རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ས་གནས་ཁག་ལས་ཕར་གཟིགས་ཏེ་བཞུགས་མི་ག་ར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་2021དང་2024ཅན་མ་དང་འཁྲིལཝ་ད་ན་ཧིང་ལྷན་ཚོགས་དེ་གིས་གཞི་ནད་གསལ་སྟོན་མ་འབད་མི་དང་ཞག་དུས་ཕྱིས་ཞིནམ་ལས་གསལ་སྟོན་འབད་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་བདུན་ལྷགཔ་ཅིག་བཀལ་ཡོདཔ་ཨིན་མས། དེ་ཡང་གཞེས་ཧིང་ལོ་གི་ཉེས་བྱ་དང་ཕྱདཔ་ད་དངུལ་ཀྲམ་ས་ཡ་ལྔ་དེ་ཅིག་གི་ཡར་སེང་སོང་ཡོདཔ་སྦེ་བཀོད་ནུག། ན་ཧིང་མི་85800ལྷགཔ་ཅིག་གིས་གཞི་ནད་གསལ་སྟོན་འབད་དགོཔ་སྦེ་ཡོདཔ་ཨིན་མས། དེའི་ནང་ལས་མི་ངོམ་930གིས་གཞི་ནད་ཚུ་དུས་ཚོད་ཕྱིས་ཏེ་གསལ་སྟོན་འབད་ཡོདཔ་ད་གཞན་མི་600ལྷགཔ་ཅིག་གིས་གཞི་ནད་ཚུ་གསལ་སྟོན་འབད་མ་བཏུབ་ཨིན་མས། ཏེ་གཞི་ནད་གསལ་སྟོན་འབད་མ་བཏུབ་མི་དང་ཕྱིས་ཏེ་གསལ་སྟོན་འབད་མི་1530ལྷགཔ་ཅིག་ཡོད་ས་ལས་མི་ངོམ་959ཉེས་བྱ་བཀལ་ཡོདཔ་ཨིན་མས། མི་ངོམ་630མ་ལངམ་ཅིག་གིས་ཁོང་རའི་ཁ་ཐུག་ལས་འདེམས་ཁོངས་བཀལ་མི་གུ་གཞི་བཞག་སྟེ་ཉེས་བྱ་ཚུ་དགོངས་ཡངས་བཏང་ཡོདཔ་ཨིན་མས། ལྷན་ཚོགས་ཀྱིས་ཉེས་བྱ་བསྡོམས་དངུལ་ཀྲམ་ས་ཡ་ཕྱེད་དང་བརྒྱད་དེ་ཅིག་བཀལ་ནུག། དེ་ཡང་ཞག་དུས་ཇི་བཞིན་ལས་གསལ་སྟོན་འབད་མི་ཚུ་གུ་དངུལ་ཀྲམ་ས་ཡ་ལྷགཔ་ཅིག་དང་དངུལ་ཀྲམ་ས་ཡ་དྲུག་ལྷགཔ་ཅིག་གཞི་ནད་གསལ་སྟོན་འབད་མ་བཏུབ་མི་ཚུ་གུ་བཀལ་ཡོདཔ་ཨིན་མས། ཏེ་ལྷན་ཚོགས་ཀྱིས་ཞག་དུས་ཇི་བཞིན་ལས་གསལ་སྟོན་འབད་མི་ཚུ་ལུ་དངུལ་ཀྲམ་ས་ཡ་མ་ལངམ་ཅིག་དང་གཞི་ནད་གསལ་སྟོན་འབད་མ་བཏུབ་མི་ཚུ་གུ་དངུལ་ཀྲམ་ས་ཡ་བཞི་དང་འབུམ་དྲུག་ལྷགཔ་ཅིག་འབདཝ་ད་བསྡོམས་ཀྱིས་ཉེས་བྱ་དངུལ་ཀྲམ་ས་ཡ་ཕྱེད་དང་དྲུག་ལྷགཔ་ཅིག་བསྡུ་ཚུགས་ནུག། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་ལྟར་སྙན་ཞུ་དང་འཁྲིལཝ་ད་མི་ངོམ་61གིས་ཉེས་བྱ་བཏབ་མ་བཏུབ་ཡོད་ཟེར་ཨིན་མས། དེ་ཚུ་གི་མིང་ཐོ་ཡང་དང་ལེན་གྱི་དོན་ལས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ཡོདཔ་མ་ཚད་གྲངས་ཅན་བརྟག་ཞིབ་ཀྱི་ཉེས་ཐོའི་དབྱེ་ཁག་ནང་བཙུགས་ཡོདཔ་ཨིན་མས། གྲངས་ཅན་ཞིབ་དཔྱད་ཀྱི་ལམ་ལུགས་དེ་ཡང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་འཛིན་སྐྱོང་གི་ལམ་ལུགས་དང་གཞི་ནད་གསལ་སྟོན་གྱི་ལམ་ལུགས་ཚུ་ལུ་བརྡ་དོན་ཐོབ་མི་གུ་གཞི་བཞག་སྟེ་གྲངས་ཅན་གྱི་ཉེས་ཐོའི་སྙན་ཞུ་བཏོན་མི་ཡོངས་འབྲེལ་གྱི་རིམ་ལུགས་ཅིག་ཨིན་མས། ལྷན་ཚོགས་དང་འཁྲིལཝ་ད་གཞི་ནད་གསལ་སྟོན་གྱི་ལམ་ལུགས་དེ་གིས་དམིགས་ཡུལ་དང་དྭངས་བཅུད་ཚུ་སྲུང་ནི་གི་དོན་ལས་གོ་བ་བརྡ་སྤྲོད་མང་སུ་སྦེ་དགོཔ་དང་ལམ་ལུགས་ལུ་དམ་དམ་སྦེ་གནས་བཅུག་དགོཔ་འདུག་ཟེར་ཨིན་མས། ཏེ་གཞི་ནད་གསལ་སྟོན་གྱི་ལམ་ལུགས་དེ་ཡང་ཁྲིམས་འགལ་སྦེ་ཕྱུགཔོ་ཐོན་ཡོད་མི་ཚུ་བདག་བཟུང་ནི་དང་ཁྲིམས་འགལ་སྦེ་ཕྱུགཔོ་ཐོན་ནི་ལས་བཀག་སྟེ་འགན་ཁྲིམས་བཀོད་ཞིནམ་ལས་མི་མང་གི་བློ་གཏད་ཡར་དྲག་གཏང་ནི་གི་དམིགས་ཡུལ་བཀོད་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་ལུ་སྦེ་UN International Year of Cooperatives ཟེར་འཛམ་གླིང་སྤྱི་ཚོགས་རྒྱལ་སྤྱིའི་མཉམ་ལས་ཚོགས་པའི་གི་ལོ་བརྩི་སྲུང་གཞུང་འབྲེལ་དུ་འགོ་བཙུགས་པའི་གི་དུས་སྟོན་ནང་ལུ་གྲལ་བཞུགས་གནང་པར་ད་རིས་བྱོན་ཡོདཔ་ཨིན། ནངས་པ་འགོ་འདྲེན་འཐབ་ནི་ཨིན་མི་ལས་རིམ་དེ་ཡང་Indian Farmers Fertilizers Cooperative ཟེར་མི་རྒྱ་གར་གྱི་སོ་ནམ་པའི་ལུད་ཀྱི་མཉམ་ལས་ཚོགས་པ་གིས་འགོ་འདྲེན་འཐབ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་ནང་ལུ་འཛམ་གླིང་སྤྱི་ཚོགས་ཡོངས་ཁྱབ་ཞལ་འཛོམས་ཀྱིས་སྤྱི་ལོ་2025དེ་རྒྱལ་སྤྱིའི་མཉམ་ལས་ཚོགས་པའི་གི་ལོ་སྦེ་གསལ་བསྒྲགས་འབད་ཡོདཔ་ཨིན། ལོ་འདི་ཡང་མཉམ་ལས་ཚོགས་པ་ཚུ་གིས་ཡུན་བརྟན་གོང་འཕེལ་གྱི་དམིགས་ཡུལ་2030ཅན་མ་ཚུ་སྒྲུབ་ནི་གི་ཐད་ཁར་ལུ་འགན་ཁུར་སྦོམ་འབག་དོ་ཡོད་མི་གུ་ལུ་གཞི་བཞག་སྟེ་མཉམ་ལས་ཚོགས་པ་ཚུ་གིས་འཛམ་གླིང་འདི་ཧེ་མ་བ་དྲགཔ་སྦེ་བཟོ་ནི་ཨིན་ཟེར་བའི་བརྗོད་དོན་གུ་ལུ་བརྩི་སྲུང་འབད་ནི་ཨིན་མས། གཟིགས་སྐོར་གྱི་སྐབས་ལུ་བློན་ཆེན་གྱིས་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཞན་མི་འགོ་དཔོན་ཚུ་དང་ཕྱག་གནང་སྟེ་ཟུང་ཆུ་མཐའ་དོན་གྱི་དོན་ལས་གནད་དོན་ཚུ་གུ་ལུ་གསུང་གྲོས་གནང་ནི་གི་ལས་རིམ་འདུག། དབང་འདུས་ཕོ་བྲང་གི་སྒང་སྟེང་དང་ཕོབ་སྦྱིས་རྒེད་འོག་ཚུ་ནང་འཁོད་ཀྱི་ལྟ་བཤལཔ་ཚུ་གིས་མ་དོ་བར་ཕྱིའི་ལྟ་བཤལཔ་ཚུ་གི་དོན་ལུ་ཡང་ས་གོ་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཕྱི་ནང་གཉིས་ཀྱི་མི་ཚུ་གིས་ས་གནས་འདི་ཁར་ལུ་མཐའ་འཁོར་མཛེས་ཏོག་ཏོ་སྦེ་ཡོད་མི་དང་ཁྲུང་ཁྲུང་སྐམ་ཚུ་བལྟ་བར་འོང་དོ་ཡོདཔ་ཨིན་མས། ཨིན་རུང་ས་གནས་འདི་ཁར་ལུ་འགྱོ་ས་གི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་དང་འགྲུལ་པ་ཆ་མཉམ་ལུ་ཉེན་ཁ་ཡོད་མི་འདི་ཚ་གྱང་ཆེ་ཤོས་ཅིག་སྦེ་ཐོན་ཏེ་འདུག། སྒང་སྟོད་དང་ཕོབ་སྦྱིས་རྒེད་འོག་ལྟེ་བ་ཚུ་གི་སྦོ་ལོགས་ཁའི་ལམ་གྱི་གནས་སྟངས་འདི་སྐྱོ་དྲགས་ཐལ་ཡོདཔ་ཨིན་མས། ཏེ་དཔལ་ལི་ལ་གི་ལམ་ཁ་འབྱེད་ཁ་ལས་སྒང་སྟོད་རྒེད་འོག་ལྟེ་བ་ཚུན་ཚོད་ཀི་ལོ་མི་ཊར་6་འབད་མི་ལམ་འདི་དང་ས་གནས་ལེ་ཤ་ཅིག་ནང་ཧོ་ཁ་ཚུ་ཐོན་ཡོདཔ་ལས་རྒྱུན་འགྲུལ་འཐབ་དགོཔ་མ་བདེ་ཁག་ཁ་སྦེ་ཡོདཔ་ཨིན་མས། རྒཔོ་གིས་འབད་བ་ཅིན་ལམ་འདི་སྤྱི་ལོ་2019་ལུ་རྩི་ནག་བཏང་ཡོད་རུང་དེ་གི་ཤུལ་ལས་མ་དངུལ་ལངམ་སྦེ་མེདཔ་ལས་ལེགས་ཤོམ་ཅིག་སྦེ་འཛིན་སྐྱོང་འཐབ་མ་ཚུགས་པས་ཟེར་བཤད་ཅི། ཏེ་ལམ་དང་ཧོ་ཁ་ཚུ་གི་སྣུམ་འཁོར་ཚུ་རང་རོང་བཏང་འགྱོ་དགོཔ་མ་ཚད་དགུན་ཐལཝ་ལོང་བྱཱར་ཆུ་འཁྱིལ་ཏེ་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། དེ་འབདཝ་ལས་ལམ་བདའ་སྟེ་འགྱོ་མི་ཚུ་གིས་ཡང་ཐལཝ་གིས་ཁོང་གི་འཕྲོད་བསྟེན་ལུ་གནོདཔ་མས་ཟེར་ཉམས་མྱོང་གདུང་དོ་ཡོདཔ་ཨིན་མས། དེ་བཟུམ་སྦེ་དེད་གཡོགཔ་ཚུ་གིས་འབད་རུང་ཆུ་འཁྱིལ་མི་དེ་གིས་ལམ་འདི་ཧེང་སྐལ་མེདཔ་བཏངམ་མས་ཟེར་ཨིནམ་ད་འཕྲལ་འཕྲལ་སྣུམ་འཁོར་ཚུ་ཡང་དུམ་མས་ཟེར་བཤད་ཅི། ད་རུང་ལམ་འདི་རྒྱ་ཆུང་ཀུ་འབདཝ་ལས་ཐུག་རྐྱེན་བྱུང་ནིའི་ཉེན་ཁ་ཡང་འདུག་ཟེར་བཤད་ཅི། གང་ལྟར་ཕོབ་སྦྱིས་ཀྱི་ས་གོ་ནང་ལུ་ཏེ་སོ་ནམ་གྱི་ཐོན་སྐྱེད་ཀེ་བ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་ཐོན་པས་ལགས། ཏེ་དུས་ཅི་བཟུམ་ཅིག་འབད་བ་ཅིན་ཏེ་ད་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ད་ང་བཅས་ར་ས་གོ་ནང་ལུ་ཏེ་ད་FCV་ཅིག་ཏེ་ད་འགོ་བཙུགས་ཏེ་གི་སྦེ་ཡོད་ལགས། ད་ཨ་ནཱ་གི་ཐོན་སྐྱེད་ཚུ་ནཱ་ལས་ལོག་འབག་འབདཝ་ད་ལུ་ཏེ་ས་གོ་འདི་ནང་ལས་མར་སྣུམ་འཁོར་ཚུ་འགྱོ་བའི་སྐབས་སུ་ལུ་ཏེ་ལམ་འདི་རྒྱ་ཆུངམ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་དཀའ་ངལ་སྦོམ་སྦེ་ཐོན་ནིའི་ཉེན་ཁ་འདུག་ཟེར་ལགས། ལམ་མེདཔ་ཐལ་ཏེ་གི་སྦེ་སྣུམ་འཁོར་འགྲོ་འགྲུལ་ལེགས་ཤོམ་འཐབ་མ་ཚུགས་པའི་དཀའ་ངལ་གྱིས་གཅིག་ལགས། དེ་ལས་གནམ་དགུན་ཨིན་པ་ཅིན་ལགས། ནཱ་གི་ལམ་འདི་གྱེན་གཟར་དྲགས་སྦེ་ཡོད་ནི་འདི་གིས་ཁཝ་དང་ཁྱེགས་ཀྱིས་བསྡམས་སྦེ་ཏེ་འགྲོ་འགྲུལ་འཐབ་མི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར། ལོ་གཅིག་དེ་ཅིག་གི་ཧེ་མ་ཡང་བྱམོ་བྲག་ཅིག་ལགས། ཏེ་ཀེ་བ་ལོཌ་ག་ར་མར་ལམ་འོག་ལས་ཤོར་སྦེ་ཏེ་མི་ཚུ་ག་ར་ཀེ་བ་དེ་ཚུ་མར་ལས་འདྲོམ་སྦེ་དེ་སྦེ་འབད་ཡི་ལགས། ཏེ་ན་ཧིང་བཟུམ་ཅིག་ཨིན་པ་ཅིན་ཊེག་སི་ཅིག་ཡང་བྱང་ཤར་ལས་མར་ལམ་གྱི་འོག་ལས་ཏེ་ཨེག་སི་ཌེནཊ་འགྱོ་སྦེ་ཏེ་དེ་ཚུ་ག་ར་རོགས་མི་སེར་དེ་ཚུ་གིས་མཐོང་སྣང་ཡང་བཟོ་སྟེ་འདུག་ལགས། གནད་དོན་དེ་གི་སྐོར་ལས་སྒང་སྟོད་རྒེད་འོག་བདག་སྐྱོང་གིས་མདང་ཞག་རྫོང་ཁ་ཚོགས་འདུ་ཚོགས་པའི་སྐབས་ཞུ་བ་ཕུལ་ནུག། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ད་རེས་ཡོད་མི་ལམ་དེ་རྒྱ་ཚད་མི་ཊར་54་དེ་ཅིག་འདུག་ཟེར་ཨིན་མས། ད་རེས་ཏེ་གནམ་དགུན་ཁྱེགས་ཆགས་ཏེ་མར་ལས་མར་འགྱོ་ནི་གི་དེ་ལས་ལམ་རྒྱ་ཆུང་ཀུ་སྦེ་སྦེ་ཏེ་ག་རི་ཡར་དང་མར་འགྱོ་ནི་འགྲོ་འགྲུལ་འཐབ་མང་ནི་གི་ལས་ཏེ་ག་རི་ཏེ་ཐུག་རྐྱེན་འབྱུང་ནི་གནམ་མེད་ས་མེད་ཉེན་ཁ་སྦོམ་སྦེ་ར་མཐོང་མས་ཟེར་ཞུ་ནི་ལགས། ཏེ་དེ་མ་ཚད་ད་རུང་ག་རི་གཅིག་གཅིག་གིས་ཏེ་རྡུང་ནི་གི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ནི་དེ་ལགས། ད་ལྟ་བཤལ་ནང་ལུ་ད་ཆ་འཇོག་འདི་ཅིག་ལུ་ད་ཁལ་ཧ་ཟེར་ཞུ་ནི་ལགས། ཏེ་ནཱ་ལས་ཕར་འོངམ་ད་ཏེ་ཚ་གྱང་འདི་ཐེབས་སྦེ་ར་འབག་དགོ་པས་ཟེར་ཞུ་ནི་ལགས། ཕོབ་སྦྱིས་དང་སྒང་སྟོད་འདི་ད་ཀེ་བ་ལཱ་འདི་བཏོན་ཟ་དགོ་པས་སྨོ་ལགས། ཏེ་དེ་ནང་ལས་མར་ལོཌ་འདི་ཊཱག་གིས་འབག་དགོ་པས་ལགས། དེ་ལས་མགྱོནམ་ག་དེམ་ཅིག་འོང་སྨོ་ལགས། ཏེ་ལམ་ཆུང་། དེ་ལས་ཏེ་མར་ལས་ཡར་ད་འགྱོ་མི་གི་འདི་ཡར་ལས་མར་འོང་མི་འདི་སའིཌ་ཆུང་ངུ་གནམ་མེད་ས་མེད་དཀའ་ངལ་འདུག་ལགས། ལམ་འདི་ཏེ་ཆུང་ར་ཆུང་འདི་གིས་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཐུག་རྐྱེན་འདི་ཏེ་ད་ཨ་ཙི་རེ་ཏེ་ཕར་ད་ཚུར་ཨ་ཙི་ཊེཀ་རྡུང་རྡུང་རྐྱབ་རྐྱབ་སྟེ་ཏེ་འོང་མས་ལགས། ཏེ་ད་དེ་ལས་ཏེ་གནམ་མེད་ས་མེད་ང་བཅས་ཕར་གཞུང་ལས་བཀལ་ནི་མེད། ག་ལུ་ཡང་བཀལ་ནི་མེད། ད་ནང་ན་ར་སེལ་ཏེ་ར་འགྱོ་དོ་ལགས། ལུས་པའི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ལམ་འདི་འཕྲལ་ཁམས་ཅིག་ཁར་རྫོང་ཁག་བདག་སྐྱོང་ལས་རྩིས་ལེན་ཚརཝ་ཅིག་འབད་ནི་དེ་གིས་ལམ་བཅོ་ཁ་རྐྱབ་ནིའི་ལཱ་འགོ་ཚུ་ལོ་5འི་འཆར་གཞི་13པའི་ནང་མ་ཚུད་ཟེར་ཨིན་མས། ཨིན་རུང་འགོ་དཔོན་ཅིག་གིས་བཤད་མི་ནང་ལས་ཁུངས་ཀྱིས་ལམ་བཅོ་ཁ་རྐྱབ་ནི་གི་སྐོར་ལས་ཤུལ་ལས་རྫོང་ཁག་ནང་འཁོད་ཀྱི་རྒེད་འོག་ཁག་གི་ལམ་བཅོ་ཁ་རྐྱབ་ནིའི་ལས་འགུལ་གྱི་གྲངས་སུ་བཙུགས་དོ་འོང་ཟེར་ཨིན་མས། ཏེ་ལམ་འདི་རྒྱ་སྐྱེད་འབད་དེ་རྩི་ནག་ལོག་མ་བཏང་ཚུན་ཚོད་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་ཡང་མགྲོནམ་བསྟེན་སུ་ཅིག་སྦེ་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་ཛེར་བཱི་ཇཱན་ལུ་སྦེ་འགོ་འདྲེན་འཐབ་མི་གནམ་གཤིས་ཀྱི་ཞལ་འཛོམས་ཀོབ་29ནང་ལུ་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་ལུ་བརྟེན་པའི་གནོད་པ་ཚུ་ལུ་གདོང་ལེན་འབདཝ་ད་ཆ་རོགས་འབད་ནི་གི་དོན་ལུ་ལོ་ལྟར་བཞིན་དུ་ཡུ་ཨེསི་ཌོ་ལར་ཐེར་འབུམ་གསུམ་གསུམ་བསྡུ་ནི་གི་ལཱ་འགོ་ཅིག་ཆ་འཇོག་འབད་ནུག། ཨིན་རུང་རྒྱལ་ཁབ་ཉམ་ཆུང་ལེ་ཤ་ཅིག་གིས་མ་དངུལ་དེམ་ཅིག་གིས་མི་ལང་ཟེར་སླབ་དོ་ཡོདཔ་ཨིན་མས། ཏེ་མ་དངུལ་བསྡུ་ནི་གི་ལཱ་འགོ་ལས་འཁྱེན་ཆ་མི་འདི་ཡང་ད་ལྟོ་ཚུན་ཚོད་ཚ་དྲོད་ཆེ་ཤོས་ཅིག་སྦེ་འོང་ནི་ཨིན་མི་ལོ་དང་བསྟུན་ཏེ་འཛམ་གླིང་ཚ་དྲོད་ཡར་སེང་འགྱོ་མི་འདི་ཚད་འཛིན་འབད་ནི་གི་དོན་ལུ་རྒྱལ་སྤྱིའི་ཁ་ཐུག་ལས་བརྩོན་ཤུགས་བསྐྱེད་མི་འདི་ཤུགས་ལང་བཅུག་ནི་གི་དོན་ལས་ཨིན་མས། Contained in document CMA/2024L.22. གནམ་གཤིས་ཀྱི་ཞལ་འཛོམས་ཚོགས་ས་ལུ་འཐུས་མི་སྡེ་ཚན་ལ་ལུ་ཅིག་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གསུམ་བསྡུ་ནིའི་ལཱ་འགོ་འདི་ལུ་དགའ་ཚོར་བསྐྱེད་ཡོད་རུང་གཞན་མི་ཚུ་གིས་རྒྱུ་སྟོབས་ཡོད་མི་རྒྱལ་ཁབ་ཚུ་གིས་དེམ་ཅིག་ལས་བརྒལ་འབད་ནི་མིན་འདུག་ཟེར་སྐྱོན་བཏགས་ཡོདཔ་ཨིན་མས། ཏེ་ལོ་རེ་ནང་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གསུམ་བསྡུ་ནིའི་ལཱ་འགོ་འདི་སྤྱི་ལོ་2035ལས་འགོ་བཙུགས་ནི་སྦེ་ཨིནམ་ད་ཧེ་མ་རྒྱལ་ཁབ་ཕྱུགཔོ་ཚུ་གིས་སྤྱི་ལོ་2021ལས་ལོ་རེ་ནང་ཡུ་ཨེསི་ཌོ་ལར་ཐེར་འབུམ་རེ་རེ་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཧེ་མའི་ཁས་ལེན་འདི་ལོ་གཉིས་ཀྱི་རྒྱབ་ལས་སྤྱི་ལོ་2022ལུ་རྐྱངམ་ཅིག་འགོ་བཙུགས་ཡོདཔ་ད་བཞག་སྟེ་འདི་སྤྱི་ལོ་2025ལུ་ཚངམ་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལཝ་ད་ལས་འགུལ་སྒྲིག་མི་འདི་ནང་སང་ཕོད་བྲ་ཛིལ་གྱི་ཨེ་མ་ཛོན་ནགས་ཚལ་ནང་སྦེ་ཚོགས་ནི་ཨིན་མི་གནམ་གཤིས་ཞལ་འཛོམས་ཀྱི་དོན་ལུ་ཡང་བཅའ་སྒྲིག་ཚུ་རྐྱབ་ཡོདཔ་ཨིན་མས། མ་དངུལ་གྱི་ལས་འགུལ་དེ་གུ་བསྟུན་གྲོས་འབད་མི་ཚུ་གཟའ་སྤེནམ་ལུ་མཇུག་བསྡུ་ནི་སྦེ་ཡོད་རུང་འཐུས་མི་རྒྱལ་ཁབ་200མ་ལངམ་ཅིག་ལས་ངོ་ཚབ་ཚུ་གི་བར་ན་འཁོན་འཆམ་མ་ཚུགསཔ་ལས་དུས་ཚོད་ཐེབས་དགོ་ཡོདཔ་ཨིན་མས། དེ་ལས་གཟའ་ཉིམ་གི་ཚེ་གསུང་གྲོས་གནང་བའི་སྐབས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་དང་མཚོ་གླིང་གི་རྒྱལ་ཁབ་ལ་ལུ་ཅིག་སྦུག་སྒམ་སྟེ་འཐོན་ཡར་སོངམ་ལས་ཅིག་བཏོན་མ་ཚུགསཔ་ཨིན་མས། ཏེ་རྒྱལ་ཁབ་ཚུ་གིས་པེ་རིས་གན་རྒྱ་ནང་འཛམ་གླིང་ཚ་དྲོད་ཡར་སེང་འདི་ཌིག་རི་སེལ་སི་ཡས་ཕྱེད་དང་གཉིས་ཀྱི་འོག་ལུ་ཚད་འཛིན་འབད་ནི་སྦེ་ཡོད་མི་འདི་སྒྲུབ་ཐབས་ལུ་མ་དངུལ་ཚུ་དགོཔ་སྦེ་སླབ་དོ་ཡོདཔ་ཨིན་མས། གན་རྒྱ་འདི་ནང་སྤྱི་ལོ་2035གི་ནང་འཁོད་ལོ་ལྟར་བཞིན་དུ་གནམ་གཤིས་ཀྱི་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1300བསྡུ་ནི་གི་རྩིས་རྐྱབ་ཡོདཔ་ད་མ་དངུལ་ཚུ་ཡང་མི་མང་དང་སྒེར་སྡེ་ཆ་མཉམ་ལས་བསྡུ་ནི་སྦེ་ཨིན་མས། ཏེ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་དོན་ལུ་གནམ་གཤིས་ཀྱི་མ་དངུལ་བསྡུ་ནི་གི་ལས་འགུལ་འདི་ཡང་ཚན་རིག་མཁས་པ་ཚུ་གིས་དུས་ཅི་གི་ལོ་འདི་ད་ལྟོ་ཚུན་ཚོད་ཚ་དྲོད་ཆེ་ཤོས་ཅིག་འོང་ནི་ཨིནམ་སྦེ་སྔོན་བརྡ་འབད་མི་དང་འབྲེལ་ཐོན་ཡོདཔ་ཨིན་མས། ད་རེས་ནངས་པ་ཨ་ཕི་རི་ཀ་གི་ལུང་ཕྱོགས་ནང་ཆུ་རུད་སྦོམ་སྦེ་ཐོན་ཏེ་མི་སྟོང་ཕྲག་ལས་བཅད་དེ་ཤི་དོ་ཡོདཔ་ད་ཨེ་ཤི་ཡ་གི་ལུང་ཕྱོགས་ནང་གཡུས་ཚན་ཁག་ཁག་སྦེ་ས་རུད་ཀྱི་འོག་ལུ་ཚུད། དེ་ལས་སའུཐ་ཨ་མེ་རི་ཀ་ལས་ཕར་ཆུ་ཚུ་སྐམ་སྟེ་གནམ་གཤིས་དང་འབྲེལ་བའི་སྟབས་མ་བདེཝ་ལེ་ཤ་ཐོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ལྷོ་ནུབ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་25གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བཀོད་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚར་ཡི། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་གནང་། སྐུ་བཟང་པོ་སྐུ་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་ཡོངས་ཆུ། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའི་བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ་ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལས་ད་རྩིགཔ་ཟ་སྨོ་ད་ལྟོ། ག་ཅི་སྦེ་རྩིགཔ་ཟ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ར་བསྟན་ཅི་གེ་ཟེར་དོན་ཙམ་ཅིག་ལས་མི་ཐོན། མ་དགའ་མ་དགའ་མ་དགའ། ཁྱེད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲང་སྡོད། ལེགས་སྐྱིད་དབང་མོ། 52ལུ་མིན་འདུག་མས་ཁྱོད། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའི། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཁྱོད་གསང་བ་འདི། གསང་བ་ཟེར་ག་ནི་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིཔ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རེས་ང་གིས་རྫོང་ཁ་ཡི་གུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འོ་འདི་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀརའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་གུ་འདི་80འདི་ཐོབ་ར་ཐོབ་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་དང་ཐུར་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་དངོས་གྲུབ་ཀྱིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་འགོ་བཙུགས་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ལྷན་རྒྱས་གཞུང་ཚོགས་ཀྱི་དགོངས་ཞུ་ཟུར་ཕོག་སྟབས་གཅིག་སྦེ་ལེན་ནིའི་དོན་ལུ་ལོ་ཚད་མཐོ་ཤོས་དེ་ཧེ་མ་ལོ་20འབད་ས་ལས་ལོ་23ལུ་ཡར་སེང་འབད་ནི་སྦེ་ཆ་འཇོག་གནང་ནུག། རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་འབུ་ཉེན་མེད་པའི་ནད་གཞི་ཚུ་གི་བརྟག་དཔྱད་ལས་རིམ་འགོ་བཙུགས་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་14གི་ཚེ་སྤྱི་ཚོགས་བཞི་པའི་ཚོགས་ཐེངས་གཉིས་པའི་འགོ་བཙུགས་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ཡི། དེ་བཟུམ་སྦེ་མི་དབང་སྐུ་འཁོར་ཚུ་དང་གཞུང་གི་ཆེ་མཐོ་གི་འགོ་དཔོན་དེ་ལས་གཞན་མི་དཔོན་ཁག་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན། མི་དབང་མངའ་བདག་རིན་པོ་ཆེ་ཚོགས་ཁང་ནང་ལུ་བློན་ཆེན་དང་རྒྱལ་ཡོངས་ཚོགས་སྡེའི་ཚོགས་དཔོན་དེ་ལས་རྒྱལ་ཡོངས་ཚོགས་སྡེའི་ཁྲི་འཛིན་དང་ལྡོག་ཕྱོགས་འགོ་ཁྲིདཔ་དེ་བཟུམ་སྦེ་སྤྱི་ཚོགས་ཀྱི་འཐུས་མི་ཚུ་གིས་རང་ལུགས་ཆིབས་གྲལ་བརྩམས་ཏེ་ཕེབས་བསུ་ཞུ་ཡི། དེ་གི་ཤུལ་ཚོགས་དཔོན་གྱིས་སྤྱི་ཚོགས་ཀྱི་འཐུས་མི་ཚུ་གི་ཧོངས་ལས་མི་དབང་མཆོག་གིས་མདང་ཞག་སྤ་རོ་ལུ་རྒྱལ་རབས་ནང་ཚུད་པའི་འབྲུག་གི་གསར་གཏོད་གྲལ་འཛོམས་ནང་དབུ་བཞུགས་གནང་མི་དང་ཕྱི་རྒྱལ་ཨོསི་ཊྲེ་ལི་ཡ་ལུ་བྱོན་ཏེ་འབྲུག་ཆ་ཁྱབ་ལུ་མཇལ་ཁྲིད་ཀྱི་གོ་སྐབས་གནང་མི་དེ་ལས་རྒྱལ་སྲུང་གི་སྦྱོང་བརྡར་ཤོག་ཐེངས་དང་པ་གཞི་བཙུགས་གནང་མི་ལུ་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ཡི། དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་འདི་དམིགས་ཡུལ་དང་དམིགས་དོན་ཚུ་མཐའ་འཁོར་གནས་སྟངས་ཉེན་སྲུང་འབད་ནི་དང་ཚོང་འབྲེལ་དཔལ་འབྱོར་ཡུན་བརྟན་གྱི་དོན་ལུ་ཐབས་ཤེས་སྣ་ཚོགས་ཀྱི་ཐོག་ལས་ཡང་དག་པའི་དབུ་ཁྲིད་མཛད་མི་ཅིག་གི་ཨིན་པའི་ཡིད་ཆེས་ངལ་རངས་བྱུངམ་ལས་བརྟེན་མི་དབང་མཆོག་སྤྱི་ལོ་2024གི་ཊའིམ་100ཀ་ལའི་མེཊ་གནམ་གཤིས་འགྱུར་བའི་ཕྱག་ལཱ་མཛད་མི་དེ་དབུ་ཁྲིདཔ་100གི་གྲལ་སར་མཚན་ཐོ་གནང་ཚུགས་མི་འདི་ལུ་ང་བཅས་སྤྱི་ཚོགས་ཀྱི་ཧོངས་ལས་མི་དབང་མཆོག་ལུ་དགའ་དད་དང་སྤྲོ་གསུམ་གྱི་སྒོ་ལས་བཀྲ་ཤིས་བདེ་ལེགས་གུས་བཏུད་ཕུལ་ཡི་ཟེར་ཞུ་ནི། ད་རུང་ཚོགས་དཔོན་གྱིས་སྐྱབས་རྗེ་རིན་པོ་ཆེ་དང་གྲྭ་ཚང་ཆོས་སྡེ་ཁག་ཚུ་གིས་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ནིའི་དོན་ལུ་ཆོས་ཕྱོགས་ཀྱི་ལས་རིམ་ཚུ་གནངམ་གནང་ས་ཡོད་མི་ལུ་ཡང་སྤྱི་ཚོགས་ཀྱི་ཧོངས་ལས་བཀའ་དྲིན་དགའ་ཚོར་ཕུལ་ཡོདཔ་ཨིན། དེ་བཟུམ་སྦེ་བློན་ཆེན་གྱིས་ཕྱིའི་རྒྱལ་ཁབ་ཚུ་ནང་ལས་ཕར་ལྟ་སྐོར་འབད་དེ་ཟུང་ཕྱོགས་ཀྱི་མཐུན་ལམ་ཧེང་སྐལ་ར་སྒྲིང་སྒྲིང་སྦེ་བཟོ་གནང་མི་དང་མཉམ་འབྲེལ་གྱི་གོ་སྐབས་གསརཔ་ཚུ་ཡར་དྲག་བཏང་གནང་མི་ལུ་ཡང་བཀའ་དྲིན་དགའ་ཚོར་ཡོདཔ་སྦེ་ཞུ་ཡི། ཏེ་ད་རེས་ཀྱི་ཚོགས་བཞུགས་ནང་ལུ་དཔྱད་ཡིག་གསུམ་དང་གཞན་མི་བསྐྱར་ཞིབ་སྙན་ཞུ་ཚུ་གུ་གསུང་གྲོས་གནང་ནི་ཨིནམ་མ་ཚད་འབྲེལ་བ་ཡོད་པའི་བློན་པོ་ཚུ་གིས་ཧེ་མའི་ཚོགས་ཐེངས་ནང་གི་གྲོས་ཆོད་དང་ལན་གྱི་སྙན་ཞུ་ཚུ་ཕུལ་ནི་ཨིན་མས། སྤྱི་ཚོགས་ལྷན་བཞུགས་ནང་ལུ་དམངས་རྩིས་ཚོགས་ཆུང་གིས་སྤྱི་ལོ་2024ལོའི་རྒྱལ་ཁམས་ས་གཏེར་ལས་འཛིན་གྱི་ལས་འབྲེལ་རྩིས་ཞིབ་སྙན་ཞུ་འདི་གསལ་ཞུ་ཕུལ་ནི་ཨིན་མས། ཏེ་རྒྱལ་ཡོངས་ཚོགས་སྡེའི་ཚོགས་བཞུགས་འདི་ཤུལ་མའི་ཟླཝ་གི་སྤྱི་ཚེས་11ལུ་གྲོལ་གནང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཀུན་དགའ་འགྱུར་མེད་དང་གཅིག་ཁར་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་17གྱི་ཚེ་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་དང་ལམ་སྲོལ་གྱི་ས་གནས་གཙོ་བོ་ཅིག་སྦེ་འོང་ནི་ཨིན་མི་དགེ་ལེགས་ཕུག་མཆོད་རྟེན་བཞེངས་སའི་གི་ས་བླང་རྟེན་འབྲེལ་ནང་དབུ་བཞུགས་མཛད་གནང་ཡི། ཏེ་ས་བླང་རྟེན་འབྲེལ་གྱི་གསུང་ཆོས་ཚུ་ཡང་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གནང་ཡོདཔ་ཨིན། མི་དབང་རྒྱལ་པོའི་ལས་འགུལ་ཅིག་སྦེ་བཞེངས་མི་མཆོད་རྟེན་འདི་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་མཛད་འགན་གཙོ་བོ་ཅིག་འོང་ནི་ཨིན་མས། ཏེ་ཆུ་ཟེ་སྒང་ཟླ་བ་ཐང་ལུ་ས་ཆ་ཨེ་ཀར་108ནང་བཞེངས་ནི་ཨིན་མི་མཆོད་རྟེན་འདི་ཡང་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་གུ་གཞི་བཞག་སྟེ་མཐོ་ཚད་མི་ཊར་45དང་ཕར་ཚུར་མི་ཊར་108གྲུ་བཞི་ཁར་བཞེངས་ནི་ཨིན་མས། བལ་པོ་གི་རྒྱལ་ས་ཀཱཐ་མན་ཌུ་ལུ་ཡོད་མི་བྱ་རུང་ཁ་ཤོར་མཆོད་རྟེན་འདི་གུ་རུ་རིན་པོ་ཆེ་དང་འབྲེལ་བ་ཡོད་པའི་ཡིད་ཆེས་བསྐྱེདཔ་ལས་ཆོས་དང་འབྲེལ་བའི་བརྩི་མཐོང་དང་རྩ་ཅན་ཅིག་སྦེ་ཆ་བཞགཔ་ཨིན། ནང་པའི་ལུགས་ལས་དེ་བཟུམ་མའི་མཆོད་རྟེན་བཞེངས་ནི་འདི་ཕན་ཡོན་བསམ་གྱིས་མ་ཁྱབ་པ་ཡོད་པའི་ལཱ་ཅིག་སྦེ་བརྩི་དོ་ཡོདཔ་ད་གསུང་རབ་དཔེ་ཆ་ཚུ་ནང་ཡང་མཆོད་རྟེན་འདི་ཚུ་ཕྱོགས་བཅུ་ན་བཞུགས་མི་སངས་རྒྱས་དང་བྱང་ཆུབ་སེམས་དཔའ་ཚུ་འཛོམས་སའི་ས་གོ་ཅིག་ཨིནམ་སྦེ་བཀོད་དེ་འདུག། ཏེ་རང་ལུགས་འབྲུག་པའི་ལག་བཟོའི་སྲོལ་ཉམས་སྲུང་འབད་ནིའི་དོན་ལས་མཆོད་རྟེན་འདི་ཡང་རྒྱུ་གཙོ་བོ་རྡོ་གིས་བཞེངས་ནི་ཨིནམ་ད་འདི་བཞེངས་ནིའི་ལཱ་ནང་ནང་འཁོད་ཀྱི་རྡོ་བཟོཔ་དང་ལག་ཤེསཔ་ཚུ་ཡང་གྲལ་ཁར་བཙུགས་ནི་ཨིན་མས། ལས་འགུལ་འདི་ཡང་ཀ་ཇ་ཌི་ཛའིན་ཨེ་སོ་ཤི་ཨེཊ་ཟེར་མི་ལས་སྡེ་གིས་འགོ་འདྲེན་འཐབ་ནི་ཨིན་མས། མཆོད་རྟེན་བཞེངས་ནིའི་ས་བླང་རྟེན་འབྲེལ་དང་འབྲེལ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་ལུ་ལས་འགུལ་གཙོ་བོ་གཉིས་ཀྱི་དོན་ལུ་ས་བཅུད་བུམ་གཏེར་བཙུགས་ནིའི་རྟེན་འབྲེལ་ནང་ཡང་དབུ་བཞུགས་མཛད་གནང་ཡི། ལས་འགུལ་འདི་ཚུ་ཡང་བསམ་གཏན་གླིང་གི་ས་གནས་ཕུ་ལ་རི་ལུ་བཞེངས་ནི་ཨིན་མི་དགེ་ལེགས་ཕུག་རྫོང་དང་ཁྲོམ་གྱི་ས་གོ་གཙོ་བོ་ནང་རྐྱབ་ནི་ཨིན་མི་དགེ་ལེགས་ཕུག་སློབ་གྲྭ་ཚུ་ཨིན་མས། དགེ་ལེགས་ཕུག་རྫོང་འདི་རྒྱལ་རབས་ཅན་གྱི་རིན་སྤུངས་རྫོང་གི་བཟོ་བཀོད་ལས་ལྟ་དྲངས་ཏེ་བཞེངས་ནི་ཨིནམ་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་འབྲུག་པའི་རང་ལུགས་དང་སྲོལ་རྒྱུན་གྱི་ས་གནས་གཙོ་བོ་ཅིག་སྦེ་འོང་ནི་ཨིན་མས། དེ་ལས་དགེ་ལེགས་ཕུག་སློབ་གྲྭ་འདི་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་ཚོད་ཉིན་ཕྱོགས་ཀྱི་སློབ་གྲྭ་ཅིག་སྦེ་འོང་ནི་ཨིནམ་ད་འདི་ནང་ལུ་རྩ་སྦྱོང་ཚུ་ཡང་འབྲུག་རྒྱལ་པོའི་གཙུག་སྡེ་གིས་ཆོག་ཐམ་གནང་མི་Bhutan Baccalaureate ཟེར་མི་ལུ་གནས་ནི་ཨིན་མས། སློབ་གྲྭ་འདི་ཕྱིའི་མ་རྩ་གཞི་བཙུགས་ཅིག་གིས་རྐྱབ་ནི་ཨིན་མས། དགེ་ལེགས་ཕུག་ལུ་བཞུགས་པའི་རིང་མི་དབང་མངའ་བདག་རིན་པོ་ཆེ་གིས་མི་སྡེའི་ངོ་ཚབ་ཚུ་ལུ་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་16གི་ཚེ་རྒྱལ་པོའི་ཞིང་དང་ཕི་མ་ཐང་གི་རྒྱལ་སྲུང་ལྟེ་བའི་ནང་ལུ་གཟིགས་ཞིབ་གནང་སྟེ་ལྟེ་བ་འདི་ཚུ་ནང་ལུ་ད་རེས་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་དང་གཅིག་ཁར་ཕྱད་གནང་ནུག། ཏེ་རྒྱལ་སྲུང་གི་སྦྱོང་བརྡར་འདི་ཡང་སྤྱི་ཟླ་9པའི་སྤྱི་ཚེས་5ལས་འགོ་བཙུགས་ཏེ་ཡོདཔ་ད་ཤུལ་མ་གི་ཟླཝ་གི་སྤྱི་ཚེས་3གྱི་ཚེ་མཇུག་བསྡུ་ནི་གི་ལས་རིམ་ཡོདཔ་ཨིན་མས། རྒྱལ་སྲུང་གི་སྦྱོང་བརྡར་ཚུ་ཡང་སྟབས་གཅིག་ཁར་སྦེ་མོང་སྒར་རྒྱལ་པོའི་ཞིང་དང་བསམ་གྲུབ་ལྗོངས་མཁར་པདྨ་ཐང་དེ་ལས་བསམ་རྩེ་རྒྱ་མཚོ་གླིང་དང་དབང་འདུས་ཕོ་བྲང་ཁོ་ཐང་ཁ་ལུ་འབད་བའི་བསྒང་ར་ཡོདཔ་ཨིན། ཏེ་རྒྱལ་ཁབ་ནང་ལུ་རྒྱལ་སྲུང་གི་ལས་རིམ་འདི་གཞི་བཙུགས་གནང་མི་དང་འབྲེལ་ཁོང་རྒྱལ་སྲུངཔ་ཤོག་ཐེངས་དང་པམ་ཚུ་གིས་མི་རབས་ཚུ་ལུ་ལམ་བཟངམ་སྟོན་མི་གི་འགོ་ཁྲིདཔ་ཅིག་སྦེ་འོང་ནི་ཨིན་མས། དེ་བཟུམ་སྦེ་མི་དབང་མངའ་བདག་རིན་པོ་ཆེ་གིས་སྤྱི་ཚེས་18ཀྱི་ཚེ་བསམ་རྩེ་རྒྱ་མཚོ་གླིང་དང་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་གི་ལྟེ་བ་ཚུ་ནང་ལུ་གཟིགས་ཞིབ་གནང་ཞིནམ་ལས་རྒྱལ་སྲུང་གི་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ཏེ་རྒྱལ་ཡོངས་དུས་ཆེན་ཐེངས་112པ་བརྩི་སྲུང་ཞུ་བའི་བསྒང་མི་དབང་མངའ་བདག་རིན་པོ་ཆེ་གིས་གསལ་བསྒྲགས་གནང་མི་འབྲུག་གི་རྒྱལ་ཡོངས་ཀྱི་ཞབས་ཏོག་རྒྱལ་སྲུང་གི་ལས་རིམ་འདི་ཡང་འབྲུག་པའི་ན་གཞོན་ཚུ་16ཡོདཔ་སྒྲིང་སྒྲིང་དང་མགུ་འཐོམ་མནོ་བསམ་བཏང་ཤེསཔ་རྩ་བ་གསུམ་ལུ་ཕྱག་ཞུ་ཚུགསཔ་སྦེ་བཟོ་ནི་གི་ཐུགས་ཀྱི་མཁྱེན་རྒྱ་ཨིན་མས། ལས་རིམ་འདི་གིས་ན་གཞོན་ཚུ་ཁོང་རའི་གི་ལྕོགས་གྲུབ་དང་འཇོན་ཐབས་ཚུ་ཧ་གོ་སྟེ་རྩ་བ་གསུམ་ལུ་ཕྱག་ཞུ་ཚུགས་པའི་གི་མི་ཁུངས་ཅིག་སྦེ་བཟོ་ཞིནམ་ལས་རྒྱལ་ཁབ་ཀྱི་སྲུང་སྐྱོབ་དང་ཞི་བདེ་སྤྱི་མཐུན་དང་རང་དབང་རྩ་བརྟན་བཟོ་ནི་གི་རྩིས་རྐྱབ་ཨིན་མས། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ཚེས་17གྱི་ཚེ་སྤུ་ན་ཁ་སྟོད་པའི་ས་རྒེད་འོག་ནང་ལུ་འབྲུག་འཕྲིན་ལས་སྒང་ལྷ་ཁང་ཉམས་གསོ་ཞུ་ནི་གི་དོན་ལུ་ས་བླ་རྟེན་འབྲེལ་ནང་ལུ་དབུ་བཞུགས་མཛད་གནང་ནུག། ཏེ་ས་བླ་རྟེན་འབྲེལ་དེ་ཡང་བཻ་རོ་ཙ་ན་རིན་པོ་ཆེ་ངག་དབང་འཇིགས་མེད་འཇིག་རྟེན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ཨིན་མས། ད་རུང་རྟེན་འབྲེལ་འདི་ནང་ལུ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་དང་ལྷན་རྒྱས་དེ་ལས་རྫོང་ཁག་གི་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ཡོདཔ་ཨིན་མས། འབྲུག་འཕྲིན་ལས་སྒང་ལྷ་ཁང་འདི་དུས་རབས་15པའི་ནང་བླམ་ངག་དབང་ཆོས་རྒྱལ་གྱིས་གདན་ས་བཅགས་གནང་བའི་ཤུལ་ཤུལ་ལས་རྒྱ་སྐྱེད་གནང་ཡོདཔ་ཨིན་མས། ཨིན་རུང་ཤུལ་ལས་ལྷ་ཁང་འདི་མེ་མཆོད་བཞེས་ཏེ་ལོག་ས་གནས་ཀྱི་མི་སེར་ཚུ་གིས་ཉམས་གསོ་ཞུ་ནུག། ཏེ་ལྷ་ཁང་འདི་གི་བླམ་དང་འཁྲིལ་བ་ཅིན་ལྷ་ཁང་འདི་ཧེ་མ་ཞབས་དྲུང་རིན་པོ་ཆེ་ཞལ་བཞུགས་པའི་སྐབས་ལས་ར་དགེ་འདུན་ཚུ་གསོལ་ཐབ་ཕེབས་པའི་སྐབས་དགུང་ཞག་གཅིག་ལྷ་ཁང་འདི་ནང་བཞུགས་དོ་ཡོདཔ་སྦེ་ཨིན་མས། དེ་བཟུམ་སྦེ་ད་རེས་ཡང་གཞུང་གྲྭ་ཚང་གི་འཕགས་པའི་དགེ་འདུན་ཚུ་གནམ་བྱཱར་གྱི་བཞུགས་གནས་སྤུ་ན་ཁ་ལས་ཐིམ་ཕུག་ལུ་གསོལ་ཐབ་ཕེབས་པའི་སྐབས་དགུང་ཞག་གཅིག་ལྷ་ཁང་འདི་ནང་བཞུགས་དོ་ཡོདཔ་ཨིན་མས། ཏེ་ལྷ་ཁང་ཉམས་གསོ་ཞུ་ནིའི་ལཱ་ཚུ་ཡང་ལོ་ལྔའི་འཆར་གཞི་13པའི་རྩིས་ལོ་གཉིས་པའི་ནང་གཞུང་གིས་དངུལ་ཀྲམ་ས་ཡ་20དེ་ཅིག་འགྲོ་སོང་བཏང་སྟེ་འགོ་བཙུགས་ནི་ཨིན་མས། དེ་ལུ་བླམ་གིས་སླབ་མི་ནང་ས་བླ་རྟེན་འབྲེལ་འདི་ད་རེས་འབད་དགོ་མི་འདི་ཡང་སང་ཕོད་ལོ་ནག་འབདཝ་ལས་ཨིན་ཟེར་བཤད་ཅི། ཧ་ག་ཕྱི་ལས་བལྟ་བ་ཅིན་ཨ་ནི་གསརཔ་བཟུམ་སྦེ་ཡོད་ལགས། ནང་ཁོག་ནང་ཨ་ནི་ཟུར་ལས་མར་ཆམ་ག་རི་ཡོད་ལགས། ཟུར་ཞིབ་ཆ་ར་སང་གེམ་ན་ཧིང་བྱོན་ཡོད་སང་གེམ་ཆམ། དེ་གིས་ང་ཡི་གུ་རྫོང་ཁ་ལུ་ཕུལ་ཨ་ནི་སྦེ་ཡོད། ད་ཟུར་ཞིབ་ཆ་ར་ག་དེ་ལས་གསོལ་ཐབ་བྱོནམ་ད་གསོལ་ཐབ་ཀྱི་སྐུ་འབག་ཁྱིམ་དང་བཞུགས་གྲལ་འབད་སོང་ཨ་ནི་བཞུགས་ས་གི་དཀའ་ངལ་གནམ་མེད་ས་མེད་ཡོད་ལགས། བཞུགས་ས་མེད་པར་ཨ་ནི་གིས་ཧ་ག་ཨ་ནི་བ་རྒྱ་སྐྱེད་བཏང་ནི་ལགས། ཨ་ཙི་རྒྱ་སྐྱེད་སྦོམ་སྦེ་བཏང་གསོལ་ཐབ་བྱོནམ་ད་ཧ་ག་ནང་ཁོག་ནང་ར་ད་སྐུ་འབག་ཁྱིམ་དང་བཞུགས་གྲལ་འབད་སོང་ད་ག་ར་ཡང་བཏུབ་སྦེ་བཟོ་ནི་སྦེ་ཨིན་ཟེར་ཞུ་ནི། དེ་དང་གཅིག་ཁར་གཞུང་གྲྭ་ཚང་ནང་ལས་འགོ་དཔོན་ཚུ་གིས་སླབ་མི་ནང་དགེ་འདུན་ཚུ་བཞུགས་སའི་གཟིམ་ཅུང་ཡང་ལྷ་ཁང་ཉམས་གསོ་ཞུ་མི་དང་གཅིག་ཁར་བཞེངས་ནི་ཟེར་ཨིན་མས། ད་རུང་གཞུང་གྲྭ་ཚང་གིས་ལོ་ལྔའི་འཆར་གཞི་13པའི་རྩིས་ལོ་གསུམ་པའི་ནང་གྲྭ་ཤག་རྐྱབ་ནི་གི་འཆར་གཞི་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། ལྷན་རྒྱས་གཞུང་ཚོགས་ཀྱི་གཞུང་གཡོགཔ་ཚུ་དགོངས་ཞུ་ཟུར་ཕོགས་སྟབས་གཅིག་སྦེ་ལེན་ནིའི་དོན་ལུ་ལོ་ཚད་མཐོ་ཤོས་འདི་ཧེ་མ་ལོ་20འབད་ས་ལས་ལོ་23ལུ་ཡར་སེང་འབད་ནི་སྦེ་ཆ་འཇོག་གནང་ནུག། ཏེ་ལྷན་རྒྱས་གཞུང་ཚོགས་ཀྱི་དངུལ་རྩིས་ལྷན་ཁག་ལུ་བསྒྱུར་བཅོས་འདི་དེ་འཕྲོ་ལས་ལག་ལེན་འཐབ་སྟེ་ད་རེས་ཡོད་པའི་དགོངས་ཞུ་ཟུར་ཕོགས་ཀྱི་ལམ་ལུགས་དང་སྒྲིག་གཞི་ཚུ་ཡོངས་སུ་རྫོགསཔ་སྦེ་བསྐྱར་ཞིབ་འབད་ཟེར་བཀོད་རྒྱ་གནང་ནུག། དུས་ཅི་སྤྱི་ཟླ་8པའི་ནང་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དགོངས་ཞུ་ཟུར་ཕོགས་ཀྱི་ལམ་ལུགས་བསྐྱར་ཞིབ་འབད་དགོ་པའི་གྲོས་འདེབས་ཕུལ་ནུག། ད་རེས་ཀྱི་ལམ་ལུགས་ནང་གཞུང་གཡོགཔ་ཚུ་གཡོག་ནང་འཛུལ་ཏེ་ལོ་20བྱོན་ཞིནམ་ལས་དགོངས་ཞུ་ཟུར་ཕོགས་ཀྱི་དོན་ལུ་ཁྱད་ཚད་ལྡན་དོ་ཟེར་ཨིན་མས། ཏེ་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཁེ་ཕན་གཉིས་བྱིན་དོ་ཡོདཔ་ད་དེ་ཡང་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ཨིན་མས། དེ་ནང་ལས་དགོངས་ཞུ་ཟུར་ཕོགས་འདི་ཁྱད་ཚད་ལྡན་པའི་འཐུས་མི་ཚུ་ལུ་ཉུང་ཤོས་ལོ་10ཕྱག་ཞུ་སྟེ་དགོངསམ་ཞུ་དགོ་པའི་ལོ་ཚད་ཁར་དགོངསམ་ཞུ་མི་ཚུ་ལུ་ཟླ་རིམ་གྱི་འཐུས་བྱིནམ་ཨིན་མས། ཨིན་རུང་འཚོ་རྟེན་མ་དངུལ་འདི་འབད་བ་ཅིན་སྟབས་གཅིག་ལུ་སྤྲོདཔ་ཨིན་མས། ཏེ་ད་རེས་གཞུང་གཡོག་ནང་འཛུལ་ཏེ་ལོ་20ལས་ལྷག་མི་ཚུ་དགོངསམ་ཞུ་བ་ཅིན་འཚོ་རྟེན་མ་དངུལ་འདི་རྐྱངམ་གཅིག་སྟབས་གཅིག་ལུ་ཐོབ་དོ་ཡོདཔ་ད་དགོངས་ཞུ་ཟུར་ཕོགས་འདི་ཟླ་རིམ་བཞིན་དུ་འཐུས་སྦེ་ཐོབཔ་ཨིན་མས། ཨིན་རུང་གཡོག་ནང་འཛུལ་ཏེ་ལོ་20མ་ལངམ་ལས་དགོངསམ་ཞུ་བ་ཅིན་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་གཉིས་ཆ་ར་སྟབས་གཅིག་ལུ་ཐོབཔ་ཨིན་མས། ལོ་ཚད་20ལས་23ལུ་ཡར་སེང་འབད་མི་དེ་གིས་གཞུང་གཡོགཔ་ཚུ་དགོངས་ཞུ་ཟུར་ཕོགས་བསག་ནིའི་དོན་ལས་ལོ་གསུམ་ཐེབས་ཐོབ་ནི་ཨིན་མས། དེ་གིས་མ་ཚད་འགྱུར་བ་དེ་ལས་བརྟེན་གཞུང་གཡོགཔ་ཚུ་གཡོག་ནང་ལོ་གྲངས་མང་སུ་སྦེ་ཕྱག་ཞུ་ནིའི་བློ་སྟོབས་ཡང་བྱིན་ཚུགས་ནི་ཨིན་མས། ཏེ་སྲིད་བྱུས་བསྒྱུར་བཅོས་ཀྱི་སྐོར་ལས་དངུལ་རྩིས་ལྷན་ཁག་ལས་རྒྱལ་ཡོངས་དགོངས་ཞུ་ཟུར་ཕོགས་དང་འཚོ་རྟེན་མ་དངུལ་ལུ་གཞུང་འབྲེལ་གྱི་སྐད་ཆ་ག་ནི་ཡང་མ་ཐོབ་པར་ཡོདཔ་ལས་ད་རེས་གནད་དོན་འདི་ཐད་ལུ་ག་ནི་ཡང་སླབ་ནི་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ལ་གཞུང་གློག་མེ་ལས་འཛིན་དང་རྒྱ་གར་ཊ་ཊ་གློག་མེ་ལས་སྡེ་གཉིས་ཀྱི་བར་ན་སྤྱི་ཚེས་19གི་ཚེ་ཐིམ་ཕུག་ལུ་སྦེ་ཆུ་ལས་བཏོན་པའི་གི་གློག་མེ་མེ་ག་ཝཊ་4500དང་ཉི་འོད་ལས་བཏོན་པའི་གི་གློག་མེ་མེ་ག་ཝཊ་500གསརཔ་རྐྱབ་ནི་གི་དོན་ལུ་གོ་བརྡ་གི་ཆིངས་ཡིག་གུ་མཚན་རྟགས་བཀོད་ནུག། ཏེ་གློག་མེ་ལས་འགུལ་གཙོ་བོ་ཚུ་ཡང་རྡོ་རྗེ་ལུང་དང་གོང་རི་ཆུ་ཆུ་མཛོད་རྐྱབ་ནི་དེ་ལས་ལྕམ་མཁར་ཆུ་བཞི་པ་ཚུ་ཚུད་དེ་ཡོདཔ་ད་ལས་འགུལ་འདི་ཡང་འབྲུག་ལུ་སླར་འབྱུང་ནུས་ཤུགས་ཡར་དྲག་གཏང་ནིའི་དོན་ལུ་ཨིན་མས། ད་རུང་མཉམ་འབྲེལ་གྱི་ལས་འགུལ་འདི་གིས་མེ་ག་ཝཊ་600འབད་མི་གི་ཁོ་ལོང་ཆུ་གློག་མེ་ལས་འགུལ་འདི་ཡང་འཕྲོ་མཐུད་དེ་ར་རྐྱབ་ནི་ཨིན་མས། འདི་དང་གཅིག་ཁར་མེ་ག་ཝཊ་32འབད་མི་ཡུང་གི་ཆུ་གློག་མེ་བཙུགས་ནི་གི་གན་རྒྱ་འདི་ཡང་ཐག་བཅད་བཟོ་ནུག། ཏེ་འབྲུག་ལ་གཞུང་གློག་མེ་ལས་འཛིན་གྱི་འཛིན་སྐྱོང་མདོ་ཆེན་གྱིས་མཉམ་འབྲེལ་ལས་འགུལ་འདི་གིས་འབྲུག་ལུ་ནུས་ཤུགས་ཡར་དྲག་བཏང་སྟེ་སྦེ་འོང་འབབ་ཡར་སེང་འབད་ཚུགས་ཟེར་ཨིན་མས། ཏེ་སང་ཕོད་འདི་ང་བཅས་ཕར་རྡོ་རྗེ་ལུང་ཟེར་ཨའུ་མཚོ་གི་འོག་ལུ་རྡོ་རྗེ་ལུང་ཀུ་རི་ཟམ་པ་དང་ཨའུ་མཚོ་གི་སྦུག་ན་རྡོ་རྗེ་ལུང་ཏེ་མེ་ག་ཝཊ་འབད་བ་ཅིན་1125ཨིན་མས། ཨ་ནི་འགོ་བཙུགས་ཟེར་སླབ་ནི་སྦེ། ད་འདི་གི་ཤུལ་ལས་ཏེ་ཕར་ཁ་གླིང་གི་མཇུག་ལུ་ཏེ་ནཱ་འབད་བ་ཅིན་ལྕགས་མཁར་ཕར་འབད་བ་ཅིན་ཁ་གླིང་ཨ་ནི་གི་སྦུག་ན་ལུ་གུང་རི་ཟེར་གུང་རི་གི་ཏེ་གློག་མེ་གི་འཕྲུལ་ཁང་མེ་ག་ཝཊ་740འབད་མི་ཅིག། དེ་ལས་ཡར་རྗེ་རི་ཆུ་ཟེར་ཏེ་ཁ་གླིང་གི་མཇུག་ལུ་ཏེ་1800འབད་མི་མེ་ག་ཝཊ་1800འབད་མི་བསྡོམས་སྦེ་2540འབད་མི་ཏེ་པམཔ་སི་ཊོ་རེཇ་སྦེ་འགོ་བཙུགས་ནི་སྦེ། དེ་གུ་ད་རུང་ནཱ་ཚུ་ཁ་ཐུག་ལྕམ་མཁར་ཆུ་གི་ལྕམ་མཁར་ཆུ་one two three four ཟེར་སྦེ་ཏེ་བུམ་ཐང་གི་འོག་ལུ་ལྕམ་མཁར་ཆུ་བཞི་ཟེར་བཞི་པ་འདི་ཏེ་མེ་ག་ཝཊ་364ཨིན་མས། ཏེ་ཨ་ནི་ལཱ་ང་བཅས་མགྱོགས་སུ་ཅིག་སྦེ་འགོ་བཙུགས་ནི་སྦེ་ཨིན། ལྡོག་ཕྱོགས་འགོ་ཁྲིདཔ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཞི་གཡོགཔ་ནང་ལས་དགོངསམ་ཞུ་མི་ལེ་ཤ་ཐོན་མི་ལུ་བརྟེན་ཏེ་ཉམས་མྱོང་ཡོད་པའི་ཞི་གཡོགཔ་མ་ལངམ་པའི་དཀའ་ངལ་འདི་ག་དེ་མགྱོགས་མགྱོགས་སེལ་དགོ་པའི་ཨུ་ཚུགས་བསྐྱེད་ནུག། ཏེ་ལྡོག་ཕྱོགས་འགོ་ཁྲིདཔ་གིས་རྒྱལ་གཞུང་ཞི་གཡོག་ལྷན་ཚོགས་ལུ་ཡི་གུ་ཅིག་བཏང་མི་འདི་ནང་འཆར་གཞི་གི་ལས་རིམ་ཚུ་འགོ་འདྲེན་འཐབ་ནི་གི་ཐད་ལུ་ལཱ་གི་གྲུབ་འབྲས་ཐོན་ནི་མེད་མི་དང་མི་མང་ཞབས་ཏོག་ཚུ་དུས་ཚོད་ཁར་ལུ་བྱིན་མ་ཚུགས་མི་ལུ་ཚ་གྱང་ཡོད་ཟེར་བཀོད་ནུག། དེ་འབདཝ་ལས་ལྡོག་ཕྱོགས་འགོ་ཁྲིདཔ་གིས་ཞི་གཡོགཔ་གསརཔ་ཚུ་ག་དེ་མགྱོགས་མགྱོགས་བཙུགས་ནི་དང་དབྱེ་ཞིབ་ཀྱི་ལམ་ལུགས་ཚུ་ལེགས་བཅོས་འབད་དགོ་པའི་གི་གྲོས་འདེབས་བཀོད་དེ་ཡོདཔ་ཨིན་མས། ལྡོག་ཕྱོགས་འགོ་ཁྲིདཔ་དང་འཁྲིལ་བ་ཅིན་ཁོ་ར་འདེམས་ཁོངས་དང་རྫོང་ཁག་ཚུ་ནང་ལྟ་སྐོར་འབད་བའི་སྐབས་ས་གནས་གཞུང་གི་འགོ་ཁྲིདཔ་ཚུ་གིས་ས་གནས་གཞུང་གི་ལས་སྡེ་ཆ་མཉམ་ནང་ལཱ་འབད་མི་ལངམ་སྦེ་མེད་པའི་ཚ་གྱང་ཚུ་བཤད་དེ་ཟེར་ཨིན་མས། ད་རུང་ལྡོག་ཕྱོགས་འགོ་ཁྲིདཔ་གིས་འབད་བ་ཅིན་ཞི་གཡོག་ནང་ལས་དགོངསམ་ཞུ་མི་ལེ་ཤ་ཐོན་མི་དང་ཉམས་མྱོང་ཡོད་མི་ཞི་གཡོགཔ་ཚུ་ལོ་ཚད་ཚང་མི་དེ་གིས་ལོ་ལྔའི་འཆར་གཞི་13པའི་གོང་འཕེལ་གྱི་དམིགས་ཡུལ་ཚུ་འགྲུབ་ནི་ལུ་ཐོ་ཕོག་འོང་ཟེར་ཨིན་མས། ལྡོག་ཕྱོགས་འགོ་ཁྲིདཔ་གིས་ཡི་གུ་དེ་ནང་ཞི་གཡོག་ནང་སྟབས་མ་བདེཝ་གཞན་ཡང་རྒྱལ་ཡོངས་ཀྱི་འཆར་གཞི་བརྩམ་ནི་གི་དོན་ལུ་འགོ་ཁྲིདཔ་གསལ་ཏོག་ཏོ་སྦེ་མེད་མི་དང་འཆར་གཞི་དང་འཆར་དངུལ་ཚུ་གི་ཐད་ཁར་མཉམ་འབྲེལ་ལེགས་ཤོམ་མེདཔ་དེ་ལས་རྒྱལ་ཡོངས་ཀྱི་འཆར་གཞི་དང་ལཱ་གི་གྲུབ་འབྲས་ཚུ་སྙན་ཞུ་དང་ལྟ་རྟོག་འབད་ནི་ནང་མགུ་འཐོམ་དོ་ཡོདཔ་སྦེ་བཀོད་ནུག། ལྡོག་ཕྱོགས་འགོ་ཁྲིདཔ་དང་འཁྲིལ་བ་ཅིན་སྟབས་མ་བདེཝ་དེ་ཚུ་ཡང་འཕྲལ་ཁམས་ཅིག་ཁར་གཞུང་སྐྱོང་དང་ཞབས་ཏོག་གི་ལཱ་ཚུ་ཡར་དྲག་གཏང་ནིའི་དོན་ལས་ལས་སྡེ་གཅིག་བསྡོམས་ཀྱིས་གཞི་བསྒྱུར་འབད་མི་ལུ་བརྟེན་ཐོན་ཐོནམ་འོང་ཟེར་ཨིན་རུང་ད་ལྟོ་ཚུན་ཚོད་དམིགས་ཡུལ་བསྐྱེད་ཡོད་མི་གི་གྲུབ་འབྲས་སྟོན་མ་ཚུགས་པས་ཟེར་ཨིན་མས། དེ་གིས་མ་ཚད་ལྡོག་ཕྱོགས་འགོ་ཁྲིདཔ་གིས་ཞི་གཡོག་པའི་དབྱེ་ཞིབ་ལམ་ལུགས་ནང་བཅོ་ཁ་རྐྱབ་དགོཔ་ཡོད་མི་ཚུ་གི་སྐོར་ལས་བཤད་མི་ནང་སྤྱི་ཚོགས་ཀྱི་དབྱེ་ཞིབ་ཀྱི་ལམ་ལུགས་ནང་ Forced Ranking System ཟེར་དབྱེ་ཁག་བཟོ་ནི་དེ་བཏོན་གཏང་དགོ་པའི་གྲོས་འདེབས་བཀོད་དེ་ཡོད་ཟེར་ཨིན་མས། ཏེ་ལྡོག་ཕྱོགས་འགོ་ཁྲིདཔ་གིས་བཤད་མི་ནང་སྤྱི་ཚོགས་ཀྱིས་ལོ་ལྔའི་འཆར་གཞི་13པའི་ནང་མི་སྟོབས་གོང་འཕེལ་གྱི་དོན་ལུ་འཆར་དངུལ་དེ་ལོག་ལྟབ་སྦེ་དངུལ་ཀྲམ་ཐེར་འབུམ་900,000་གྲོས་འདེབས་ཕུལ་ཏེ་ཆ་འཇོག་ཡང་གནང་ཡི་ཟེར་ཨིན་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་སྤྱི་ལོ་2019ལས་2024ཚུན་གྱི་མཉམ་སྡེབ་སྙན་ཞུ་དང་འཁྲིལཝ་ད་སྤྱི་ལོ་2019ལས་2023གྱི་བར་ན་ཞི་གཡོགཔ་སྟོང་ཕྲག་ཕྱེད་དང་12དགོངསམ་ཞུ་སྟེ་ཡོདཔ་སྦེ་བཀོད་ནུག། ད་རུང་སྙན་ཞུ་དེ་ནང་ཞི་གཡོགཔ་མང་ཤོས་ཅིག་ར་ཁས་བླངས་ཀྱི་ཐོག་ལས་དགོངསམ་ཞུ་ཡོདཔ་མ་ཚད་ལ་ལུ་ལོ་ཚད་ཚང་མི་དང་ལ་ལུ་ཁག་འབག་གི་གནས་ཡུན་ཚང་སྟེ་དགོངསམ་ཞུ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཞི་གཡོགཔ་29000ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དུས་ཅི་སྤྱི་ཟླ་བརྒྱད་པའི་ནང་ལས་སྣུམ་འཁོར་ནང་འདྲེན་གྱི་བཀག་ཆ་དེ་ཡངས་ཆག་བཏང་བའི་ཤུལ་མ་སྤྱི་ཟླ་དགུ་པ་ཙམ་ཅིག་ནང་ར་གློག་ཤུགས་ཀྱི་སྣུམ་འཁོར་ཚུ་རྩིས་ཏེ་སྦེ་སྣུམ་འཁོར་200ལྷགཔ་ཅིག་ནང་འདྲེན་འབད་ནུག། ཏེ་དངུལ་རྩིས་ལྷན་ཁག་གིས་བཀོད་མི་ནང་སྣུམ་འཁོར་ནང་འདྲེན་གྱི་གྱངས་ཁ་དེ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། སྣུམ་འཁོར་ནང་འདྲེན་འབད་ནི་ལས་བཀག་ཆ་འབད་བའི་དུས་ཚོད་ཁར་དུས་ཅི་སྤྱི་ཟླ་དང་པ་ལས་བརྒྱད་པ་ཚུན་ཚོད་སྣུམ་འཁོར་730ལྷགཔ་ཅིག་ནང་འདྲེན་འབད་ཡོདཔ་ད་འདི་ཡང་སྤྱིར་སྙོམས་ལས་ཟླཝ་རེ་ནང་སྣུམ་འཁོར་92ཀྱི་རྩིས་ཨིན་མས། སྣུམ་འཁོར་ནང་འདྲེན་འབད་མི་ཚུ་གི་གྲས་ལས་500ལྷགཔ་ཅིག་འདི་བཱས་དང་མི་མང་གི་སྣུམ་འཁོར་དེ་ལས་དམིགས་བསལ་གྱི་སྣུམ་འཁོར་དང་ཊརཀ་ཚུ་ཨིནམ་ད་གཞན་མི་ཚུ་འབད་བ་ཅིན་གློག་ཤུགས་ཀྱི་སྣུམ་འཁོར་ཚུ་ཨིན་མས། ཏེ་སྣུམ་འཁོར་འདི་ཚུ་ཡང་བཀག་ཆ་གི་གྲངས་སུ་མ་ཚུད་མི་ཚུ་ཨིན་མས། དངུལ་རྩིས་ལྷན་ཁག་དང་འཁྲིལཝ་ད་བཀག་ཆ་གི་ལམ་ལུགས་འདི་ཡངས་ཆག་བཏང་བའི་ཤུལ་མ་སྣུམ་འཁོར་ནང་འདྲེན་འབད་མི་ཡར་སེང་འགྱོ་མི་འདི་ཡང་དཔལ་འབྱོར་གོང་འཕེལ་འགྱོ་བའི་རྟགས་མཚན་ཅིག་ཨིན་ཟེར་བཤད་ཅི། ཨིན་རུང་ལྷན་ཁག་གིས་བཀོད་མི་ནང་སྣུམ་འཁོར་ནང་འདྲེན་གྱི་སྲོལ་འདི་ལྟ་རྟོག་འབད་དགོཔ་ཁག་ཆེ་བས་ཟེར་ཨིན་མས། ཏེ་གཞུང་གིས་ནང་འདྲེན་གྱི་བཀག་ཆ་ཡངས་ཆག་བཏང་བའི་སྐབས་སྣུམ་འཁོར་ཐོ་བཀོད་ཀྱི་དུས་ཡར་སེང་འབད་ནི་དང་དེ་གི་ནང་ལས་ཡང་ཐིམ་ཕུག་ཁྲོམ་སྡེ་ནང་མཐོ་སུ་སྦེ་ཡར་སེང་འབད་ནི་གི་འཆར་གཞི་ཡོདཔ་སྦེ་གསལ་བསྒྲགས་འབད་ཡོདཔ་ཨིན། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལས་ཐིམ་ཕུག་ལུ་འོང་མི་སྣུམ་འཁོར་ཚུ་ས་མཚམས་ལ་ལུ་ཅིག་བརྒལ་ཞིནམ་ལས་འཐུས་སྤྲོད་དགོཔ་སྦེ་ཨིན་མས། ཨིན་རུང་དངུལ་རྩིས་ལྷན་ཁག་དང་འཁྲིལཝ་ད་ལམ་ལུགས་བསྒྱུར་བཅོས་འདི་ལུ་ལྷན་རྒྱས་གཞུང་ཚོགས་ཀྱི་གནང་བ་དགོ་པའི་བསྒང་ར་ཡོད་ཟེར་ཨིན་མས། འདི་དང་གཅིག་ཁར་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་བཀོད་མི་ནང་སྲིད་བྱུས་ཀྱི་འགྱུར་བ་འདི་ཤུལ་མའི་ཟླ་མཇུག་ཁ་ལས་གྲ་སྒྲིག་ཚུད་པའི་རེ་བ་ཡོདཔ་ཨིན་མས། མ་གཞི་སྤྱི་ཟླ་དགུ་པའི་ནང་ལས་སྣུམ་འཁོར་ནང་འདྲེན་གྱི་གྱངས་ཁ་ཡར་སེང་སོང་སྟེ་ཡོད་རུང་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་སྤྱི་ཟླ་བརྒྱད་པའི་ནང་ཌོ་ལར་ས་ཡ་547ལྷགཔ་ཅིག་འབད་ས་ལས་སྤྱི་ཟླ་དགུ་པའི་ནང་ཌོ་ལར་ས་ཡ་606དེ་ཅིག་ལུ་ཡར་སེང་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཁབ་ནང་རྒྱལ་ཡོངས་ཀྱི་གནས་ཚད་ཁར་འབུ་ཉེན་མེད་པའི་ནད་གཞི་ཚུ་གི་བརྟག་དཔྱད་ལས་རིམ་འདི་སྤྱི་ཚེས་14ལས་འགོ་བཙུགས་ཏེ་ཡོདཔ་ཨིན། ཏེ་བདུན་ཕྲག་གསུམ་གྱི་ལས་རིམ་གྱི་སྐབས་ལུ་ཞབས་ཏོག་ཚུ་ཡང་བརྟག་དཔྱད་ཀྱི་ལྟེ་བ་2002ལྷགཔ་ཅིག་ནང་ལས་བྱིན་ནི་མས། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་རྒྱལ་ཁབ་ནང་མི་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་70གི་རྩིས་འབུ་ཉེན་མེད་པའི་ནད་གཞི་ཚུ་ལུ་བརྟེན་ཨིནམ་སྦེ་བཀོད་ནུག། དེ་འབདཝ་ལས་ནད་གཞི་འདི་ཚུ་བརྟག་དཔྱད་འབད་དེ་ཧ་སུ་ཅིག་སྦེ་ངོས་འཛིན་འབད་དགོཔ་ཁག་ཆེཝ་སྦེ་ཐོན་ཏེ་འདུག། ཐིམ་ཕུག་ལུ་བརྟག་དཔྱད་ལས་རིམ་འདི་བཀྲ་ཤིས་ཆོས་རྫོང་ནང་དགེ་སློང་ཚུ་བརྟག་དཔྱད་འབད་དེ་འགོ་བཙུགས་ཡོདཔ་ཨིན། ཁོང་ཆ་ཁྱབ་ཀྱིས་ཁྲག་ཤུགས་དང་ཁྲག་ནང་གུ་རམ་གྱི་ཚད་གཞི་དེ་ལས་གཟུགས་ཀྱི་ལྗིད་ཚད་འཇལ་ཡོདཔ་ཨིན། གསོ་བའི་འགོ་དཔོན་ཚུ་གིས་སླབ་མི་ནང་གྲྭ་ཚང་ཆོས་སྒོར་ཞུགས་མི་ཚུ་འཚོ་བ་སྐྱོང་ཐངས་འདི་སྒྲིག་ཁྲིམས་དང་ལྡནམ་སྦེ་འབད་དེ་ཡོད་རུང་འབུ་ཉེན་མེད་པའི་ནད་གཞི་ཚུ་ཐོབ་ནིའི་ཉེན་ཁ་ཆེ་སུ་ཡོདཔ་ཨིན་མས། འདི་ཚུ་ཡང་དོན་ཧིང་དང་འབྲེལ་བའི་ནད་གཞི་གུ་རམ་གྱི་ནད་དེ་ལས་བུང་གཏོང་ལེན་གྱི་ནད་དང་ཀེན་སར་ནད་གཞི་ཚུ་ཨིན་མས། འབུ་ཉེན་མེད་པའི་ནད་གཞི་ཚུ་ཡང་བཅུད་མེད་པའི་བཞེས་སྒོ་བཟའ་མི་དང་ལུས་སྦྱོང་ལངམ་སྦེ་མ་འབད་མི་དེ་ལས་ཏམ་ཁུ་འཐུང་མི་དང་ཆང་ཚད་ལས་བརྒལ་འཐུང་མི་ཚུ་ལུ་བརྟེན་ཐོབ་དོ་ཡོདཔ་ཨིན་མས། སྨན་ཁང་ནང་འགྱོ་སྦེ་བརྟག་དཔྱད་འབད་བ་ཅིན་ཆ་ཚང་ཐོབ་མི་ཚུགས་པས་ལགས། དེ་ལས་ཉིན་རེ་བཞིན་དུ་ཏེ་སོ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 ་སྦེ་ཅེཀ་རྐྱབ་པ་གོ་བ་ག་ལས་ཏེ་དུས་ཚོད་ནང་བཟུམ་སྦེ་ད་རེས་བཟུམ་སྦེ་ཆ་ཚང་ཐོབ་མི་ཚུགས་པས་ལགས། ཨ་ནི་གིས་ཕན་ཐོགས་ཅིག་སྦོམ་སྦེ་ར་འདུག་ཟེར་ཞུ་ནི་ལགས། དེ་ལས་ལྷག་པར་དུ་དེ་ལས་ང་བཅས་ནཱ་གྲྭ་ཚང་ནང་བཞུགས་མི་ཚུ་འབད་བ་ཅིན་ཏེ་དམ་ཅིག་དེ་ལས་སྐུ་ཆས་སྦོམ་དེ་གིས་མ་ཁོམ་མི་ཁར་ལུ་ལས་དམིགས་བསལ་གྱི་སྐུ་རིམ་ལེ་ཤ་ཐོན་པའི་ངང་ལས་ཏེ་ཨ་ནེམ་གྱི་གོ་སྐབས་འདི་གིས་རྩ་ལས་ཐོབ་མ་ཚུགས་པས་སྦེ་ད་རེས་ཨ་ནི་བཟུམ་གྱི་གོ་སྐབས་གནང་སྦེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར། ད་མི་སེར་མ་མཁྱེན་མི་ཆ་ཁྱབ་ཀྱིས་ཝའི་ང་འདི་ཏེ་ཨ་ནི་བཟུམ་ནད་གཞི་མེད་ཟེར་མནོ་སྡོད་དེ་སྦེ་ཏེ་ད་རེས་བརྟག་དཔྱད་འབད་བའི་སྒང་ལས་ཏེ་ནད་གཞི་ཨ་ནི་བཟུམ་ཅིག་འདུག། ཏེ་ང་ར་ལུ་དེ་འབདཝ་ད་ཉེན་ཁ་ཅན་ཅིག་མ་གི་ཨ་ནི་དུས་ཚོད་ནང་འདི་མ་ལྷོད་པས། ཏེ་ད་ང་བཞེས་སྒོ་འབད་བ་ཅིན་ཏེ་ཨ་ནི་བཟུམ་ཅིག་བཟའ་དགོ་པས་ཟེར། ལུས་སྦྱོང་འབད་བ་ཅིན་ཨ་ནི་བཟུམ་ཅིག་འབད་དགོ་པས་ཟེར། སྨན་འབད་བ་ཅིན་ཨ་ནི་བཟུམ་ཅིག་འབད་དགོ་པས། བརྟག་དཔྱད་འབད་བ་ཅིན་ཨ་ནི་བཟུམ་འབད་དགོཔ་འདུག་སྨ་རེ་ཟེར། ད་ཚུན་ཚོད་ཧ་ར་མ་གོ་ཟེར་བའི་གི་མི་སེར་ལེ་ཤ་ཅིག་ར་འོང་ནི་མས་པ་ལགས། ནད་གཞི་འདི་བརྟག་དཔྱད་འབད་བ་ལུ་ཏེ་ད་སྨན་ཁང་ནང་འགྱོ་དགོ་པ་ཅིན་དང་པ་ཅིག་གི་དུས་ཚོད་ཀྱིས་མེན་ནོ་སྦེ། གཉིས་པ་ལུ་ཏེ་ང་བཅས་ར་ལཱ་ལྟོ་བཅའ། དེ་ལས་གསུམ་པ་ལུ་ང་བཅས་ར་འགྲོ་སོང་ཐེབས་འགྱོཝ་མས་ཟེར་དེ་སྦེ་ཞུ་དོ་ལགས། ཏེ་ད་རེས་ཀྱི་ས་གོ་འདི་ནང་ང་བཅས་རའི་སྤུ་ན་ཁ་གི་རྫོང་གི་ཉེ་འདབས་ལུ་འབདཝ་ད་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་སྦོམ་ར་འདུག་ཟེར་དེ་སྦེ་ཞུ་དོ་ལགས། གསོ་བའི་བློན་པོ་གིས་ཁྲག་ཤུགས་ཀྱི་ནད་གཞི་ཐོབ་མི་ཡར་སེང་འགྱོ་མི་དང་མི་རྒན་ཤོས་ཚུ་གི་ནང་འཁོད་ཁྲག་ནང་གུ་རམ་གྱི་ཚད་ཡར་སེང་འགྱོ་མི་འདི་རྒྱལ་ཡོངས་ཀྱི་ཚ་གྱང་ཅིག་ཨིན་ཟེར་གསུངས་ཡི། ཁྲག་ཤུགས་ཀྱི་ནད་གཞི་ཡོད་མི་བརྒྱ་ཆ་62དེ་ཅིག་གིས་ཁོང་ར་ལུ་ཉེན་ཁ་འདི་ད་ལྟོ་ཁྲག་ཤུགས་འདུག་ཟེར་མི་ཤེས་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་འདི་ཅོག་ར་འཐདཔ་སྦེ་ཁོ་རང་གི་ནད་གཞི་ ཡོད་མི་བརྒྱ་ཆ་60་དེ་ཅིག་གིས་ད་ལྟོ་ཁོང་ར་ལུ་ཀོ་རོ་ནའི་ནད་གཞི་འདུག་ཟེར་མི་ཤེས་པས་ཟེར་ཞུ་ནི། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱིས་བརྟག་དཔྱད་འདི་འགོ་བཙུགས་ཞིནམ་ད་ལས་ཕར་ལུ་ད་ཨ་ནི་འདི་ཚུ་ཤེསཔ་བཟོ། ཏེ་ཤེསཔ་བཟོ་ཞིནམ་དེ་ལས་སྨན་བཅོས་འདི་ཚུ་ཕུལ། ཨ་ནི་འབད་དགོཔ་འདི་ཁག་ཆེ་ཟེར། གསོ་བའི་བློན་པོ་དང་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་གྲྭ་ཚང་གསོ་བའི་འགོ་འདྲེན་པ་གི་ལམ་སྟོན་ལག་དེབ་འདི་ཡང་གསར་བཏོན་གནང་ཡི། ལག་དེབ་འདི་ནང་འབུ་ནད་མེད་པའི་ནད་གཞི་བཀག་ནི་དང་དེ་ཚུ་ཚོད་འཛིན་འབད་ནི་གི་ཐབས་ལམ་ཚུ་གི་སྐོར་ལས་བཀོད་དེ་ཡོདཔ་ཨིན་མས། ཏེ་ཀི་དེབ་འདི་ལས་བརྟེན་ཞིནམ་ལས་ཏེ་ང་བཅས་ར་གྲྭ་ཚང་ནང་འཁོད་ནང་བཞུགས་མི་གི་ཏེ་བླམ་སློབ་དཔོན་འདི་ཚུ་ལུ་ཏེ་དེ་བཟུམ་མའི་གི་ཏེ་སློབ་སྦྱོང་འདི་ཚུ་ཐོབ་འགྱོ་ཅི་འབད་བ་ཅིན་ཏེ་མི་སྡེ་ནང་ལུ་ཡང་ཏེ་ཁོང་གིས་གོ་བ་གསལ་བཤད་འདི་ཚུ་སྤེལ་ཚུགས་པས་ཟེར་ཞུ་ནི་སྦེ་ཨིན་ལགས། གསོ་བའི་ལྷན་ཁག་གིས་བརྟག་དཔྱད་ལས་རིམ་འདི་གི་སྐབས་སྐྱེས་ལོ་18་ཡན་ཆད་འབད་མི་མི་འབུམ་གསུམ་མ་ལངམ་ཅིག་བརྟག་དཔྱད་འབད་ཚུགས་པའི་རྩིས་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། འབྲུག་གི་རྒྱང་བསྒྲགས་བཅུ་ཁ་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། གཟིགས་གནང་མི་ག་ར་ལུ་བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་སྦུ་ལི་མཆོག་སྤྲུལ་སྐུ་ཕྲེང་11་པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21་སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་174073730དང་176840886གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་སྡིངས་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དང་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176392དང་177067433གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་སྦམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རྣམ་རྒྱལ་གནས་སྐོར་གྱི་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སེ་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པེག་མ་འགྱོ་ནིའི་དོན་སུམ་ལྟབ་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་གཙང་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སེ་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སེ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སེ་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊི་རི་ཨེཊ་ཀྱི་གདོང་ཕྱོགས་ལུ་ཡོད་པའི་བི་དྷ་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁ་པར་གྱི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174421དང་777160177ནང་ལུ་འབྲེལ་བ་འཐབ། ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས་BCDSTC འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ན་ཧིང་གཞི་གནས་གསལ་སྟོན་མ་འབད་མི་དང་ཞག་དུས་ཕྱི་བཤུམ་ལས་གསལ་སྟོན་འབད་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་7ལྷགཔ་ཅིག་བཀལ་ཡོདཔ་ཨིན་མས། བསམ་རྩེ་དོ་རོ་ཁ་དྲུང་ཁག་གི་མི་སེར་ཚུ་ལུ་ས་སྣུམ་དང་མེ་རླུང་མ་ལང་པའི་དཀའ་ངལ་ཐོན་ཐོན་ས་ཡོདཔ་ཨིན་མས། གནམ་གཤིས་ཀྱི་ཞལ་འཛོམས་ཀོབ་29ནང་ལུ་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་ལོ་ལྟར་བཞིན་དུ་གནམ་གཤིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་33བསྡུ་ནི་གི་ལས་འགུལ་ཅིག་ཆ་འཇོག་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་བཞིན་དུ་ལོ་ལྟར་སྙན་ཞུ་2023དང་2024ཅན་མ་དང་འཁྲིལཝ་ད་ན་ཧིང་ལྷན་ཚོགས་འདི་གིས་གཞི་གནས་གསལ་སྟོན་མ་འབད་མི་དང་ཞག་དུས་ཕྱི་བཤུམ་ལས་གསལ་སྟོན་འབད་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་7ལྷགཔ་ཅིག་བཀལ་ཡོདཔ་ཨིན་མས། དེ་ཡང་གཞེས་ཧིང་ལོ་གི་ཉེས་བྱ་དང་ཕྱདཔ་ད་དངུལ་ཀྲམ་ས་ཡ་ལྔ་དེ་ཅིག་གིས་ཡར་སེང་སོང་ཡོདཔ་སྦེ་བཀོད་ནུག། ན་ཧིང་མི་55,800 ལྷགཔ་ཅིག་གིས་གཞི་ནད་གསལ་སྟོན་འབད་དགོཔ་སྦེ་ཡོདཔ་ཨིན་མས། དེའི་ནང་ལས་མི་ངོམ་930 གིས་གཞི་ནད་ཚུ་དུས་ཚོད་ཕྱིས་ཏེ་གསལ་སྟོན་འབད་ཡོདཔ་ད་གཞན་མི་600 ལྷགཔ་ཅིག་གིས་གཞི་ནད་ཚུ་གསལ་སྟོན་འབད་མ་བཏུབ་ཨིན་མས། ཏེ་གཞི་ནད་གསལ་སྟོན་འབད་མ་བཏུབ་མི་དང་ཕྱིས་ཏེ་གསལ་སྟོན་འབད་མི་1,530 ལྷགཔ་ཅིག་ཡོད་ས་ལས་མི་ངོམ་905 གུ་ཉེས་བྱ་བཀལ་ཡོདཔ་ཨིན་མས། མི་ངོམ་630 མ་ལངམ་ཅིག་གིས་ཁོང་རའི་ཁ་ཐུག་ལས་འདེམས་ཁོངས་བཀལ་མི་གུ་གཞི་བཞག་སྟེ་ཉེས་བྱ་ཚུ་དགོངས་ཡངས་བཏང་ཡོདཔ་ཨིན་མས། ལྷན་ཚོགས་ཀྱིས་ཉེས་བྱ་བསྡོམས་དངུལ་ཀྲམ་ས་ཡ་ཕྱེད་དང་བརྒྱད་དེ་ཅིག་བཀལ་ནུག། དེ་ཡང་ཞག་དུས་ཇི་བཞིན་ལས་གསལ་སྟོན་འབད་མི་ཚུ་གུ་དངུལ་ཀྲམ་ས་ཡ་ལྷགཔ་ཅིག་དང་དངུལ་ཀྲམ་ས་ཡ་དྲུག་ལྷགཔ་ཅིག་གཞི་ནད་གསལ་སྟོན་འབད་མ་བཏུབ་མི་ཚུ་གུ་བཀལ་ཡོདཔ་ཨིན་མས། ཏེ་ལྷན་ཚོགས་ཀྱིས་ཞག་དུས་ཇི་བཞིན་ལས་གསལ་སྟོན་འབད་མི་ཚུ་ལུ་དངུལ་ཀྲམ་ས་ཡ་མ་ལངམ་ཅིག་དང་གཞི་ནད་གསལ་སྟོན་འབད་མ་བཏུབ་མི་ཚུ་གུ་དངུལ་ཀྲམ་ས་ཡ་བཞི་དང་འབུམ་དྲུག་ལྷགཔ་ཅིག་འབདཝ་ད་བསྡོམས་ཀྱིས་ཉེས་བྱ་དངུལ་ཀྲམ་ས་ཡ་ཕྱེད་དང་དྲུག་ལྷགཔ་ཅིག་བསྡུ་ཚུགས་ནུག། ངན་ལྷད་བཀག་སྡོམ་ལྷན་ཚོགས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་མི་ངོམ་61 གིས་ཉེས་བྱ་བཏབ་མ་བཏུབ་ཡོད་ཟེར་ཨིན་མས། དེ་ཚུ་གི་མིང་ཐོ་ཡང་དང་ལེན་གྱི་དོན་ལས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ཡོདཔ་མ་ཚད་གྲངས་ཅན་བརྟག་ཞིབ་ཀྱི་ཉེས་ཐོའི་དབྱེ་ཁག་ནང་བཙུགས་ཡོདཔ་ཨིན་མས། གྲངས་ཅན་ཞིབ་དཔྱད་ཀྱི་ལམ་ལུགས་དེ་ཡང་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་འཛིན་སྐྱོང་གི་ལམ་ལུགས་དང་གཞི་ནད་གསལ་སྟོན་གྱི་ལམ་ལུགས་ཚུ་ལུ་བརྡ་དོན་ཐོབ་མི་གུ་གཞི་བཞག་སྟེ་གྲངས་ཅན་གྱི་ཉེས་ཐོའི་སྙན་ཞུ་བཏོན་མི་ཡོངས་འབྲེལ་གྱི་རིམ་ལུགས་ཅིག་ཨིན་མས། ལྷན་ཚོགས་དང་འཁྲིལཝ་ད་གཞི་ནད་གསལ་སྟོན་གྱི་ལམ་ལུགས་དེ་གི་དམིགས་ཡུལ་དང་གྲངས་ཅན་ཚུ་སྲུང་ནི་གི་དོན་ལས་གོ་བ་བརྡ་སྤྲོད་མང་སུ་སྦེ་དགོཔ་དང་ལམ་ལུགས་ལུ་དམ་དམ་སྦེ་གནས་བཅུག་དགོཔ་འདུག་ཟེར་ཨིན་མས། ཏེ་གཞི་ནད་གསལ་སྟོན་གྱི་ལམ་ལུགས་དེ་ཡང་ཁྲིམས་འགལ་སྦེ་ཕྱུགཔོ་ཐོན་ཡོད་མི་ཚུ་བདག་བཟུང་ནི་དང་ཁྲིམས་འགལ་སྦེ་ཕྱུགཔོ་ཐོན་ནི་ལས་བཀག་སྟེ་རྒྱལ་ཁྲིམས་བཀོད་ཞིནམ་ལས་མི་མང་གི་བློ་གཏད་ཡར་དྲག་གཏང་ནི་གི་དམིགས་ཡུལ་བསྐྱེད་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་ལུ་སྦེ་UN International Year of Cooperatives ཟེར་འཛམ་གླིང་སྤྱི་ཚོགས་རྒྱལ་སྤྱིའི་མཉམ་ལས་ཚོགས་པའི་གི་ལོ་བརྩི་སྲུང་གཞུང་འབྲེལ་དུ་འགོ་བཙུགས་པའི་གི་དུས་སྟོན་ནང་ལུ་གྲལ་བཞུགས་གནང་བར་ད་རེས་བྱོན་ཡོདཔ་ཨིན། ནངས་པ་འགོ་འདྲེན་འཐབ་ནི་ཨིན་མི་ལས་རིམ་དེ་ཡང་Indian Farmers Fertilizers Cooperative ཟེར་མི་རྒྱ་གར་གྱི་སོ་ནམ་པའི་ལུད་ཀྱི་མཉམ་ལས་ཚོགས་པ་གིས་འགོ་འདྲེན་འཐབ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་ནང་ལུ་འཛམ་གླིང་སྤྱི་ཚོགས་ཡོངས་ཁྱབ་ཞལ་འཛོམས་ཀྱིས་སྤྱི་ལོ་2025 འདི་རྒྱལ་སྤྱིའི་མཉམ་ལས་ཚོགས་པའི་གི་ལོ་སྦེ་གསལ་བསྒྲགས་འབད་ཡོདཔ་ཨིན། ལོ་འདི་ཡང་མཉམ་ལས་ཚོགས་པ་ཚུ་གིས་ཡུན་བརྟན་གོང་འཕེལ་གྱི་དམིགས་ཡུལ་2030 ཅན་མ་ཚུ་སྒྲུབ་ནི་གི་ཐད་ཁར་ལུ་འགན་ཁུར་སྦོམ་འབག་དོ་ཡོད་མི་གུ་ལུ་གཞི་བཞག་སྟེ་མཉམ་ལས་ཚོགས་པ་ཚུ་གིས་འཛམ་གླིང་འདི་ཧེ་མ་བ་དྲགཔ་སྦེ་བཟོཝ་ཨིན་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནི་ཨིན་མས། གཟིགས་སྐོར་གྱི་སྐབས་ལུ་བློན་ཆེན་གྱིས་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཞན་མི་འགོ་དཔོན་ཚུ་དང་ཕྱག་གནང་སྟེ་གསུང་ཆོས་མཐའ་དོན་གྱི་གནད་དོན་ཚུ་གུ་ལུ་གསུང་གྲོས་གནང་ནི་གི་ལས་རིམ་འདུག། དབང་འདུས་ཕོ་བྲང་གི་གངས་ཏི་དང་ཕོབ་སྦྱིས་རྒེད་འོག་ཚུ་ནང་འཁོད་ཀྱི་ལྟ་བཤལཔ་ཚུ་གིས་མ་དོ་བར་ཕྱིའི་ལྟ་བཤལཔ་ཚུ་གི་དོན་ལུ་ཡང་ས་གོ་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཕྱི་ནང་གཉིས་ཀྱི་མི་ཚུ་ས་གནས་དེ་ཁར་ལུ་མཐའ་འཁོར་མཛེས་ཏོག་ཏོ་སྦེ་ཡོད་མི་དང་ཁྲུང་ཁྲུང་དཀརམ་ཚུ་བལྟ་བར་འོང་དོ་ཡོདཔ་ཨིན་མས། ཨིན་རུང་ས་གནས་དེ་ཁར་ལུ་འགྱོ་ས་གི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་དང་འགྲུལ་པ་ཆ་མཉམ་ལུ་ཉེན་ཁ་ཡོད་མི་དེ་ཚ་གྱང་ཆེ་ཤོས་ཅིག་སྦེ་ཐོན་ཏེ་འདུག། སྒང་སྟོད་དང་ཕོབ་སྦྱིས་རྒེད་འོག་ལྟེ་བ་ཚུ་གི་སྦོ་ལོགས་ཁའི་ལམ་གྱི་གནས་སྟངས་དེ་སྐྱོ་དྲགས་ཐལ་ཡོདཔ་ཨིན་མས། ཏེ་དཔལ་ལི་ལ་གི་ལམ་ཁ་འབྱེད་ཁ་ལས་སྒང་སྟོད་རྒེད་འོག་ལྟེ་བ་ཚུན་ཚོད་ཀི་ལོ་མི་ཊར་6འབད་མི་ལམ་དེ་དང་ས་གནས་ལེ་ཤ་ཅིག་ནང་ཧོ་ཁ་ཚུ་ཐོན་ཡོདཔ་ལས་རྒྱུན་འགྲུལ་འཐབ་དགོཔ་མ་བདེ་ཁག་ཁ་སྦེ་ཡོདཔ་ཨིན་མས། རྒཔོ་གིས་འབད་བ་ཅིན་ལམ་དེ་སྤྱི་ལོ་2019 ལུ་རྩི་ནག་བཏང་ཡོད་རུང་དེ་གི་ཤུལ་ལས་མ་དངུལ་ལངམ་སྦེ་མེདཔ་ལས་ལེགས་ཤོམ་ཅིག་སྦེ་འཛིན་སྐྱོང་འཐབ་མ་ཚུགས་པས་ཟེར་བཤད་ཅི། ཏེ་ལམ་དང་ཧོ་ཁ་ཚུ་གིས་སྣུམ་འཁོར་ཚུ་རང་རོང་བཏང་འགྱོ་དགོཔ་མ་ཚད་དགུན་ཐལཝ་ལོང་བྱཱར་ཆུ་འཁྱིལ་ཏེ་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། དེ་འབདཝ་ལས་ལམ་བདའ་སྟེ་འགྱོ་མི་ཚུ་གིས་ཡང་ཐལཝ་གིས་ཁོང་གི་འཕྲོད་བསྟེན་ལུ་གནོདཔ་མས་ཟེར་ཉམས་མྱོང་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་དེད་གཡོགཔ་ཚུ་གིས་འབད་རུང་ཆུ་འཁྱིལ་མི་དེ་གིས་ལམ་དེ་ཧེང་སྐལ་མེདཔ་བཏངམ་མས་ཟེར་ཨིནམ་ད་འཕྲལ་འཕྲལ་སྣུམ་འཁོར་ཚུ་ཡང་དུམ་མས་ཟེར་བཤད་ཅི། ད་རུང་ལམ་དེ་རྒྱ་ཆུང་ཀུ་འབདཝ་ལས་ཐུག་རྐྱེན་བྱུང་ནིའི་ཉེན་ཁ་ཡང་འདུག་ཟེར་བཤད་ཅི། སྒང་སྟེང་ཕོབ་སྦྱིས་ཀྱི་ས་གོ་ནང་ལུ་ཏེ་སོ་ནམ་གྱི་ཐོན་སྐྱེད་ཀེ་བ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་ཐོན་པས་ལགས། ཏེ་དུས་ཅི་བཟུམ་ཅིག་འབད་བ་ཅིན་ཏེ་ད་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ད་ང་བཅས་ར་ས་གོ་ནང་ལུ་ཏེ་ད་FCV ཅིག་ཏེ་ད་འགོ་བཙུགས་ཏེ་གི་སྦེ་ཡོད་ལགས། ད་ཨ་ནཱ་གི་ཐོན་སྐྱེད་ཚུ་ནཱ་ལས་ལོག་འབག་འབདཝ་ད་ལུ་ཏེ་ས་གོ་འདི་ནང་ལས་མར་སྣུམ་འཁོར་ཚུ་འགྱོ་བའི་སྐབས་སུ་ལུ་ཏེ་ལམ་འདི་རྒྱ་ཆུངམ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་དཀའ་ངལ་སྦོམ་སྦེ་ཐོན་ནི་ཉེན་ཁ་འདུག་ཟེར་ལགས། ལམ་མེདཔ་ཐལ་ཏེ་གི་སྦེ་སྣུམ་འཁོར་འགྲོ་འགྲུལ་ལེགས་ཤོམ་འཐབ་མ་ཚུགས་པའི་དཀའ་ངལ་གྱིས་གཅིག་ལགས། དེ་ལས་གནམ་དགུན་ཨིན་པ་ཅིན་ལགས། ནཱ་གི་ལམ་འདི་གྱེན་གཟར་དྲགས་སྦེ་ཡོད་ནི་དེ་གིས་ཁཝ་དང་ཁྱེགས་ཀྱིས་བསྡམས་སྦེ་ཏེ་འགྲོ་འགྲུལ་འཐབ་མི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར། ལོ་གཅིག་དེ་ཅིག་གི་ཧེ་མ་ཡང་འཇམ་པོ་དྲགས་ཅི་ལགས། ཏེ་ཀེ་བ་ལོཌ་ག་ར་མར་ལམ་འོག་ལས་ཤོར་སྦེ་སྦེ་ཏེ་མི་འདི་ཚུ་ག་ར་ཀེ་བ་འདི་ཚུ་མར་ལས་སྒྲོམ་སྦེ་སྦེ་དེ་སྦེ་འབད་ཡི་ལགས། ཏེ་ན་ཧིང་བཟུམ་ཅིག་ཨིན་པ་ཅིན་ཊེག་སི་ཅིག་ཡར་བྱང་ཤར་ལས་མར་ལམ་གྱི་འོག་ལས་ཏེ་ཨེག་སི་ཌེནཊ་འགྱོ་སྦེ་སྦེ་ཏེ་འདི་ཚུ་ག་ར་རོགས་མི་སེར་འདི་ཚུ་གིས་མཐོང་སྣང་ཡང་བཟོ་སྟེ་འདུག་ལགས། གནད་དོན་འདི་གི་སྐོར་ལས་སྒང་སྟེང་རྒེད་འོག་བདག་སྐྱོང་གིས་མདང་ཞག་རྫོང་ཁག་ཚོགས་འདུ་ཚོགས་པའི་སྐབས་ཞུ་བ་ཕུལ་ནུག། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ད་རེས་ཡོད་མི་ལམ་འདི་རྒྱ་ཚད་མི་ཊར་ཕྱེད་དང་བཞི་དེ་ཅིག་འདུག་ཟེར་ཨིན་མས། ད་རེས་ཏེ་གནམ་དགུན་ཁྱེགས་ཆ་ཏེ་མར་ལས་མར་འགྱོ་ནི་གི་དེ་ལས་ལམ་རྒྱ་ཆུང་ཀུ་སྦེ་སྦེ་ཏེ་ག་རི་ཡར་དང་མར་འགྱོ་ནི་འགྲོ་འགྲུལ་འཐབ་མང་ནི་གི་ལས་ཏེ་ག་རི་ཏེ་ཐུག་རྐྱེན་འབྱུང་ནི་གནམ་མེད་ས་མེད་ཉེན་ཁ་སྦོམ་སྦེ་ར་མཐོང་མས་ཟེར་ཞུ་ནི་ལགས། ཏེ་དེ་མ་ཚད་ད་རུང་ག་རི་གཅིག་གཅིག་གིས་ཏེ་རྡུང་ནི་གི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ནི་འདི་ལགས། ད་ལྟ་བཤལ་ནང་ལུ་ད་ཆ་བཞག་སྟེ་ཡོདཔ་ཅིག་ལུ་ད་ཁྱད་ཨ་ཟེར་ཞུ་ནི་ལགས། ཏེ་ནཱ་ལས་ཕར་འོངམ་ད་ཏེ་ཚ་གྱང་འདི་ཐེབས་སྦེ་ར་འབག་དགོ་པས་ཟེར་ཞུ་ནི་ལགས། ཕོ་བཅུ་དང་སྒང་སྟེང་འདི་ད་ཀེ་བ་ལགས་ཏེ་བཏོན་བཞག་དགོ་པས་སྨོ་ལགས། ཏེ་དེ་ནང་ལས་མར་ལོཌ་ཏེ་ཊཱག་གིས་འབག་དགོ་པས་ལགས། དེ་ལས་མགྱོནམ་ག་དེམ་ཅིག་འོང་སྨོ་ལགས། ཏེ་ལམ་ཆུང་། དེ་ལས་ཏེ་མར་ལས་ཡར་ད་འགྱོ་མི་གི་ཏེ་ཡར་ལས་མར་འོང་མི་འདི་སའིཌ་ཆུང་ངུ་གནམ་མེད་ས་མེད་དཀའ་ངལ་འདུག་ལགས། ལམ་འདི་ཏེ་ཆུང་ར་ཆུང་འདི་གིས་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཐུག་རྐྱེན་འདི་ཏེ་ད་ཨ་ཙི་རེ་ཏེ་ཕར་ད་ཚུར་ཨ་ཙི་ཊེཀ་རྡུང་རྡུང་རྐྱབ་རྐྱབ་སྟེ་ཏེ་འོང་མས་ལགས། ཏེ་ད་དེ་ལས་འདི་ཏེ་གནམ་མེད་ས་མེད་ང་བཅས་ཕར་གཞུང་ལས་བཀལ་ནི་མེད། ག་ལུ་ཡང་བཀལ་ནི་མེད། ད་ནང་ན་ར་སེལ་ཏེ་ར་འགྱོ་དོ་ལགས། ལུས་པའི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ལམ་འདི་འཕྲལ་ཁམས་ཅིག་ཁར་རྫོང་ཁག་བདག་སྐྱོང་ལས་རྩིས་ལེན་ཚརཝ་ཅིག་འབད་ནི་དེ་གིས་ལམ་བཅོ་ཁ་རྐྱབ་ནིའི་ལཱ་འགོ་ཚུ་ལོ་ལྔའི་འཆར་གཞི་13པའི་ནང་མ་ཚུད་ཟེར་ཨིན་མས། ཨིན་རུང་འགོ་དཔོན་ཅིག་གིས་བཤད་མི་ནང་ལས་ཁུངས་ཀྱིས་ལམ་བཅོ་ཁ་རྐྱབ་ནི་གི་སྐོར་ལས་ཤུལ་ལས་རྫོང་ཁག་ནང་འཁོད་ཀྱི་རྒེད་འོག་ཁག་གི་ལམ་བཅོ་ཁ་རྐྱབ་ནིའི་ལས་འགུལ་གྱི་གྲངས་སུ་བཙུགས་དོ་འོང་ཟེར་ཨིན་མས། ཏེ་ལམ་འདི་རྒྱ་སྐྱེད་འབད་དེ་རྩི་ནག་ལོག་མ་བཏང་ཚུན་ཚོད་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་ཡང་དྲནམ་བཏོན་སུ་ཅིག་སྦེ་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་དོ་རོ་ཁ་དྲུང་ཁག་གི་མི་སེར་ཚུ་ལུ་ས་སྣུམ་དང་མེ་རླུང་མ་ལང་པའི་གི་དཀའ་ངལ་ཐོན་ཐོན་ས་ཡོདཔ་ལས་ཁོང་མང་ཤོས་ཅིག་ར་སྣུམ་འཁོར་ནང་ལུ་མར་ཁུ་བླུག་ནི་དང་མེ་རླུང་འཇའ་ཟུག་གསོ་བར་ཀི་ལོ་མི་ཊར་30དེ་ཅིག་གི་ས་ཁར་ལུ་འགྱོ་དགོཔ་ཐོན་ཏེ་འདུག། ཏེ་ཆུ་ཁ་གཡུས་ཚན་ནང་ལུ་ས་སྣུམ་བླུག་ས་གི་ས་གོ་གཅིག་ལས་བརྒལ་མེད་མི་དེ་གིས་དྲུང་ཁག་དེ་ནང་ལུ་མི་རློབས་སྟོང་ཕྲག་11ལྷགཔ་ཅིག་ཡོད་མི་ཚུ་ལུ་ཞབས་ཏོག་བྱིན་མ་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ས་གནས་དེ་ཁར་ས་སྣུམ་དང་མེ་རླུང་འཇའ་ཟུག་ཚུ་བརྟན་ཏོག་ཏོ་ཅིག་སྦེ་མི་ཐོབ་དོ་ཡོདཔ་ལས་དོ་རོ་ཁ་དང་བདུན་ཅུ་ཁ་དེ་ལས་དུམ་སྟོད་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཆུ་ཁ་གཡུས་ཚན་ནང་ས་སྣུམ་བླུག་སའི་ས་གོ་གཅིག་ལས་བརྒལ་མེད་མི་དེ་གིས་དྲུང་ཁག་ནང་འཁོད་ལུ་ཞབས་ཏོག་བྱིན་དགོཔ་སྦེ་ཨིན་རུང་འཕྲལ་འཕྲལ་ར་ས་སྣུམ་པེ་ཊོལ་དང་ཌི་ཟེལ་དེ་ལས་མེ་རླུང་འཇའ་ཟུག་རྫོགས་ཏེ་སྡོད་དོ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཡང་བུང་སྐམ་དོ་ཡོདཔ་ཨིན་མས། ग्यास सिलिन्डरको विषयमा चाहिँ कोही बेला མེ་རླུང་འཇའ་ཟུག་ཚུ་འཕྲལ་འཕྲལ་ལས་བརྒལ་མི་ཐོབ་པས། ཏེ་གློག་མེ་དང་མེ་རླུང་འཇའ་ཟུག་མེད་པའི་སྒང་ལས་འཕྲལ་འཕྲལ་སྐབས་ལྟོཝ་སྦེ་ཡང་ལུས་མས། लाइट हुँदैन, मान्छे कोही बेला भोक भोकै बस्नु पर्दैछ। हर बखत हुँदैन। हो, त्यसले गर्दा अब यहाँ དོ་རོ་ཁ་ལུ་མི་རློབས་ཡར་སེང་འགྱོ་དོ་ཡོདཔ་ལས་ད་རེས་ཡོད་མི་ས་སྣུམ་བླུག་ས་འདི་ཞབས་ཏོག་རྐྱབ་མི་ཚུགས་པས། ཏེ་ཁྱིམ་ནང་མེ་རླུང་འཇའ་ཟུག་ཚུ་སྟོངམ་སྦེ་ར་བཞག་དགོཔ་ཐོན་མས། ग्यास सिलिन्डर पाउँदैन। यो चाहिँ कसरी पाएन, किन पाएन? अब हामीहरूले चाहिँ ང་བཅས་བདུན་ཅུ་ཁ་ལུ་སྡོད་མི་ཚུ་གི་དོན་ལུ་སྦ་སན་ཏི་ལུ་ཡོད་པའི་ས་སྣུམ་བླུག་སའི་ས་གོ་འདི་བློ་གཏད་མི་ཚུགས་པས། དུས་ཚོད་མང་ཤོས་ཅིག་ར་ས་སྣུམ་དང་མེ་རླུང་འཇའ་ཟུག་མེད་པར་ལུསཔ་ལས་ང་བཅས་ཆ་ཁྱབ་ལཱ་ཁག་བཏངམ་མས། अहिले चाहिँ त्यही छ। དོ་རོ་ཁ་ལུ་ཡོད་པའི་འབྲུག་ས་སྣུམ་ལས་འཛིན་གྱི་ས་སྣུམ་བླུག་ས་དང་འཁྲིལ་བ་ཅིན་RTGS ཟེར་མི་དངུལ་སྤྲོད་ལེན་གྱི་ལམ་ལུགས་ནང་དུས་ཚོད་འགོར་མི་དེ་གིས་ས་སྣུམ་དང་མེ་རླུང་འཇའ་ཟུག་ཚུ་དུས་ཚོད་ཁར་བཀྲམ་མི་ཚུགས་པས་ཟེར་བཤད་ཅི། དེ་གུ་ཁ་ཙ་ཁ་ཉིནམ་རྒྱ་གར་ལུ་དུས་སྟོན་ཚུ་བརྩི་སྲུང་འབདཝ་ལས་ཧེང་སྐལ་ར་ཐོ་ཕོག་ཅི་ཟེར་ཨིན་མས། ཏེ་ས་སྣུམ་བླུག་ས་དང་འཁྲིལ་བ་ཅིན་ཁོང་གིས་གནད་དོན་དེ་གི་སྐོར་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་དེ་ད་རེས་དྲུང་ཁག་ནང་ས་སྣུམ་དང་མེ་རླུང་འཇའ་ཟུག་མཁོ་འདོད་བསྐྱེད་མི་ཡར་སེང་འགྱོཝ་དང་བསྟུན་ཐོབ་སྐལ་ཡང་ཡར་སེང་འབད་དགོཔ་སྦེ་ཞུ་ཡི་ཟེར་ཨིན་མས། ཏེ་ད་རེས་དོ་རོ་ཁ་དྲུང་ཁག་ལུ་ཟླ་རིམ་བཞིན་དུ་ས་སྣུམ་པེ་ཊོལ་ལི་ཊར་4000 དང་ཌི་ཟེལ་ལི་ཊར་8000 8000 དེ་ལས་མེ་རླུང་འཇའ་ཟུག་270 རེ་ཐོབ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་འབད་བ་ཅིན་དོ་རོ་ཁ་ལུ་མི་རློབས་ཡར་སེང་འགྱོ་དོ་ཡོདཔ་ལས་དེ་གིས་མི་ལང་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་ཞི་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་ཧིང་སྤ་རོ་རྫོང་ཁག་ཚོགས་འདུ་གིས་གྲོས་ཆོད་ཅིག་བཏོན་པའི་གི་ཤུལ་སྤ་རོ་ལུ་རྟ་ནོར་སེམས་ཅན་བདག་མེད་སྦེ་བཏང་མི་གི་གནད་དོན་འདི་ཧ་ལམ་ཅིག་སེལ་ཚུགས་ཏེ་ཡོདཔ་ཨིན་མས། ཏེ་གྲོང་སྡེའི་ལཱ་འབད་མི་ཚུ་གིས་རྟ་ནོར་སེམས་ཅན་བདག་མེད་སྦེ་བཏང་བཞག་མི་ཚུ་བཟུང་ཞིནམ་ལས་དོབ་ཤ་རི་རྒེད་འོག་ནང་ལུ་ས་ཆ་ཨེ་ཀར་17 ར་བ་དགུ་ཡོད་མི་ནང་ལུ་བཙུགས་བཞགཔ་ཨིན་མས། དེ་ལས་མི་སྡེ་བརྡ་བརྒྱུད་ཚུ་བརྒྱུད་དེ་སེམས་ཅན་གྱི་ཇོ་བདག་ཚུ་འཚོལ་ཞིནམ་ལས་ལོག་རྩིས་སྤྲོདཔ་ཨིན་མས། ཨིན་རུང་ནོར་སེམས་ཅན་ཁབ་ཁོབ་དང་བཙོང་རུང་གོང་མ་ཐོབ་མི་ཚུ་ལེན་མི་མེད་པར་ལུས་དོ་ཡོདཔ་ལས་རྒེད་འོག་ལུ་དེ་ཚུ་འཛིན་སྐྱོང་འཐབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཨ་ནི་བ་འདི་མོ་རའི་ཇོ་བདག་ལུ་ཕན་ཐོགས་མེདཔ་ལས་བཞེས་སྒོ་ལྷག་འགྱོ་དང་ཕྱགས་སྙིགས་ཚུ་ཟ་བཅུག་སྦེ་ཐང་བཏང་སྟེ་བཞགཔ་ཨིན་མས། ཨིན་རུང་ཕར་ཚུར་འགྱོ་མི་དང་གྲོང་སྡེ་དབང་འཛིན་ཚུ་གི་དོན་ལུ་ནོར་སེམས་ཅན་དེ་སྦེ་འཁྱམས་སྡོད་མི་ཚུ་ལས་བརྟེན་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་དོ་ཡོདཔ་མ་ཚད་མི་ཚུ་ལུ་ཡང་ཉེན་ཁ་ཡོདཔ་ལས་ཚ་གྱང་ཆེ་བའི་གཞི་ཅིག་ཨིན་མས། ད་རེས་བ་འདི་དོབ་ཤ་རི་རྒེད་འོག་གི་ས་གནས་དེ་ཁར་ར་བ་བསྒོར་ཏེ་བཙུགས་བཞག་ཡོད་མི་ནོར་25གི་གྲས་ལས་གཅིག་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་ནོར་སེམས་ཅན་འཁྱམས་སྡོད་མི་ཉུང་ཤོས་10དེ་ཅིག་ས་གནས་དེ་ཁར་བདའ་འོང་ཡི་ཟེར་ཨིནམ་ད་ཇོ་བདག་ལ་ལུ་ཅིག་གིས་ཉེས་བྱ་དངུལ་ཀྲམ་500རེ་བཏབ་ཞིནམ་ལས་བཏོན་ད་དོ་ཡོདཔ་ཨིན་མས། དང་པ་འདི་འབད་བ་ཅིན་ང་བཅས་ར་གི་ལོ་ཐོག་ལུ་གནོད་པ་བཀལཝ་ཨིན་མས་ཟེར་སེམས་ཅན་འདི་ཚུ་གིས་སྦེ། གཉིས་སུ་ད་ལུ་སེམས་ཅན་ལས་བརྟེན་ཏེ་གིས་སྦེ་ཏེ་རླུང་འཁོར་གྱི་ཐུག་རྐྱེན་ཏེ་སྟབས་མ་བདེཝ་ལེ་ཤ་ར་བྱུངམ་ཨིན་མས། ཏེ་སེམས་ཅན་འདི་ཚུ་ཡང་ཏེ་ཡར་ཚལ་མ་ནང་ལུ་སྤང་ནང་ལུ་ཕར་རྩྭ་ཟ་སྟེ་མེན་མས། ཏེ་ཁོང་ཡང་ད་ག་ཅི་གི་གནད་དོན་ལས་ག་ཅི་ལས་བརྟེན་ཏེ་ཨིན་ན་ཞུ་ནི་མེད། ཏེ་མར་ཁྲོམ་ཁར་འཐོན་ག་རི་གི་རླུང་འཁོར་གྱི་ལམ་བདའ་འཐོན་སྦེ་ཨ་ནི་སྦེ་སྡོད་ནི་དེ་གིས་སྦེ་ཏེ་དེ་གི་དཀའ་ངལ་ཐོནམ་མས་ཟེར། ད་དེ་བ་ཁག་ཆེཝ་ཅིག་གནད་དོན་གསུམ་པ་འདི་འབད་བ་ཅིན་གནམ་མེད་ས་མེད་དུམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་གུ་དུམ་སྦེ་ཏེ་ན་ཧིང་གཞེས་ནིང་ཅིག་ཁར་ཡང་ང་བཅས་ནཱ་ལུ་ཏེ་མི་ཅིག་ལུ་ཡང་ཚེ་སྲོག་ལུ་ཡང་སྐྱོན་བྱུང་ཡི་ཟེར་ནོར་གྱིས་དུམ་སྟེ་གིས་སྦེ། རང་གི་གཡུས་ཚན་ནང་ལུ་ཏེ་ནོར་བཞག་ས་འདི་བཙུགས་འབད་ཞིནམ་ད་ཨ་ནཱ་ལས་དཀའ་ངལ་འདི་ཧ་ལམ་ཅིག་སེལ་ཚུགསཔ་ཅིག་ཨིན་ཟེར་ཞུ་དོ་ལགས། ཏེ་ནོར་ཨ་ནི་སྦེ་བདག་མེད་སྦེ་བཞག་མི་འདི་ཚུ་ང་བཅས་ར་གིས་བདག་སྐྱོང་འབད་ཏེ་ཧེ་ལས་ར་ང་བཅས་ཨིན་ན་ཞལ་འཛོམས་ཅིག་ཚོགས་འབད་ཞིནམ་ད་ཞལ་འཛོམས་འདི་ནང་ལས་མ་བཏུབ་བཏུབ་སྦེ་མི་སེར་འདི་ཚུ་ལུ་བདག་སྐྱོང་འབད་འབདཝ་ཨིན་ལགས། ད་ནོར་བདག་མེད་སྦེ་བཞག་མི་ཡོད་པ་ཅིན་ང་བཅས་ཕྲང་ཕྲང་ས་ར་བཅུག་སྟེ་ཡར་བཙོང་སྟེ་ཨ་ནཱ་ལུ་ཕའིན་འདི་ཚུ་ཨ་ནི་སྦེ་ཕོག་པས་ཨ་ནི་སྦེ་ཕོག་པས་ཟེར་ཁོང་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤྲོད་ཅི་ལགས། སྤྲོད་ཞིནམ་ད་ད་ཨ་ནཱ་ལས་ནོར་གཅིག་གུ་གཅིག་དང་གཉིས་གུ་གཉིས་ནི་ཡར་བཟུང་བཙུགས་པའི་སྒོ་ལས་ནི་ནཱ་ལས་དཀའ་ངལ་འདི་ཚུ་ལེ་ཤ་ཅིག་ར་ཉུང་ཡི་ཟེར་ཞུ་དོ་ལགས། ས་གནས་དེ་ཁར་ཡོད་མི་སེམས་ཅན་ཚུ་འཛིན་སྐྱོང་འཐབ་ནི་གི་དོན་ལས་རྒེད་འོག་གིས་ཁ་ཙ་ཁ་ཉིནམ་ཅིག་ལས་སེམས་ཅན་བདག་འཛིན་འཐབ་མི་ཅིག་ཡང་བཙུགས་ནུག། ཨིན་རུང་ས་གནས་དེ་ནང་སེམས་ཅན་གྱི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ལས་རྒེད་འོག་གི་ཁ་ཐུག་ལས་སེམས་ཅན་གྱི་ཇོ་བདག་ཚུ་ལུ་ཁོང་རའི་སེམས་ཅན་ཚུ་ལོག་ལེན་གནང་ཟེར་གསོལཝ་བཏབ་ཨིན་མས། ད་རེས་རྒེད་འོག་གིས་སེམས་ཅན་ཚུ་གསོ་ནི་གི་དོན་ལུ་མི་མང་ལས་གྲོགས་རམ་བྱེད་མི་ཚུ་ལུ་བརྟེན་དོ་ཡོདཔ་ཨིན་མས། ད་ལྟོ་ང་ནཱ་འཛུལ་ཏེ་སྦེ་ང་གིས་ད་ལྟོ་ནོར་ལྔ་ཅིག་ཁ་ཐོག་ཨིན་ལགས། ནོར་དྲུག་བདའ་འོང་པ་ལགས་མར་ལས་སི་ཊི་གི། ད་བདའ་འོངམ་ད་གསུམ་ཕྱི་རུ་བདའ་ཟེར་ལགས། ནཱ་ལས་སི་ཊི་གི་ག་རི་དེ་ཅིག་ཁར་རུ་ཁོ་ར་སྦྱིན་བདག་གི་སྦོ་ལོགས་ར་བདའ་སྦེ། ཏེ་མར་ལས་ཉན་མ་བཏུབ་པར་ནཱ་ལས་སྦེ་ལོག་སྟེ་ཕའིན་བཏབ་སྦེ་ནཱ་ལས་བདའ་ཟེར་ལགས། ཏེ་གསུམ་ལུས་སོང་མི་ཏེ་གསུམ་ལུས་ཏེ་གཉིས་དྲོ་པ་བདའ་ཟེར་ལགས། ཏེ་ནཱ་ལོ་ངོ་གཅིག་ནཱ་ལུས་ཟེར་ལགས། ད་རེས་28ཡོད་པའི་དོན་ཨིན་ལགས། ཧེ་མ་ལས་རེ་ང་རྩིས་ལེན་མི་བ་27ཡོད་པས་ལགས། ཏེ་མ་པ་ང་བཅས་ཀྱི་ཚུལ་ཁྲིམས་དང་འཁྲིལ་བ་ཅིན་ཏེ་བདུན་ཕྲག་གཉིས་ཀྱི་ནང་འཁོད་ལུ་ཏེ་ནོར་གྱི་ཇོ་བོ་འདི་མ་འོང་པ་ཅིན་ནོར་སེམས་ཅན་གྱི་ཇོ་བོ་འདི་མ་འོང་པ་ཅིན་ཏེ་འདི་གོང་ཚད་འགྲན་བསྡུར་གྱི་ཐོག་ལས་ཏེ་ད་ཤ་ཁང་ནང་བཙོང་ནི་ཨིན་རུང་དེ་ལས་ཏེ་ཕར་ཚེ་ཐར་ཚོགས་པ་ལུ་སྤྲོད་ནི་ཨིན་རུང་དེ་ལས་ཏེ་རོགས་དགོ་མི་ལུ་སྤྲོད་ནི་ཨིན་རུང་སྤྲོད་ཆོགཔ་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ང་བཅས་ཀྱིས་གདོང་དེབ་ཕེསི་བུཀ་ནང་ལུ་ཕར་བཙུགས་འབད་མི་འདི་ད་ཇོ་བདག་འདི་ཚུ་གིས་ལེན་པར་འོང་མི་བཏུབ་ག་ཟེར། ཏེ་ང་བཅས་ཨ་ནི་གུ་བཀལ་ཏེ་གིས་སྦེ་ཏེ་ནཱ་ད་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མི་ཨ་ནི་ལགས། ཏེ་འཛིན་སྐྱོང་འབད་ར་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་གོང་ཚད་འགྲན་བསྡུར་གྱི་ཐོག་ལས་མ་བཙོང་པར་ཏེ་ཐབས་ར་མིན་འདུག་ཟེར་ཞུ་ནི་ལགས། ནོར་སེམས་ཅན་འདི་ཚུ་ཏེ་མང་ཤོས་ཅིག་ར་སྦྱིན་བདག་མི་ཐོན་མས་ལགས། ཏེ་སྦྱིན་བདག་ཐོན་ཏེ་འབད་རུང་ར་ད་འདི་ནང་ལུ་ང་བཅས་ཀྱིས་འཛིན་སྐྱོང་འཐབ་ནི་གི་གནམ་མེད་ས་མེད་དཀའ་ངལ་ཐོནམ་མས་ལགས། ཏེ་ལ་ལུ་ཅིག་གིས་ཏེ་ད་ཁོང་གི་ཁ་ཐུག་ལས་འབད་བ་ཅིན་ཁོང་གི་སེམས་ཅན་འདི་ད་ད་རེས་དུས་ཚོད་ཨ་ནེམ་ཅིག་ནང་ལུ་སེམས་ཅན་ཕྱི་ཁ་ལས་ཕར་གཏོང་བཞག་ནི་གི་དུས་ཚོད་ཨིནམ་ཨ་ནི་བཟུམ་གྱི་ཉུང་ཤས་བཀལ། ཏེ་ཨིན་རུང་ང་བཅས་ར་ནཱ་རྫོང་ཁག་གི་རྫོང་ཁག་ཚོགས་འདུ་གི་ཏེ་གྲོས་ཆོད་དང་འཁྲིལ་སྦེ་འདི་ནང་ལུ་ཏེ་སྒྲིག་གཞི་ལམ་ལུགས་ཅིག་བཟོ་བཟོཝ་འདུག། ཏེ་འདི་དང་འཁྲིལ་ཏེ་སྦེ་ང་བཅས་ཀྱིས་ཨ་ནི་སྦེ་འབད་དོ་ཟེར་ཞུ་ནི་ལགས། དེ་དང་གཅིག་ཁར་དབང་འཛིན་ཚུ་གིས་སྤ་རོ་ཁྲོམ་དང་སྦོ་ལོགས་ཁའི་ས་གནས་ཚུ་མཛེས་ཏོག་ཏོ་སྦེ་བཞག་ནི་དང་སེམས་ཅན་འཁྱམས་སྡོད་མི་ཚུ་ལུ་བརྟེན་པའི་སྟབས་མ་བདེཝ་ཚུ་མར་ཕབ་འབད་ནིའི་དོན་ལས་ནོར་སེམས་ཅན་གྱི་ཇོ་བདག་ཚུ་ལུ་ཁོང་རའི་སེམས་ཅན་ཚུ་བདག་འཛིན་འཐབ་ནིའི་འགན་ཁུར་འབག་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་ཛེར་བཱའི་ཇཱན་ལུ་སྦེ་འགོ་འདྲེན་འཐབ་མི་གནམ་གཤིས་ཀྱི་ཞལ་འཛོམས་ཀོབ་29ནང་ལུ་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་ལུ་བརྟེན་པའི་གནོད་པ་ཚུ་ལུ་གདོང་ལེན་འབདཝ་ད་ཆ་རོགས་འབད་ནི་གི་དོན་ལུ་ལོ་ལྟར་བཞིན་དུ་ཡུ་ཨེསི་ཌོ་ལར་ཐེར་འབུམ་གསུམ་གསུམ་བསྡུ་ནི་གི་ལཱ་འགོ་ཅིག་ཆ་འཇོག་འབད་ནུག། ཨིན་རུང་རྒྱལ་ཁབ་ཉམ་ཆུང་ལེ་ཤ་ཅིག་གིས་མ་དངུལ་དེམ་ཅིག་གིས་མི་ལང་ཟེར་སླབ་ཡོདཔ་ཨིན་མས། ཏེ་མ་དངུལ་བསྡུ་ནི་གི་སྐོར་ལས་མཁྱེན་ཆ་མི་འདི་ཡང་ད་ལྟོ་ཚུན་ཚོད་ཚ་དྲོད་ཆེ་ཤོས་ཅིག་སྦེ་འོང་ནི་ཨིན་མི་ལོ་དང་བསྟུན་ཏེ་འཛམ་གླིང་ཚ་དྲོད་ཡར་སེང་འགྱོ་མི་འདི་ཚད་འཛིན་འབད་ནི་གི་དོན་ལུ་རྒྱལ་སྤྱིའི་ཁ་ཐུག་ལས་བརྩོན་ཤུགས་བསྐྱེད་མི་འདི་ཤུགས་ལང་བཅུག་ནི་གི་དོན་ལས་ཨིན་མས། Decision contained in document CMA/2024L.22. གནམ་གཤིས་ཀྱི་ཞལ་འཛོམས་ཚོགས་ས་ལུ་འཐུས་མི་སྡེ་ཚན་ལ་ལུ་ཅིག་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་3་བསྡུ་ནིའི་ལག་འཁོར་འདི་ལུ་དགའ་ཚོར་བསྐྱེད་ཡོད་རུང་གཞན་མི་ཚུ་གིས་རྒྱུ་སྟོབས་ཡོད་མི་རྒྱལ་ཁབ་ཚུ་གིས་དེམ་ཅིག་ལས་བརྒལ་འབད་ནི་མིན་འདུག་ཟེར་སྐྱོན་བཏགས་ཡོདཔ་ཨིན་མས། ཏེ་ལོ་རེ་ནང་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་3་བསྡུ་ནིའི་ལག་འཁོར་འདི་སྤྱི་ལོ་2035་ལས་འགོ་བཙུགས་ནི་སྦེ་ཨིནམ་ད་ཧེ་མ་རྒྱལ་ཁབ་ཕྱུགཔོ་ཚུ་གིས་སྤྱི་ལོ་2021་ལས་ལོ་རེ་ནང་ཡུ་ཨེསི་ཌོ་ལར་ཐེར་འབུམ་རེ་རེ་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཧེ་མའི་ཁས་ལེན་འདི་ལོ་གཉིས་ཀྱི་རྒྱབ་ལས་སྤྱི་ལོ་2022་ལུ་རྐྱངམ་ཅིག་འགོ་བཙུགས་ཡོདཔ་ད་ཞག་དུས་འདི་སྤྱི་ལོ་2025་ལུ་ཚངམ་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལཝ་ད་ལག་འཁོར་སྒྲིལ་མི་འདི་ནང་སང་ཕོད་བྲ་ཛིལ་གྱི་ཨེ་མ་ཛོན་ནགས་ཚལ་ནང་སྦེ་ཚོགས་ནི་ཨིན་མི་གནམ་གཤིས་ཞལ་འཛོམས་ཀྱི་དོན་ལུ་ཡང་བཅའ་སྒྲིག་ཚུ་རྐྱབ་ཡོདཔ་ཨིན་མས། མ་དངུལ་གྱི་ལག་འཁོར་དེ་གུ་བསྟུན་གྲོས་འབད་མི་ཚུ་གཟའ་སྤེནམ་ལུ་མཇུག་བསྡུ་ནི་སྦེ་ཡོད་རུང་འཐུས་མི་རྒྱལ་ཁབ་200་མ་ལངམ་ཅིག་ལས་ངོ་ཚབ་ཚུ་གི་བར་ན་འཁོན་འཆམ་མ་ཚུགསཔ་ལས་དུས་ཚོད་ཐེབས་དགོ་ཡོདཔ་ཨིན་མས། དེ་ལས་གཟའ་ཉིམ་གི་ཚེ་གསུང་གྲོས་གནང་བའི་སྐབས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་དང་མཚོ་གླིང་གི་རྒྱལ་ཁབ་ལ་ལུ་ཅིག་སྦུག་སྒམ་འདི་འཐོན་ཡར་སོངམ་ལས་ཅིག་བཏོན་མ་ཚུགསཔ་ཨིན་མས། ཏེ་རྒྱལ་ཁབ་ཚུ་གིས་པེ་རིས་གན་རྒྱ་ནང་འཛམ་གླིང་ཚ་དྲོད་ཡར་སེང་འདི་ཌིག་རི་སེལ་སི་ཡས་ཕྱེད་དང་གཉིས་ཀྱི་འོག་ལུ་ཚད་འཛིན་འབད་ནི་སྦེ་ཡོད་མི་འདི་སྒྲུབ་ཐབས་ལུ་མ་དངུལ་ཚུ་དགོཔ་སྦེ་སླབ་དོ་ཡོདཔ་ཨིན་མས། གན་རྒྱ་འདི་ནང་སྤྱི་ལོ་2035་གི་ནང་འཁོད་ལོ་ལྟར་བཞིན་དུ་གནམ་གཤིས་ཀྱི་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1300་བསྡུ་ནི་གི་རྩིས་རྐྱབ་ཡོདཔ་ད་མ་དངུལ་ཚུ་ཡང་མི་མང་དང་སྒེར་སྡེ་ཆ་མཉམ་ལས་བསྡུ་ནི་སྦེ་ཨིན་མས། ཏེ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་དོན་ལུ་གནམ་གཤིས་ཀྱི་མ་དངུལ་བསྡུ་ནི་གི་ལག་འཁོར་འདི་ཡང་ཚན་རིག་མཁས་པ་ཚུ་གིས་དུས་ཅི་གི་ལོ་འདི་ད་ལྟོ་ཚུན་ཚོད་ཚ་དྲོད་ཆེ་ཤོས་ཅིག་འོང་ནི་ཨིནམ་སྦེ་སྔོན་བརྡ་འབད་མི་དང་འབྲེལ་ཐོན་ཡོདཔ་ཨིན་མས། ད་རེས་ནངས་པ་ཨ་ཕི་རི་ཀ་གི་ལུང་ཕྱོགས་ནང་ཆུ་རུད་སྦོམ་སྦེ་ཐོན་ཏེ་མི་སྟོང་ཕྲག་ལས་བཅད་དེ་ཤི་དོ་ཡོདཔ་ད་ཨེ་ཤི་ཡ་གི་ལུང་ཕྱོགས་ནང་གཡུས་ཚན་ཁག་ཁག་སྦེ་ས་རུད་ཀྱི་འོག་ལུ་ཚུད། དེ་ལས་སའུཐ་ཨ་མེ་རི་ཀ་ལས་ཕར་ཆུ་ཚུ་སྐམ་སྟེ་གནམ་གཤིས་དང་འབྲེལ་བའི་སྟབས་མ་བདེཝ་ལེ་ཤ་ཐོན་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཉེ་ལྷོད་བཀག་སྡོམ་ལྷན་ཚོགས་ཀྱིས་ན་ཧིང་གཞི་ནས་གསལ་སྟོན་མ་འབད་མི་དང་ཞག་དུས་ཕྱིས་ཞིནམ་ལས་གསལ་སྟོན་འབད་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་7་ལྷགཔ་ཅིག་བཀལ་ཡོདཔ་ཨིན་མས། བསམ་རྩེ་རྡོ་རོ་ཁ་དྲུང་ཁག་གི་མི་སེར་ཚུ་ལུ་ས་སྣུམ་དང་མེ་རླུང་མ་ལངམ་སྦེ་དཀའ་ངལ་ཐོན་ཐོན་ས་ཡོདཔ་ཨིན་མས། གནམ་གཤིས་ཀྱི་ཞལ་འཛོམས་ཀོབ་29་ནང་ལུ་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་ལོ་ལྟར་བཞིན་དུ་གནམ་གཤིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གསུམ་གསུམ་བསྡུ་ནིའི་ལག་འཁོར་ཅིག་ཆ་འཇོག་འབད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ལྷོ་ནུབ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9་པའི་25་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཏེ་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྩེ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9་པའི་26་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས་BCDSTC འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་ཚུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་24གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་བཏང་དགོ་པ་ཅིན་ཡར་སེང་བཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་འདི་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་འདི་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་བཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་བཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་བཙུགས་ཏེ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་བཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཆེ་ཏེ་ང་བཅས་སློབ་རིམ་དྲུག་པ་དང་བརྒྱད་པ་སློབ་རིམ་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་བཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པས་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྷ་ར་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨེ་ཌུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱིས་བཟོ་བཟོཝ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དེ་འབད་བ་ཅིན་ང་བཅས་ཨེ་ཌུ་ཀེར་འདི་100% truly made in Bhutan གི་པོརོ་ཌཀ་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གིས་སྦེ་ལོ་3འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་3གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གིས་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གིས་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་ཙམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གིས་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྷ་ར་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རིས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མི་ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙང་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་ཡོན་12པ་མཐར་འཁྱོལ་མི་གི་མི་ངོམ་ཙང་ཙང་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གི་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99དེ་ཅིག། ཏེ་ང་བཅས་བསྡོམས་ཏེ་གི་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙང་ར་ཡོད་ཟེར་ཞུ་ནི་སྦེ་ཨིན། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གི་སྦེ་ཏེ་ང་བཅས་ཀྱིས་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ནཱ་ད་ཨེ་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མི་ག། དེ་ལས་གཞན་ག་ཅི་ར་གསུང་ནི་རུང་ཨེ་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨེ་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅིག་འགོ་དང་པ་ཨིན་མས་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གི་འབད་རུང་ཡང་ད་གདོང་ལེན་འོང་སྟེ་གི་འབད་རུང་ཡང་ད་མ་ཤེས་ཏེ་གི་འབད་རུང་ཡང་ད་ང་བཅས་ཀྱི་ནཱ་འདི་ཚུ་གི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གི་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ལགས། ད་ང་བཅས་ཀྱིས་ད་ལྟོ་ཨེ་ཌུ་ཀེར་གྱི་ལས་སྡེ་གི་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ལུ་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨེ་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་གི་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལོ་མ་ཧེ་ཟེབ་ཅིག་འདི་ནང་ལུ་ཏེ་3Dགི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3Dཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་ཏེ་དེ་སྦེ་འབདཝ་ད་ལུ་ནཱ་འོང་སྟེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གི་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3Dགི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3Dཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གིས་ཨའི་བེསི་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3Dཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3Dཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ད་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེཀ་ཊར་ཟེར་ཌེ་བེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེཀ་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3Dསོཕ་ཊི་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་པའི་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕཊ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ བྱ་ཚིག་རྐྱངམ་གཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀལ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤར་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུམ་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་པས་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་གཅིག་ཨིན་མི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D ཌིཔཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བིསི་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ད་ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་ཚིག་དགོ་པས། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབད་དགོ་ལགས། ཨ་ནི་སྲུང་དང་འཁྲིལ་སྦེ། ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དོན་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དོན་ལས་ལའིཀ་བུ་ལུ་པིརིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀིརིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱི་དོན་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱི་དོན་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ་ལའིཀ་ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་སྟོནམ་སྨོ་ལབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོལ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་གནང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀོམ་པོ་ཟི་ཤཱན་ནང་ཨིན་ལགས། ཀོམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་གནང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཙུགས་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀོམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་དེ་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་དེ་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལུ་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པས་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་འབྲེལ་བའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་ སི་ཊོ་རི་བོཌ་ཨར་ཊིསཊ་ཨིན་མས་ལགས། ཁོང་པར་འབྲི་ནི་དང་དེ་ལས་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་སྤྲོད། དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚར་བ་ཅིན་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཅིག་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་འཁྲབ་སྟོན་ཡང་སོ་སོ་སྦེ་བྲིས་ཏེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་འདི་ནང་ལུ་བཙུགས་པས་ཟེར་ཞུ་དོ། ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་དེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་ལུ་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་ཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེར་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབདཝ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨེསི་ཨོ་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨེསི་ཨོ་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་དེ་ནང་ལུ་ཕྱག་ལཱ་མཛད་དེ་གིས་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མི་འབདཝ་ལགས། ད་འདི་ནང་ལུ་ད་ང་བཅས་ཀྱིས་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མི་འབདཝ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིས་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་ལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔ་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ ང་བཅས་ར་རྫོང་ཁག་གི་ཐོག་ལས་སྦེ་དེ་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གི་རྩེདམོ་རྩེད་དེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གི་ད་རྫོང་ཁག་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ཅི་བཟོ་དོ་མི་ཨིན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལུ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁག་དང་དེ་ལས་རྫོང་ཁག་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁག་ལུ་བརྟེན་ཏེ་འབད་ནི་གིས་ང་བཅས་རྫོང་ཁག་གི་ད་ཅིག་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁག་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁག་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱོང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གིས་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་AI སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ད་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གིས་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་དཔྱེ་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིསི་གི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་AI གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱི་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་བསྐྱེད་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་AI གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་བསྐྱེད་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་AI གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ཡང་ང་བཅས་འདི་AI འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་ཨིན་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོནམ་ཨིན་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་ཨིན་མས། དེ་ལས་རི་མོ་འབྲི་ནི་ཨིན་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་རྒྱུས་ལོན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་བུ་ལི་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21་སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་ ཕྲུག་ལ་སོགས་པ་དོ་ཐབ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་1774དང་1773དང་17684086གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་འདི་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མི་དང་དུར་མི་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634092དང་17706674གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17772052ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སི་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་མི་ཚུ་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འཇུ་ནིའི་དོན་སྲུང་ཐབས་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སི་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སི་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སི་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊ་རི་ཨེཊ་ཀྱི་དུང་ཕྱུར་ལུ་ཡོད་པའི་མི་དང་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁ་པར་གྱི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17444421དང་777160177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ན་ཧིང་གཞི་གནས་གསལ་སྟོན་མ་འབད་མི་དང་ཞག་དུས་ཕྱིས་ཞིནམ་ལས་གསལ་སྟོན་འབད་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་བདུན་ལྷགཔ་ཅིག་བཀལ་ཡོདཔ་ཨིན་མས། བསམ་རྩེ་རྡོ་རོ་ཁ་དྲུང་ཁག་གི་མི་སེར་ཚུ་ལུ་ས་སྣུམ་དང་མེ་རླུང་མ་ལང་པའི་དཀའ་ངལ་ཐོན་ཐོན་ས་ཡོདཔ་ཨིན་མས། གནམ་གཤིས་ཀྱི་ཞལ་འཛོམས་ཀོབ་29ནང་ལུ་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་ལོ་ལྟར་བཞིན་དུ་གནམ་གཤིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གསུམ་གསུམ་བསྡུ་ནི་གི་ལས་འགུལ་ཅིག་ཆ་འཇོག་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་བཞིན་དུ་ལོ་ལྟར་སྙན་ཞུ་2023དང་2024ཅན་མ་དང་འཁྲིལཝ་ད་ན་ཧིང་ལྷན་ཚོགས་འདི་གིས་གཞི་གནས་གསལ་སྟོན་མ་འབད་མི་དང་ཞག་དུས་ཕྱིས་ཞིནམ་ལས་གསལ་སྟོན་འབད་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་བདུན་ལྷགཔ་ཅིག་བཀལ་ཡོདཔ་ཨིན་མས། དེ་ཡང་གཞེས་ཧིང་ལོ་གི་ཉེས་བྱ་དང་ཕྱདཔ་ད་དངུལ་ཀྲམ་ས་ཡ་ལྔ་དེ་ཅིག་གིས་ཡར་སེང་སོང་ཡོདཔ་སྦེ་བཀོད་ནུག། ན་ཧིང་མི་25800ལྷགཔ་ཅིག་གིས་གཞི་གནས་གསལ་སྟོན་འབད་དགོཔ་སྦེ་ཡོདཔ་ཨིན་མས། དེའི་ནང་ལས་མི་ངོམ་930གིས་གཞི་གནས་ཚུ་དུས་ཚོད་ཕྱིས་ཏེ་གསལ་སྟོན་འབད་ཡོདཔ་ད་གཞན་མི་600ལྷགཔ་ཅིག་གིས་གཞི་གནས་ཚུ་གསལ་སྟོན་འབད་མ་བཏུབ་ཨིན་མས། ཏེ་གཞི་གནས་གསལ་སྟོན་འབད་མ་བཏུབ་མི་དང་ཕྱིས་ཏེ་གསལ་སྟོན་འབད་མི་1530ལྷགཔ་ཅིག་ཡོད་ས་ལས་མི་ངོམ་959ཉེས་བྱ་བཀལ་ཡོདཔ་ཨིན་མས། མི་ངོམ་630མ་ལངམ་ཅིག་གིས་ཁོང་རའི་ཁ་ཐུག་ལས་བདེན་ཁུངས་བཀོད་མི་གུ་གཞི་བཞག་སྟེ་ཉེས་བྱ་ཚུ་དགོངས་ཡངས་བཏང་ཡོདཔ་ཨིན་མས། ལྷན་ཚོགས་ཀྱིས་ཉེས་བྱ་བསྡོམས་དངུལ་ཀྲམ་ས་ཡ་ཕྱེད་དང་བརྒྱད་དེ་ཅིག་བཀལ་ནུག། དེ་ཡང་ཞག་དུས་ཇི་བཞིན་ལས་གསལ་སྟོན་འབད་མི་ཚུ་གུ་དངུལ་ཀྲམ་ས་ཡ་ལྷགཔ་ཅིག་དང་དངུལ་ཀྲམ་ས་ཡ་དྲུག་ལྷགཔ་ཅིག་གཞི་གནས་གསལ་སྟོན་འབད་མ་བཏུབ་མི་ཚུ་གུ་བཀལ་ཡོདཔ་ཨིན་མས། ཏེ་ལྷན་ཚོགས་ཀྱིས་ཞག་དུས་ཇི་བཞིན་ལས་གསལ་སྟོན་འབད་མི་ཚུ་ལུ་དངུལ་ཀྲམ་ས་ཡ་མ་ལངམ་ཅིག་དང་གཞི་གནས་གསལ་སྟོན་འབད་མ་བཏུབ་མི་ཚུ་གུ་དངུལ་ཀྲམ་ས་ཡ་བཞི་དང་འབུམ་དྲུག་ལྷགཔ་ཅིག་འབདཝ་ད་བསྡོམས་ཀྱིས་ཉེས་བྱ་དངུལ་ཀྲམ་ས་ཡ་ཕྱེད་དང་དྲུག་ལྷགཔ་ཅིག་བསྡུ་ཚུགས་ནུག། ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལོ་ལྟར་སྙན་ཞུ་དང་འཁྲིལཝ་ད་མི་ངོམ་61གིས་ཉེས་བྱ་བཏབ་མ་བཏུབ་ཡོད་ཟེར་ཨིན་མས། དེ་ཚུ་གི་མིང་ཐོ་ཡང་དང་ལེན་གྱི་དོན་ལས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་ཡོདཔ་མ་ཚད་གྲངས་ཅན་བརྟག་ཞིབ་ཀྱི་ཉེས་ཐོའི་དབྱེ་ཁག་ནང་བཙུགས་ཡོདཔ་ཨིན་མས། གྲངས་ཅན་ཞིབ་དཔྱད་ཀྱི་ལམ་ལུགས་དེ་ཡང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འཛིན་སྐྱོང་གི་ལམ་ལུགས་དང་གཞི་གནས་གསལ་སྟོན་གྱི་ལམ་ལུགས་ཚུ་ལུ་བརྡ་དོན་ཐོབ་མི་གུ་གཞི་བཞག་སྟེ་གྲངས་ཅན་གྱི་ཉེས་ཐོའི་སྙན་ཞུ་བཏོན་མི་ཡོངས་འབྲེལ་གྱི་རིམ་ལུགས་ཅིག་ཨིན་མས། ལྷན་ཚོགས་དང་འཁྲིལཝ་ད་གཞི་གནས་གསལ་སྟོན་གྱི་ལམ་ལུགས་དེ་གི་དམིགས་ཡུལ་དང་དྭངས་བཅུད་ཚུ་སྲུང་ནི་གི་དོན་ལས་གོ་བ་བརྡ་སྤྲོད་མང་སུ་སྦེ་དགོཔ་དང་ལམ་ལུགས་ལུ་དམ་དམ་སྦེ་གནས་བཅུག་དགོཔ་འདུག་ཟེར་ཨིན་མས། ཏེ་གཞི་གནས་གསལ་སྟོན་གྱི་ལམ་ལུགས་དེ་ཡང་ཁྲིམས་འགལ་སྦེ་ཕྱུགཔོ་ཐོན་ཡོད་མི་ཚུ་བདག་བཟུང་ནི་དང་ཁྲིམས་འགལ་སྦེ་ཕྱུགཔོ་ཐོན་ནི་ལས་བཀག་སྟེ་འགན་ཁྲིམས་བཀོད་ཞིནམ་ལས་མི་མང་གི་བློ་གཏད་ཡར་དྲག་གཏང་ནི་གི་དམིགས་ཡུལ་བསྐྱེད་དེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་སྤེན་པ་དབང་ཕྱུག་དང་གཅིག་ཁར་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་རྒྱ་གར་ལུ་སྦེ་UN International Year of Cooperatives ཟེར་འཛམ་གླིང་སྤྱི་ཚོགས་རྒྱལ་སྤྱིའི་མཉམ་ལས་ཚོགས་པའི་གི་ལོ་བརྩི་སྲུང་གཞུང་འབྲེལ་དུ་འགོ་བཙུགས་པའི་གི་དུས་སྟོན་ནང་ལུ་གྲལ་བཞུགས་གནང་བར་ད་རེས་བྱོན་ཡོདཔ་ཨིན། ནངས་པ་འགོ་འདྲེན་འཐབ་ནི་ཨིན་མི་ལས་རིམ་དེ་ཡང་Indian Farmers Fertilizers Cooperative ཟེར་མི་རྒྱ་གར་གྱི་སོ་ནམ་པའི་ལུད་ཀྱི་མཉམ་ལས་ཚོགས་པ་གིས་འགོ་འདྲེན་འཐབ་ཨིན་མས། ཏེ་དུས་ཅི་སྤྱི་ཟླ་དྲུག་པའི་ནང་ལུ་འཛམ་གླིང་སྤྱི་ཚོགས་ཡོངས་ཁྱབ་ཞལ་འཛོམས་ཀྱིས་སྤྱི་ལོ་2025འདི་རྒྱལ་སྤྱིའི་མཉམ་ལས་ཚོགས་པའི་གི་ལོ་སྦེ་གསལ་བསྒྲགས་འབད་ཡོདཔ་ཨིན། ལོ་འདི་ཡང་མཉམ་ལས་ཚོགས་པ་ཚུ་གིས་ཡུན་བརྟན་གོང་འཕེལ་གྱི་དམིགས་ཡུལ་2030ཅན་མ་ཚུ་སྒྲུབ་ནི་གི་ཐད་ཁར་ལུ་འགན་ཁུར་སྦོམ་འབག་དོ་ཡོད་མི་གུ་ལུ་གཞི་བཞག་སྟེ་མཉམ་ལས་ཚོགས་པ་ཚུ་གིས་འཛམ་གླིང་འདི་ཧེ་མ་བ་དྲགཔ་སྦེ་བཟོཝ་ཨིན་ཟེར་བའི་གི་བརྗོད་དོན་གུ་ལུ་བརྩི་སྲུང་འབད་ནི་ཨིན་མས། གཟིགས་སྐོར་གྱི་སྐབས་ལུ་བློན་ཆེན་གྱིས་རྒྱ་གར་གཞུང་གི་ཆེ་མཐོའི་འགོ་དཔོན་ཚུ་དང་གཞན་མི་འགོ་དཔོན་ཚུ་དང་ཕྱག་གནང་སྟེ་ཟུང་ཆུ་མཐའ་དོན་གྱི་གནད་དོན་ཚུ་གུ་ལུ་གསུང་གྲོས་གནང་ནི་གི་ལས་རིམ་འདུག། དབང་འདུས་ཕོ་བྲང་གི་གངས་ཏི་དང་ཕོབ་སྦྱིས་རྒེད་འོག་ཚུ་ནང་འཁོད་ཀྱི་ལྟ་བཤལཔ་ཚུ་གིས་མ་དོ་བར་ཕྱིའི་ལྟ་བཤལཔ་ཚུ་གི་དོན་ལུ་ཡང་ས་གོ་ཡོངས་གྲགས་ཅན་ཅིག་སྦེ་ཐོན་དོ་ཡོདཔ་ཨིན་མས། ཏེ་རྒྱལ་ཁབ་ནང་ལུ་ཕྱི་ནང་གཉིས་ཀྱི་མི་ཚུ་ས་གནས་དེ་ཁར་ལུ་མཐའ་འཁོར་མཛེས་ཏོག་ཏོ་སྦེ་ཡོད་མི་དང་ཁྲུང་ཁྲུང་དཀརམོ་ཚུ་བལྟ་བར་འོང་དོ་ཡོདཔ་ཨིན་མས། ཨིན་རུང་ས་གནས་དེ་ཁར་ལུ་འགྱོ་ས་གི་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་སྣུམ་འཁོར་དང་འགྲུལ་པ་ཆ་མཉམ་ལུ་ཉེན་ཁ་ཡོད་མི་དེ་ཚ་གྱང་ཆེ་ཤོས་ཅིག་སྦེ་ཐོན་ཏེ་འདུག། སྒང་སྟོད་དང་ཕོབ་སྦྱིས་རྒེད་འོག་ལྟེ་བ་ཚུ་གི་སྦོ་ལོགས་ཁའི་ལམ་གྱི་གནས་སྟངས་དེ་སྐྱོ་དྲགས་ཐལ་ཡོདཔ་ཨིན་མས། ཏེ་དཔལ་ལི་ལ་གི་ལམ་ཁ་འབྱེད་ཁ་ལས་སྒང་སྟོད་རྒེད་འོག་ལྟེ་བ་ཚུན་ཚོད་ཀི་ལོ་མི་ཊར་6འབད་མི་ལམ་དེ་དང་ས་གནས་ལེ་ཤ་ཅིག་ནང་ཧོ་ཀ་ཚུ་ཐོན་ཡོདཔ་ལས་རྒྱུ་འགྲུལ་འཐབ་དགོཔ་མ་བདེ་ཁག་ཁ་སྦེ་ཡོདཔ་ཨིན་མས། རྒཔོ་གིས་འབད་བ་ཅིན་ལམ་དེ་སྤྱི་ལོ་2019ལུ་རྩི་ནག་བཏང་ཡོད་རུང་དེ་གི་ཤུལ་ལས་མ་དངུལ་ལངམ་སྦེ་མེདཔ་ལས་ལེགས་ཤོམ་ཅིག་སྦེ་འཛིན་སྐྱོང་འཐབ་མ་ཚུགས་པས་ཟེར་བཤད་ཅི། ཏེ་ལམ་དང་ཧོ་ཀ་ཚུ་གིས་སྣུམ་འཁོར་ཚུ་རང་རོང་བཏང་འགྱོ་དགོཔ་མ་ཚད་དགུན་ཐལཝ་ལོང་བྱཱར་ཆུ་འཁྱིལ་ཏེ་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། དེ་འབདཝ་ལས་ལམ་བདའ་སྟེ་འགྱོ་མི་ཚུ་གིས་ཡང་ཐལཝ་གིས་ཁོང་གི་འཕྲོད་བསྟེན་ལུ་གནོདཔ་མས་ཟེར་ཉམས་མྱོང་བཏོན་དོ་ཡོདཔ་ཨིན་མས། དེ་བཟུམ་སྦེ་དེད་གཡོགཔ་ཚུ་གིས་འབད་རུང་ཆུ་འཁྱིལ་མི་དེ་གིས་ལམ་དེ་ཧེང་སྐལ་མེདཔ་བཏངམ་མས་ཟེར་ཨིནམ་ད་འཕྲལ་འཕྲལ་སྣུམ་འཁོར་ཚུ་ཡང་དུམ་མས་ཟེར་བཤད་ཅི། ད་རུང་ལམ་དེ་རྒྱ་ཆུང་ཀུ་འབདཝ་ལས་ཐུག་རྐྱེན་བྱུང་ནིའི་ཉེན་ཁ་ཡང་འདུག་ཟེར་བཤད་ཅི། གངས་ཏི་ཕོབ་སྦྱིས་ཀྱི་ས་གོ་ནང་ལུ་ཏེ་སོ་ནམ་གྱི་ཐོན་སྐྱེད་ཀེ་བ་འདི་གནམ་མེད་ས་མེད་འབོར་ཆེ་ཏོག་ཏོ་ཐོན་པས་ལགས། ཏེ་དུས་ཅི་བཟུམ་ཅིག་འབད་བ་ཅིན་ཏེ་ད་འབྲུག་བཟའ་སྤྱོད་ལས་འཛིན་གྱིས་ཏེ་ད་ང་བཅས་ར་ས་གོ་ནང་ལུ་ཏེ་ད་FCV ཅིག་ཏེ་ད་འགོ་བཙུགས་ཏེ་གི་སྦེ་ཡོད་ལགས། ད་ཨ་ནཱ་གི་ཐོན་སྐྱེད་ཚུ་ནཱ་ལས་ལོག་འབག་འབདཝ་ད་ལུ་ཏེ་ས་གོ་འདི་ནང་ལས་མར་སྣུམ་འཁོར་ཚུ་འགྱོ་བའི་སྐབས་སུ་ལུ་ཏེ་ལམ་འདི་རྒྱ་ཆུངམ་ལས་བརྟེན་ཏེ་གི་སྦེ་ཏེ་མ་འོངས་པ་ནང་ལུ་དཀའ་ངལ་སྦོམ་སྦེ་ཐོན་ནིའི་ཉེན་ཁ་འདུག་ཟེར་ལགས། ལམ་མེདཔ་ཐལ་ཏེ་གི་སྦེ་སྣུམ་འཁོར་འགྲོ་འགྲུལ་ལེགས་ཤོམ་འཐབ་མ་ཚུགས་པའི་དཀའ་ངལ་གྱིས་གཅིག་ལགས། དེ་ལས་གནམ་དགུན་ཨིན་པ་ཅིན་ལགས། ནཱ་གི་ལམ་འདི་གྱེན་གཟར་དྲགས་སྦེ་ཡོད་ནི་འདི་གིས་ཁཝ་དང་ཁྱེགས་ཀྱིས་བསྡམས་སྦེ་ཏེ་འགྲོ་འགྲུལ་འཐབ་མི་ཚུ་ལུ་ཏེ་གནམ་མེད་ས་མེད་དཀའ་ངལ་སྦོམ་སྦེ་ར་བྱུང་སྟེ་ཡོད་ཟེར། ལོ་གཅིག་དེ་ཅིག་གི་ཧེ་མ་ཡང་འཇམ་པོ་དྲགས་ཅི་ལགས། ཏེ་ཀེ་བ་ལོད་ག་ར་མར་ལམ་འོག་ལས་ཤོར་སྦེ་ཏེ་མི་ཚུ་ག་ར་ཀེ་བ་དེ་ཚུ་མར་ལས་སྒྲོམ་སྦེ་དེ་སྦེ་འབད་ཡི་ལགས། ཏེ་ན་ཧིང་བཟུམ་ཅིག་ཨིན་པ་ཅིན་ཊེག་སི་ཅིག་ཡང་བྱང་ཤར་ལས་མར་ལམ་གྱི་འོག་ལས་ཏེ་ཨེག་སི་ཌེནཊ་འགྱོ་སྦེ་ཏེ་དེ་ཚུ་ག་ར་རོགས་མི་སེར་དེ་ཚུ་གིས་མཐོང་སྣང་ཡང་བཟོ་སྟེ་འདུག་ལགས། གནད་དོན་དེ་གི་སྐོར་ལས་སྒང་སྟོད་རྒེད་འོག་བདག་སྐྱོང་གིས་མདང་ཞག་རྫོང་ཁག་ཚོགས་འདུ་ཚོགས་པའི་སྐབས་ཞུ་བ་ཕུལ་ནུག། ཏེ་འགྲོ་འགྲུལ་སྐྱེལ་འདྲེན་ལས་ཁུངས་ནང་ལས་འགོ་དཔོན་ཅིག་གིས་བཤད་མི་ནང་ད་རེས་ཡོད་མི་ལམ་དེ་རྒྱ་ཚད་མི་ཊར་ཕྱེད་དང་བཞི་དེ་ཅིག་འདུག་ཟེར་ཨིན་མས། ད་རེས་ཏེ་གནམ་དགུན་ཁྱེགས་ཆ་ཏེ་མར་ལས་མར་འགྱོ་ནི་གི་དེ་ལས་ལམ་རྒྱ་ཆུང་ཀུ་སྦེ་སྦེ་ཏེ་ག་རི་ཡར་དང་མར་འགྱོ་ནི་འགྲོ་འགྲུལ་འཐབ་མང་ནི་གི་ལས་ཏེ་ག་རི་ཏེ་ཐུག་རྐྱེན་འབྱུང་ནི་གནམ་མེད་ས་མེད་ཉེན་ཁ་སྦོམ་སྦེ་ར་མཐོང་མས་ཟེར་ཞུ་ནི་ལགས། ཏེ་དེ་མ་ཚད་ད་རུང་ག་རི་གཅིག་གཅིག་གིས་ཏེ་རྡུང་ནི་གི་ཉེན་ཁ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཨ་ནི་དེ་ལགས། ད་ལྟ་བཤལ་ནང་ལུ་ད་ཆ་བཞག་སྟེ་ཅིག་ལུ་ད་ཁྱད་ཧ་ཟེར་ཞུ་ནི་ལགས། ཏེ་ནཱ་ལས་ཕར་འོངམ་ད་ཏེ་ཚ་གྱང་འདི་ཐེབས་སྦེ་ར་འབག་དགོ་པས་ཟེར་ཞུ་ནི་ལགས། ཕོབ་སྦྱིས་དང་སྒང་སྟོད་འདི་ད་ཀེ་བ་ལགས་ཏེ་བཏོན་ཟ་དགོ་པས་སྨོ་ལགས། ཏེ་དེ་ནང་ལས་མར་ལོཌ་འདི་ཊཱག་གིས་འབག་དགོ་པས་ལགས། དེ་ལས་མགྱོནམ་ག་དེམ་ཅིག་འོང་སྨོ་ལགས། ཏེ་ལམ་ཆུང་། དེ་ལས་ཏེ་མར་ལས་ཡར་ད་འགྱོ་མི་གི་འདི་ཡར་ལས་མར་འོང་མི་འདི་སའིཌ་ཆུང་ངུ་གནམ་མེད་ས་མེད་དཀའ་ངལ་འདུག་ལགས། ལམ་འདི་ཏེ་ཆུང་ར་ཆུང་འདི་གིས་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་ཐུག་རྐྱེན་འདི་ཏེ་ད་ཨ་ཙི་རེ་ཏེ་ཕར་ད་ཚུར་ཨ་ཙི་ཊེག་རྡུང་རྡུང་རྐྱབ་རྐྱབ་སྟེ་ཏེ་འོང་མས་ལགས། ཏེ་ད་དེ་ལས་འདི་ཏེ་གནམ་མེད་ས་མེད་ང་བཅས་ཕར་གཞུང་ལས་བཀལ་ནི་མེད། ག་ལུ་ཡང་བཀལ་ནི་མེད། ད་ནང་ན་ར་སེལ་ཏེ་ར་འགྱོ་དོ་ལགས། ལུས་པའི་ས་ལུ་ཡོད་པའི་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱི་ལུང་ཕྱོགས་ཡིག་ཚང་དང་འཁྲིལཝ་ད་ལམ་འདི་འཕྲལ་ཁམས་ཅིག་ཁར་རྫོང་ཁག་བདག་སྐྱོང་ལས་རྩིས་ལེན་ཚརཝ་ཅིག་འབད་ནི་དེ་གིས་ལམ་བཅོ་ཁ་རྐྱབ་ནིའི་ལས་འགུལ་ཚུ་ལོ་ལྔའི་འཆར་གཞི་13པའི་ནང་མ་ཚུད་ཟེར་ཨིན་མས། ཨིན་རུང་འགོ་དཔོན་ཅིག་གིས་བཤད་མི་ནང་ལས་ཁུངས་ཀྱིས་ལམ་བཅོ་ཁ་རྐྱབ་ནི་གི་སྐོར་ལས་ཤུལ་ལས་རྫོང་ཁག་ནང་འཁོད་ཀྱི་རྒེད་འོག་ཁག་གི་ལམ་བཅོ་ཁ་རྐྱབ་ནིའི་ལས་འགུལ་གྱི་གྲངས་སུ་བཙུགས་དོ་འོང་ཟེར་ཨིན་མས། ཏེ་ལམ་འདི་རྒྱ་སྐྱེད་འབད་དེ་རྩི་ནག་ལོག་མ་བཏང་ཚུན་ཚོད་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་ཡང་དྲནམ་བཏོན་སུ་ཅིག་སྦེ་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་དོ་རོ་ཁ་དྲུང་ཁག་གི་མི་སེར་ཚུ་ལུ་ས་སྣུམ་དང་མེ་རླུང་མ་ལང་པའི་གི་དཀའ་ངལ་ཐོན་ཐོན་ས་ཡོདཔ་ལས་ཁོང་མང་ཤོས་ཅིག་ར་སྣུམ་འཁོར་ནང་ལུ་མར་ཁུ་བླུག་ནི་དང་མེ་རླུང་འཇའ་ཟུག་གསོ་བར་ཀི་ལོ་མི་ཊར་30དེ་ཅིག་གི་ས་ཁར་ལུ་འགྱོ་དགོཔ་ཐོན་ཏེ་འདུག། ཏེ་ཆུ་ཁ་གཡུས་ཚན་ནང་ལུ་ས་སྣུམ་བླུག་ས་གི་ས་གོ་གཅིག་ལས་བརྒལ་མེད་མི་དེ་གིས་དྲུང་ཁག་དེ་ནང་ལུ་མི་རློབས་སྟོང་ཕྲག་11ལྷགཔ་ཅིག་ཡོད་མི་ཚུ་ལུ་ཞབས་ཏོག་བྱིན་མ་ཚུགས་པར་ལཱ་ཁག་རྐྱབ་དོ་ཡོདཔ་ཨིན་མས། ས་གནས་དེ་ཁར་ས་སྣུམ་དང་མེ་རླུང་འཇའ་རྫས་ཚུ་བརྟན་ཏོག་ཏོ་ཅིག་སྦེ་མི་ཐོབ་དོ་ཡོདཔ་ལས་དོ་རུང་ཁ་དང་བདུན་ཅུ་ཁ་དེ་ལས་དུམ་སྟོད་ཀྱི་མི་སེར་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཆུ་ཁ་གཡུས་ཚན་ནང་ས་སྣུམ་བླུག་སའི་ས་གོ་གཅིག་ལས་བརྒལ་མེད་མི་དེ་གིས་དྲུང་ཁག་ནང་འཁོད་ལུ་ཞབས་ཏོག་བྱིན་དགོཔ་སྦེ་ཨིན་རུང་འཕྲལ་འཕྲལ་ར་ས་སྣུམ་པེ་ཊོལ་དང་ཌི་ཟེལ་དེ་ལས་མེ་རླུང་འཇའ་རྫས་རྫོགས་ཏེ་སྡོད་དོ་ཡོདཔ་ལས་ས་གནས་དེ་ཁར་སྡོད་མི་ཚུ་ཡང་བུང་སྐམ་དོ་ཡོདཔ་ཨིན་མས། ग्यास सिलिन्डरको विषयमा चाहिँ कोही बेला མེ་རླུང་འཇའ་རྫས་ཚུ་འཕྲལ་འཕྲལ་ལས་བརྒལ་མི་ཐོབ་པས། ཏེ་གློག་མེ་དང་མེ་རླུང་འཇའ་རྫས་མེད་པའི་སྒང་ལས་འཕྲལ་འཕྲལ་སྐབས་ལྟོཝ་སྦེ་ལུས་མས། लाइट हुँदैन, मान्छे कोही बेला भोक भोकै बस्नु पर्दैछ। हर बखत हुँदैन। हो, त्यसले गर्दा अब यहाँ དོ་རུང་ཁ་ལུ་མི་རློབས་ཡར་སེང་འགྱོ་དོ་ཡོདཔ་ལས་ད་རེས་ཡོད་མི་ས་སྣུམ་བླུག་ས་འདི་ཞབས་ཏོག་རྐྱབ་མི་ཚུགས་པས། ཏེ་ཁྱིམ་ནང་མེ་རླུང་འཇའ་རྫས་ཚུ་སྟོངམ་སྦེ་ར་བཞག་དགོཔ་ཐོནམ་མས། ग्यास सिलिन्डर पाउँदैन। यो चाहिँ कसरी पाएन, किन पाएन? अब हामीहरूले चाहिँ ང་བཅས་བདུན་ཅུ་ཁ་ལུ་སྡོད་མི་ཚུ་གི་དོན་ལུ་བ་སན་ཏི་ལུ་ཡོད་པའི་ས་སྣུམ་བླུག་སའི་ས་གོ་འདི་བློ་གཏད་མི་ཚུགས་པས། དུས་ཚོད་མང་ཤོས་ཅིག་ར་ས་སྣུམ་དང་མེ་རླུང་འཇའ་རྫས་མེད་པར་ལུསཔ་ལས་ང་བཅས་ཆ་ཁྱབ་ལཱ་ཁག་བཏངམ་མས། अहिले चाहिँ त्यही छ। དོ་རུང་ཁ་ལུ་ཡོད་པའི་འབྲུག་ས་སྣུམ་ལས་འཛིན་གྱི་ས་སྣུམ་བླུག་ས་དང་འཁྲིལ་བ་ཅིན་RTGS ཟེར་མི་དངུལ་སྤྲོད་ལེན་གྱི་ལམ་ལུགས་ནང་དུས་ཚོད་འགོར་མི་དེ་གིས་ས་སྣུམ་དང་མེ་རླུང་འཇའ་རྫས་ཚུ་དུས་ཚོད་ཁར་བཀྲམ་མི་ཚུགས་པས་ཟེར་བཤད་ཅི། དེ་གུ་ཁ་ཙ་ཁ་ཉིནམ་རྒྱ་གར་ལུ་དུས་སྟོན་ཚུ་བརྩི་སྲུང་འབདཝ་ལས་ཧེང་སྐལ་ར་ཐོ་ཕོག་ཅི་ཟེར་ཨིན་མས། ཏེ་ས་སྣུམ་བླུག་ས་དང་འཁྲིལ་བ་ཅིན་ཁོང་གིས་གནད་དོན་དེ་གི་སྐོར་ལས་ཡིག་ཚང་ལྟེ་བ་ལུ་སྙན་ཞུ་འབད་དེ་ད་རེས་དྲུང་ཁག་ནང་ས་སྣུམ་དང་མེ་རླུང་འཇའ་རྫས་མཁོ་འདོད་བསྐྱེད་མི་ཡར་སེང་འགྱོཝ་དང་བསྟུན་ཐོབ་སྐལ་ཡང་ཡར་སེང་འབད་དགོཔ་སྦེ་ཞུ་ཡི་ཟེར་ཨིན་མས། ཏེ་ད་རེས་དོ་རུང་ཁ་དྲུང་ཁག་ལུ་ཟླ་རིམ་བཞིན་དུ་ས་སྣུམ་པེ་ཊོལ་ལི་ཊར་4000དང་ཌི་ཟེལ་ལི་ཊར་8800དེ་ལས་མེ་རླུང་འཇའ་རྫས་270རེ་ཐོབ་དོ་ཡོདཔ་ཨིན་མས། ཨིན་རུང་མི་ཚུ་གིས་འབད་བ་ཅིན་དོ་རུང་ཁ་ལུ་མི་རློབས་ཡར་སེང་འགྱོ་དོ་ཡོདཔ་ལས་དེ་གིས་མི་ལང་པས་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་པ་སངས་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ན་ཧིང་སྤ་རོ་རྫོང་ཁག་ཚོགས་འདུ་གིས་གྲོས་ཆོད་ཅིག་བཏོན་པའི་གི་ཤུལ་སྤ་རོ་ལུ་རྟ་ནོར་སེམས་ཅན་བདག་མེད་སྦེ་བཏང་མི་གི་གནད་དོན་འདི་ཧ་ལམ་ཅིག་སེལ་ཚུགས་ཏེ་ཡོདཔ་ཨིན་མས། ཏེ་གྲོང་སྡེའི་ལཱ་འབད་མི་ཚུ་གིས་རྟ་ནོར་སེམས་ཅན་བདག་མེད་སྦེ་བཏང་བཞག་མི་ཚུ་བཟུང་ཞིནམ་ལས་དོབ་ཤ་རི་རྒེད་འོག་ནང་ལུ་ས་ཆ་ཨེ་ཀར་17ར་བ་དགུ་ཡོད་མི་ནང་ལུ་བཙུགས་བཞགཔ་ཨིན་མས། དེ་ལས་མི་སྡེ་བདག་སྐྱོང་ཚུ་བརྒྱུད་དེ་སེམས་ཅན་གྱི་ཇོ་བདག་ཚུ་འཚོལ་ཞིནམ་ལས་ལོག་རྩིས་སྤྲོདཔ་ཨིན་མས། ཨིན་རུང་ནོར་སེམས་ཅན་ཁབ་ཁོབ་དང་བཙོང་རུང་གོང་མ་ཐོབ་མི་ཚུ་ལེན་མི་མེད་པར་ལུས་དོ་ཡོདཔ་ལས་རྒེད་འོག་ལུ་དེ་ཚུ་འཛིན་སྐྱོང་འཐབ་མ་ཚུགས་པར་ལཱ་ཁག་བཏང་དོ་ཡོདཔ་ཨིན་མས། ཨ་ནི་བ་འདི་མོ་རའི་ཇོ་བདག་ལུ་ཕན་ཐོགས་མེདཔ་ལས་བཞེས་སྒོ་ལྷག་འགྱོ་དང་ཕྱགས་སྙིགས་ཚུ་ཟ་བཅུག་སྦེ་ཐང་བཏང་སྟེ་བཞགཔ་ཨིན་མས། ཨིན་རུང་ཕར་ཚུར་འགྱོ་མི་དང་གྲོང་སྡེ་དབང་འཛིན་ཚུ་གི་དོན་ལུ་ནོར་སེམས་ཅན་དེ་སྦེ་འཁྱམས་སྡོད་མི་ཚུ་ལས་བརྟེན་སྣུམ་འཁོར་རྒྱུན་འགྲུལ་ལུ་ཐོ་ཕོག་དོ་ཡོདཔ་མ་ཚད་མི་ཚུ་ལུ་ཡང་ཉེན་ཁ་ཡོདཔ་ལས་ཚ་གྱང་ཆེ་བའི་གཞི་ཅིག་ཨིན་མས། ད་རེས་བ་འདི་དོབ་ཤ་རི་རྒེད་འོག་གི་ས་གནས་དེ་ཁར་ར་བ་དགུ་འདི་བཙུགས་བཞག་ཡོད་མི་ནོར་25གི་གྲས་ལས་གཅིག་ཨིན་མས། ཏེ་རྒེད་འོག་གི་འགོ་དཔོན་ཚུ་དང་འཁྲིལཝ་ད་ནོར་སེམས་ཅན་འཁྱམས་སྡོད་མི་ཉུང་ཤོས་10དེ་ཅིག་ས་གནས་དེ་ཁར་བདའ་འོང་ཡི་ཟེར་ཨིནམ་ད་ཇོ་བདག་ལ་ལུ་ཅིག་གིས་ཉིས་བརྒྱ་དངུལ་ཀྲམ་500རེ་བཏབ་ཞིནམ་ལས་བཏོན་ད་དོ་ཡོདཔ་ཨིན་མས། དང་པ་འདི་འབད་བ་ཅིན་ང་བཅས་ར་གི་ལོ་ཐོག་ལུ་གནོད་པ་བཀལཝ་ཨིན་མས་ཟེར་སེམས་ཅན་འདི་ཚུ་གིས་སྦེ། གཉིས་སུ་ད་ལུ་སེམས་ཅན་ལས་བརྟེན་ཏེ་གིས་སྦེ་ཏེ་རླུང་འཁོར་གྱི་ཐུག་རྐྱེན་ཏེ་སྟབས་མ་བདེཝ་ལེ་ཤ་ར་བྱུངམ་ཨིན་མས། ཏེ་སེམས་ཅན་འདི་ཚུ་ཡང་ཏེ་ཡར་ཚལ་མ་ནང་ལུ་སྤང་ནང་ལུ་ཕར་རྩྭ་ཟ་སྟེ་མེན་མས། ཏེ་ཁོང་ཡང་ཏེ་ག་ཅི་གི་གནད་དོན་ལས་ག་ཅི་ལས་བརྟེན་ཏེ་ཨིན་ན་ཞུ་ནི་མེད། ཏེ་མར་ཁྲོམ་ཁར་འཐོན་ག་རི་གི་རླུང་འཁོར་གྱི་ལམ་བདའ་འཐོན་སྦེ་ཨ་ནི་སྦེ་སྡོད་ནི་དེ་གིས་སྦེ་ཏེ་དེ་གི་དཀའ་ངལ་ཐོནམ་མས་ཟེར། ད་དེ་བ་ཁག་ཆེཝ་ཅིག་གནད་དོན་གསུམ་པ་འདི་འབད་བ་ཅིན་གནམ་མེད་ས་མེད་སྡུག་མས་ཟེར་ཞུ་ནི་སྦེ་ཨིན་ལགས། ཏེ་མི་གུ་བརྡུང་སྦེ་ཏེ་ནད་གཞི་ཨིན་ཅི་ཁ་ཡང་ང་བཅས་ནཱ་ལུ་ཏེ་མི་ཅིག་ལུ་ཡང་ཚེ་སྲོག་ལུ་ཡང་སྐྱོན་བྱུང་ཡི་ཟེར་ནོར་གིས་བརྡུང་སྟེ་གིས་སྦེ། ར་གི་གཡུས་ཚན་ནང་ལུ་ཏེ་ནོར་བཞག་ས་འདི་བཙུགས་འབད་ཞིནམ་ད་ཨ་ནཱ་ལས་དཀའ་ངལ་འདི་ཧ་ལམ་ཅིག་སེལ་ཚུགསཔ་ཅིག་ཨིན་ཟེར་ཞུ་དོ་ལགས། ཏེ་ནོར་ཨ་ནི་སྦེ་བདག་མེད་སྦེ་བཞག་མི་འདི་ཚུ་ང་བཅས་ར་གིས་བདག་སྐྱོང་འབད་ཏེ་ཧེ་ལས་ར་ང་བཅས་ནཱ་ཞལ་འཛོམས་ཅིག་ཚོགས་འབད་ཞིནམ་ད་ཞལ་འཛོམས་འདི་ནང་ལས་མ་བཏུབ་བཏུབ་སྦེ་མི་སེར་འདི་ཚུ་ལུ་བདག་སྐྱོང་འབད་འབདཝ་ཨིན་ལགས། ད་ནོར་བདག་མེད་སྦེ་བཞག་མི་ཡོད་པ་ཅིན་ང་བཅས་ཁྲམ་ཁྲམ་ས་ར་བཅུག་སྟེ་ཡར་བཙུགས་ཏེ་ཨ་ནཱ་ལུ་ཕའིན་འདི་ཚུ་ཨ་ནི་སྦེ་ཕོག་པས་ཨ་ནི་སྦེ་ཕོག་པས་ཟེར་ཁོང་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤྲོད་ཅི་ལགས། སྤྲོད་ཞིནམ་ད་ད་ཨ་ནཱ་ལས་ནོར་གཅིག་གུ་གཅིག་དང་གཉིས་གུ་གཉིས་ནི་ཡར་བཟུང་བཙུགས་པའི་སྒོ་ལས་ནི་ནཱ་ལས་དཀའ་ངལ་འདི་ཚུ་ལེ་ཤ་ཅིག་ར་ཉུང་ཡི་ཟེར་ཞུ་དོ་ལགས། ས་གནས་དེ་ཁར་ཡོད་མི་སེམས་ཅན་ཚུ་འཛིན་སྐྱོང་འཐབ་ནི་གི་དོན་ལས་རྒེད་འོག་གིས་ཁ་ཙ་ཁ་ཉིནམ་ཅིག་ལས་སེམས་ཅན་བདག་འཛིན་འཐབ་མི་ཅིག་ཡང་བཙུགས་ནུག། ཨིན་རུང་ས་གནས་དེ་ནང་སེམས་ཅན་གྱི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ལས་རྒེད་འོག་གི་ཁ་ཐུག་ལས་སེམས་ཅན་གྱི་ཇོ་བདག་ཚུ་ལུ་ཁོང་རའི་སེམས་ཅན་ཚུ་ལོག་ལེན་གནང་ཟེར་གསོལཝ་བཏབ་ཨིན་མས། ད་རེས་རྒེད་འོག་གིས་སེམས་ཅན་ཚུ་གསོ་ནི་གི་དོན་ལུ་མི་མང་ལས་གྲོགས་རམ་བྱིན་མི་ཚུ་ལུ་བརྟེན་དོ་ཡོདཔ་ཨིན་མས། ད་ང་ནཱ་འཛུལ་ཏེ་སྦེ་ང་གིས་ད་ལྟོ་ནོར་ ནོར་ལྔ་ཕྱི་ཁར་བཏང་ཡི་ལགས། ནོར་དྲུག་བདའ་འོང་ཡི་པ་ལགས་མར་ལས་སི་ཊི་གི། ད་བདའ་འོངམ་ད་གསུམ་ཕྱི་རུ་བདའ་ཟེར་ལགས་ནཱ་ལས། སི་ཊི་གི་ག་རི་དང་གཅིག་ཁར་རོགས་ཁོ་ར་སྦྱིན་བདག་གི་སྦོ་ལོགས་ར་བདའ་སྦེ། ཏེ་མར་ལས་ཉན་མ་བཏུབ་པར་ནཱ་ལས་སྦེ་ལོག་སྟེ་ཕའིན་བཏབ་སྦེ་ནཱ་ལས་བདའ་ཟེར་ལགས། ཏེ་གསུམ་ལུས་སོང་མི་ཏེ་གསུམ་ལུས་ད་གཉིས་དྲོ་པ་བདའ་ཟེར་ལགས། ཏེ་ནཱ་ལོ་ངོ་གཅིག་ནཱ་ལུས་ཟེར་ལགས། ད་རེས་ཁལ་གཅིག་བརྒྱད་ཡོད་དགོཔ་འདི་ཨ་ནི་ལགས། ཧེ་མ་ལས་རེ་ང་རྩིས་ལས་མི་འོང་ཁལ་གཅིག་བདུན་ཡོད་པས་ལགས། ཏེ་མ་པ་ང་བཅས་ར་གི་ཚུལ་ཁྲིམས་དང་འཁྲིལ་བ་ཅིན་ཏེ་བདུན་ཕྲག་གཉིས་ཀྱི་ནང་འཁོད་ལུ་ཏེ་ནོར་གྱི་བྱཝ་འདི་མང་པ་ཅིན་ནོར་སེམས་ཅན་གྱི་བྱཝ་འདི་མང་པ་ཅིན་ཏེ་འདི་གོང་ཚད་འགྲན་བསྡུར་གྱི་ཐོག་ལས་ཏེ་ད་ཤ་ཁང་ནང་བཙོང་ནི་ཨིན་རུང་དེ་ལས་ཏེ་ཕར་ཚེ་ཐར་ཚོགས་པ་ལུ་སྤྲོད་ནི་ཨིན་རུང་དེ་ལས་ཏེ་རོགས་སྒོ་མེ་ལུ་སྤྲོད་ནི་ཨིན་རུང་སྤྲོད་ཆོགཔ་སྦེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ང་བཅས་ཀྱིས་གདོང་དེབ་ཕེསི་བུཀ་ནང་ལུ་ཕར་བཙུགས་འབད་མི་འདི་ད་ཇོ་བདག་འདི་ཚུ་གིས་ལེན་པར་འོང་མི་བཏུབ་ག་ཟེར། ཏེ་ང་བཅས་ཨ་ནི་གུ་བཀལ་ཏེ་གིས་སྦེ་ཏེ་ནཱ་ད་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མི་ཨ་ནི་ལགས། ཏེ་འཛིན་སྐྱོང་འབད་ར་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ད་གོང་ཚད་འགྲན་བསྡུར་གྱི་ཐོག་ལས་མ་བཙོང་པར་ཏེ་ཐབས་ར་མིན་ནུག་ཟེར་ཞུ་ནི་ལགས། ནོར་སེམས་ཅན་འདི་ཚུ་ཏེ་མང་ཤོས་ཅིག་ར་སྦྱིན་བདག་མི་ཐོན་མས་ལགས། ཏེ་སྦྱིན་བདག་ཐོན་ཏེ་འབད་རུང་ར་ད་འདི་ནང་ལུ་ང་བཅས་ཀྱིས་འཛིན་སྐྱོང་འཐབ་ནི་གི་གནམ་མེད་ས་མེད་དཀའ་ངལ་ཐོན་མས་ལགས། ཏེ་ལ་ལུ་ཅིག་གིས་ཏེ་ད་ཁོང་གི་ཁ་ཐུག་ལས་འབད་བ་ཅིན་ཁོང་གི་སེམས་ཅན་འདི་ད་ད་རེས་དུས་ཚོད་ཨ་ནེམ་ཅིག་ནང་ལུ་སེམས་ཅན་ཕྱི་ཁ་ལས་ཕར་གཏང་བཞག་ནི་གི་དུས་ཚོད་ཨིནམ་ཨ་ནི་བཟུམ་གྱི་ཉུང་ཤས་བཀལ། ཏེ་ཨིན་རུང་ར་ང་བཅས་ར་ནཱ་རྫོང་ཁག་གི་རྫོང་ཁག་ཚོགས་འདུ་གི་ཏེ་གྲོས་ཆོད་དང་འཁྲིལ་སྦེ་འདི་ནང་ལུ་ཏེ་སྒྲིག་གཞི་ལམ་ལུགས་ཅིག་བཟོ་བཟོཝ་འདུག། ཏེ་འདི་དང་འཁྲིལ་ཏེ་སྦེ་ང་བཅས་ཀྱིས་ཨ་ནི་སྦེ་འབད་དོ་ཟེར་ཞུ་དོ་ལགས། དེ་དང་གཅིག་ཁར་དབང་འཛིན་ཚུ་གིས་སྤ་རོ་ཁྲོམ་དང་སྦོ་ལོགས་ཁའི་ས་གནས་ཚུ་མཛེས་ཏོག་ཏོ་སྦེ་བཞག་ནི་དང་སེམས་ཅན་འཁྱམས་སྡོད་མི་ཚུ་ལུ་བརྟེན་པའི་སྟབས་མ་བདེཝ་ཚུ་མར་ཕབ་འབད་ནིའི་དོན་ལས་ནོར་སེམས་ཅན་གྱི་ཇོ་བདག་ཚུ་ལུ་ཁོང་རའི་སེམས་ཅན་ཚུ་བདག་འཛིན་འཐབ་ནིའི་འགན་ཁུར་འབག་དགོཔ་སྦེ་ཨུ་ཚུགས་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། ཨ་ཛེར་བཱའི་ཇཱན་ལུ་སྦེ་འགོ་འདྲེན་འཐབ་མི་གནམ་གཤིས་ཀྱི་ཞལ་འཛོམས་ཀོབ་29ནང་ལུ་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གིས་གནམ་གཤིས་འགྱུར་བ་ལུ་བརྟེན་པའི་གནོད་པ་ཚུ་ལུ་གདོང་ལེན་འབདཝ་ད་ཆ་རོགས་འབད་ནི་གི་དོན་ལུ་ལོ་ལྟར་བཞིན་དུ་ཡུ་ཨེསི་ཌོ་ལར་ཐེར་འབུམ་གསུམ་གསུམ་བསྡུ་ནི་གི་ལཱ་འགོ་ཅིག་ཆ་འཇོག་འབད་ནུག། ཨིན་རུང་རྒྱལ་ཁབ་ཉམ་ཆུང་ལེ་ཤ་ཅིག་གིས་མ་དངུལ་དེམ་ཅིག་གིས་མི་ལང་ཟེར་སླབ་ཡོདཔ་ཨིན་མས། ཏེ་མ་དངུལ་བསྡུ་ནི་གི་སྐོར་ལས་འཁྱན་ཆ་མི་འདི་ཡང་ད་ལྟོ་ཚུན་ཚོད་ཚ་དྲོད་ཆེ་ཤོས་ཅིག་སྦེ་འོང་ནི་ཨིན་མི་ལོ་དང་བསྟུན་ཏེ་འཛམ་གླིང་ཚ་དྲོད་ཡར་སེང་འགྱོ་མི་འདི་ཚད་འཛིན་འབད་ནི་གི་དོན་ལུ་རྒྱལ་སྤྱིའི་ཁ་ཐུག་ལས་བརྩོན་ཤུགས་བསྐྱེད་མི་འདི་ཤུགས་ལང་བཅུག་ནི་གི་དོན་ལས་ཨིན་མས། Decision contained in document CMA/2024L.22. གནམ་གཤིས་ཀྱི་ཞལ་འཛོམས་ཚོགས་ས་ལུ་འཐུས་མི་སྡེ་ཚན་ལ་ལུ་ཅིག་གིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གསུམ་བསྡུ་ནིའི་ལཱ་འགོ་འདི་ལུ་དགའ་ཚོར་བསྐྱེད་ཡོད་རུང་གཞན་མི་ཚུ་གིས་རྒྱུ་སྟོབས་ཡོད་མི་རྒྱལ་ཁབ་ཚུ་གིས་དེམ་ཅིག་ལས་བརྒལ་འབད་ནི་མིན་འདུག་ཟེར་སྐྱོན་བཏགས་ཡོདཔ་ཨིན་མས། ཏེ་ལོ་རེ་ནང་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གསུམ་བསྡུ་ནིའི་ལཱ་འགོ་འདི་སྤྱི་ལོ་2035ལས་འགོ་བཙུགས་ནི་སྦེ་ཨིནམ་ད་ཧེ་མ་རྒྱལ་ཁབ་ཕྱུགཔོ་ཚུ་གིས་སྤྱི་ལོ་2001ལས་ལོ་རེ་ནང་ཡུ་ཨེསི་ཌོ་ལར་ཐེར་འབུམ་རེ་རེ་བྱིན་ནི་སྦེ་ཁས་ལེན་འབད་ཡོདཔ་ཨིན་མས། ཧེ་མའི་ཁས་ལེན་འདི་ལོ་གཉིས་ཀྱི་རྒྱབ་ལས་སྤྱི་ལོ་2022ལུ་རྐྱངམ་ཅིག་འགོ་བཙུགས་ཡོདཔ་ད་ཞག་དུས་འདི་སྤྱི་ལོ་2025ལུ་ཚངམ་ཨིན་མས། ཏེ་རོའི་ཊརསི་གི་སྙན་ཞུ་དང་འཁྲིལཝ་ད་ལཱ་འགོ་སྒྲིང་མི་འདི་ནང་སང་ཕོད་བར་ཛིལ་གྱི་ཨེ་མ་ཛོན་ནགས་ཚལ་ནང་སྦེ་ཚོགས་ནི་ཨིན་མི་གནམ་གཤིས་ཞལ་འཛོམས་ཀྱི་དོན་ལུ་ཡང་བཅའ་སྒྲིག་ཚུ་རྐྱབ་ཡོདཔ་ཨིན་མས། མ་དངུལ་གྱི་ལཱ་འགོ་འདི་གུ་བསྟུན་གྲོས་འབད་མི་ཚུ་གཟའ་སྤེནམ་ལུ་མཇུག་བསྡུ་ནི་སྦེ་ཡོད་རུང་འཐུས་མི་རྒྱལ་ཁབ་200མ་ལངམ་ཅིག་ལས་ངོ་ཚབ་ཚུ་གི་བར་ན་འཁྱན་འཆམ་མ་ཚུགསཔ་ལས་དུས་ཚོད་ཐེབས་འགོར་ཡོདཔ་ཨིན་མས། དེ་ལས་གཟའ་ཉིམ་གི་ཚེ་གསུང་གྲོས་གནང་བའི་སྐབས་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་དང་མཚོ་གླིང་གི་རྒྱལ་ཁབ་ལ་ལུ་ཅིག་སྦུག་སྒམ་འདི་འཐོན་ཡར་སོངམ་ལས་ཅིག་བཏོན་མ་ཚུགསཔ་ཨིན་མས། ཏེ་རྒྱལ་ཁབ་ཚུ་གིས་པེ་རིས་གན་རྒྱ་ནང་འཛམ་གླིང་ཚ་དྲོད་ཡར་སེང་འདི་ཌིག་རི་སེལ་སི་ཡཱས་ཕྱེད་དང་གཉིས་ཀྱི་འོག་ལུ་ཚད་འཛིན་འབད་ནི་སྦེ་ཡོད་མི་འདི་སྒྲུབ་ཐབས་ལུ་མ་དངུལ་ཚུ་དགོཔ་སྦེ་སླབ་དོ་ཡོདཔ་ཨིན་མས། གན་རྒྱ་འདི་ནང་སྤྱི་ལོ་2035གི་ནང་འཁོད་ལོ་ལྟར་བཞིན་དུ་གནམ་གཤིས་ཀྱི་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་1300བསྡུ་ནི་གི་རྩིས་རྐྱབ་ཡོདཔ་ད་མ་དངུལ་ཚུ་ཡང་མི་མང་དང་སྒེར་སྡེ་ཆ་མཉམ་ལས་བསྡུ་ནི་སྦེ་ཨིན་མས། ཏེ་གོང་འཕེལ་འགྱོ་བའི་སྒང་གི་རྒྱལ་ཁབ་ཚུ་གི་དོན་ལུ་གནམ་གཤིས་ཀྱི་མ་དངུལ་བསྡུ་ནི་གི་ལཱ་འགོ་འདི་ཡང་ཚན་རིག་མཁས་པ་ཚུ་གིས་དུས་ཅི་གི་ལོ་འདི་ད་ལྟོ་ཚུན་ཚོད་ཚ་དྲོད་ཆེ་ཤོས་ཅིག་འོང་ནི་ཨིནམ་སྦེ་སྔོན་བརྡ་འབད་མི་དང་འབྲེལ་ཐོན་ཡོདཔ་ཨིན་མས། ད་རེས་ནངས་པ་ཨ་ཕི་རི་ཀ་གི་ལུང་ཕྱོགས་ནང་ཆུ་རུད་སྦོམ་སྦེ་ཐོན་ཏེ་མི་སྟོང་ཕྲག་ལས་བཅད་དེ་ཤི་དོ་ཡོདཔ་ད་ཨེ་ཤི་ཡ་གི་ལུང་ཕྱོགས་ནང་གཡུས་ཚན་ཁག་ཁག་སྦེ་ས་རུད་ཀྱི་འོག་ལུ་ཚུད། དེ་ལས་སའུཐ་ཨ་མེ་རི་ཀ་ལས་ཕར་ཆུ་ཚུ་སྐམ་སྟེ་གནམ་གཤིས་དང་འབྲེལ་བའི་སྟབས་མ་བདེཝ་ལེ་ཤ་ཐོན་ཡོདཔ་ཨིན། བྱང་དགྲ་གནོད་སེལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ཉེ་ལྷོད་བཀག་སྡོམ་ལྷན་ཚོགས་ཀྱིས་ན་ཧིང་གཞི་ནས་གསལ་སྟོན་མ་འབད་མི་དང་ཞག་དུས་ཕྱིས་ཞིནམ་ལས་གསལ་སྟོན་འབད་མི་ཚུ་ལུ་ཉེས་བྱ་དངུལ་ཀྲམ་ས་ཡ་7 ལྷགཔ་ཅིག་བཀལ་ཡོདཔ་ཨིན་མས། བསམ་རྩེ་རྡོ་རོ་ཁ་དྲུང་ཁག་གི་མི་སེར་ཚུ་ལུ་ས་སྣུམ་དང་མེ་རླུང་མ་ལང་པའི་དཀའ་ངལ་ཐོན་ཐོན་ས་ཡོདཔ་ཨིན་མས། གནམ་གཤིས་ཀྱི་ཞལ་འཛོམས་ཀོབ་29ནང་ལུ་གྲལ་ཁར་གཏོགས་མི་རྒྱལ་ཁབ་ཚུ་གིས་ལོ་ལྟར་བཞིན་དུ་གནམ་གཤིས་མ་དངུལ་ཡུ་ཨེསི་ཌོ་ལར་ཐེར་འབུམ་གསུམ་གསུམ་བསྡུ་ནིའི་ལཱ་འགོ་ཅིག་ཆ་འཇོག་འབད་ནུག། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ལྷོ་ནུབ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་9པའི་25 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་གོ་གནས་གསརཔ་བསྐོ་ནི་ཏེ་རྟེན་འབྲེལ་རྩིས་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་སྲུང་གསོལ་ནི་དང་གཉེན་རྐྱབ་ནི་གཉེན་གྱི་དགའ་སྟོན་རྩེ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་26གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཁང་བཟང་རབ་གནས་འབད་ནི་དང་ཁྱིམ་ལཱ་འགོ་བཙུགས་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་། གཟིགས་གནང་། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་ཡོངས་ཆུ། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའེ། བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱིས་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ། ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལས་ད་བཙུགས་དོ་སྨོ་ད་ལྟོ། ག་ཅི་སྦེ་བཙུགས་དོ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུ་ནང་ལས་བཏོན་ཅི་གེ་ཟེར་གདོང་ཙམ་ཅིག་ལས་མི་ཐོན། མ་དགའ། མ་དགའ་མ་དགའ། ཁྱོད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲངས། སྡོད། ལེགས་སྐྱིད་དབང་མོ། 52 ལོ། མིན་འདུག་མེན་ཅི། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའེ། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཤིག་གསང་བ་འདི། གསང་བ་ཟེར་ག་ནི་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། ཨིན་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིབ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རེས་ང་གིས་རྫོང་ཁའི་གུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀ་རའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་གུ་འདི་80འདི་ཐོབ་ར་ཐོབ་མས། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་བུ་ལི་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21་སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་སྒྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་1774-7773དང་17684086གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་འདི་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དང་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོས་དེ་ལས་རང་ཟླ་9པའི་ཚེས་26ལས་29་ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1763་92དང་17706743གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱས་ཀྱི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་1777252གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་ཤོས་ཚུ་ག་ར་ཅོག་ར་མེད། དེ་ཡང་དཔེ་མཚོན་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འཇུ་ནིའི་དོན་སྲུང་བཏབ་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། དཔེ་མཚོན་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་གཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སི་ཡོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོག་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སི་ཡོ་འཇམ་ཤོག་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊེ་རི་ཨེཊ་ཀྱི་གདོང་ཕྱོགས་ལུ་ཡོད་པའི་དུས་ལྟར་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁ་པར་གྱི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་20ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174421དང་7771600177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་རའི་དཔལ་ལྡན་འབྲུག་པའི་རྒྱལ་ཁབ་འདི་སོ་ནམ་གྱི་ལཱ་རྒྱ་ཆེ་ཏོག་ཏོ་སྦེ་འབད་མི་རྒྱལ་ཁབ་ཅིག་ཨིན། ཨིན་རུང་དང་ཕུ་འབད་བ་ཅིན་སོ་ནམ་གྱི་ཐོན་སྐྱེད་འདི་ཚུ་ག་དེ་ཅིག་ར་ཐོན་ཏེ་འབད་རུང་ཕྱིའི་རྒྱལ་ཁབ་ཚུ་དང་འབྲེལ་བ་མེད་པའི་སྒང་ཚོང་སྒྱུར་འཐབ་ས་མེད་པར་འབྲུག་པའི་སོ་ནམ་ཞིང་པ་ཚུ་གིས་རང་གིས་འབད་དེ་རང་ལངམ་རྐྱངམ་གཅིག་གི་དོན་ལུ་ལཱ་འབད་དེ་སྡོད་ནུག། ད་རེས་ནངས་པ་དུས་ཀྱི་འགྱུར་བ་དང་བསྟུན་ཏེ་ཕྱིའི་རྒྱལ་ཁབ་ཚུ་དང་མཐུན་ལམ་སྦོམ་འགྱོ་ཞིནམ་ལས་ཚུར་སོ་ནམ་གྱི་ཚོང་འབྲེལ་རྒྱ་ཆེ་ཏོག་ཏོ་སྦེ་འཐབ་ནི་འགོ་བཙུགས་ཡོདཔ་ཨིན། དུས་དེ་ཁ་ལས་ཚུར་འགོ་བཟུང་སྟེ་འབྲུག་པའི་མི་སེར་སོ་ནམ་པ་ཚུ་གིས་དངུལ་ཐོག་འཛུགས་སྐྱོང་འབད་ནི་ལུ་སྤྲོ་བ་མང་སུ་བསྐྱེད་དོ་ཡོདཔ་ཨིན། ཏེ་ང་བཅས་རའི་རྒྱལ་ཁབ་འདི་ནང་ལུ་དངུལ་ཐོག་གི་རིགས་ཨེ་པཱལ་དང་ཚལ་ལུ་ཤ་མུ་ཀེ་བ་ཨ་ལན་ཇི་འདི་ཚུ་མང་སུ་འཛུགས་སྐྱོང་འབད་དོ་ཡོདཔ་ཨིན། དེ་འབདཝ་ད་འབྲུག་པའི་སའི་གནས་སྟངས་འདི་མཐོ་མཐོ་དོན་མེད་ལེ་ཤ་ཡོདཔ་ལས་སའི་མཐོ་ཚད་དང་བསྟུན་ཏེ་ས་གནས་སོ་སོ་ལས་ཕར་ལོ་ཐོག་སོ་སོ་འཛུགས་སྐྱོང་འབད་སྲོལ་ཡོདཔ་ཨིན། དཔེ་འབད་བ་ཅིན་ཐིམ་ཕུག་དང་སྤ་རོ་གི་ས་གནས་ཚུ་ནང་ལས་ཕར་ཨེ་པཱལ་མང་སུ་འཛུགས་སྐྱོང་འབད་དོ་ཡོདཔ་ད་ཕོབ་སྦྱིས་ཁ་དང་རུ་ཀུབ་སྦྱིས་ལས་ཕར་མི་སེར་ཚུ་གིས་ཀེ་བ་འཛུགས་སྐྱོང་འབད་ནི་ལུ་སྤྲོ་བ་མང་སུ་བསྐྱེད་དོ་ཡོདཔ་ཨིན། ཕྱིའི་མཐོ་བའི་གངས་རི་ཚུ་གིས་མཐའ་བསྐོར་ཏེ་ཡོད་པའི་ནང་ལུ་ང་བཅས་རའི་སྨན་ལྗོངས་འབྲུག་གི་རྒྱལ་ཁབ་འདི་མཛེས་ཆ་དང་ལྡན་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ཀྱི་ གྲོང་ཡུལ་ནང་ཡོད་པའི་མི་རློབས་བརྒྱ་ཆ་79ག་ར་སོ་ནམ་ཞིང་ལཱ་ལུ་བརྟེན་ཏེ་སྡོད་མི་ཨིནམ་ལས་འཚོ་བའི་གནས་སྟངས་ཀྱི་དོན་ལུ་སོ་ནམ་ཞིང་ལཱ་འདི་མེད་ཐབས་མེདཔ་ཅིག་ཨིན། དེ་འབདཝ་ད་ང་བཅས་ར་རྒྱལ་ཁབ་ཀྱི་སའི་ཆགས་ཚུལ་འདི་སྒང་དང་གཤོང་གི་ནང་ལུ་འབདཝ་ལས་སོ་ནམ་ཞིང་ལཱ་འབད་དེ་བཟའ་སྤྱོད་འབད་ནི་ས་ཆ་འདི་བརྒྱ་ཆ་8ལས་ལྷག་སྟེ་མེདཔ་ཨིན། དེ་ཁར་ལུ་གནམ་དུས་དང་བསྟུན་ཏེ་ས་རུད་དང་ཆུ་རུད་ཀྱི་གནོད་པ་འཕྲལ་འཕྲལ་ཐོན་ཏེ་བཟའ་སྤྱོད་ཀྱི་ས་གཞི་ཚུ་ལུ་བར་ཆད་སྦོམ་སྦེ་ར་རྐྱབ་དོ་ཡོདཔ་ཨིན། དཔྱེ་འབད་བ་ཅིན་ན་ཧིང་གནམ་ལོ་2004གི་ལོ་ནང་ཤར་ཕྱོགས་རྫོང་ཁག་ནང་ལུ་ས་རུད་དང་ཆུ་རུད་སྦོམ་སྦེ་ཐོན་ཏེ་མིའི་ཚེ་སྲོག་ལུ་བར་རྐྱེན་དང་བཟའ་སྤྱོད་ཀྱི་ས་ཞིང་དེ་ལས་སྡོད་ཁྱིམ་དང་ཟམ་ཆུའི་གཡུར་བ་ཚུ་མང་རབས་ཅིག་མེདཔ་བཏང་སྟེ་ཤར་ཕྱོགས་རྫོང་ཁག་གི་མི་སེར་ཚུ་ལུ་དུས་ནམ་ཡང་མ་མྱོང་བའི་སྡུག་བསྔལ་དང་གྱོང་གུད་རྒྱ་སྦོམ་སྦེ་ར་ཕོག་སྟེ་ཡོད། གནམ་མེད་ས་མེད་སྟབས་བདེཝ་མ་བདེཝ་སྦོམ་ར་ཐོན་སོ་ནུག་ཆུ་རུད་ཀྱིས། དེ་འབད་ནི་འདི་གིས་དུས་ཅི་དབྱིན་ཟླ་བདུན་པའི་ནང་སོ་ནམ་ལྷན་ཁག་གི་ཁ་ཐུག་ལས་ས་གཞི་མེདཔ་བཏང་སྟེ་ཡོད་པའི་ས་གཞི་ཚུ་ནང་ས་གཞི་འཛིན་སྐྱོང་གི་ལས་རིམ་འགོ་འདྲེན་འཐབ་ནི་ཨིནམ་ལས་འབྲེལ་ཡོད་ག་ར་གིས་སྤྱིར་རྒྱལ་ཁབ་ཀྱི་གྲོང་ཡུལ་ནང་གི་མི་སེར་ཚུ་ལུ་བྱམས་པ་དང་བརྩེ་བ་གཟིགས་ཏེ་ལས་རིམ་འདི་ལུ་གྲོགས་རམ་མཛད་དེ་བཀའ་དྲིན་བསྐྱངས། དཔེ་དེ་བཟུམ་སྦེ་དར་དཀར་བཀྲ་ཤིས་གཡང་རྩེ་གི་རྫོང་ཁག་འདི་ནང་འབྲུ་སྣ་དགུའི་རིགས་ཆ་མཉམ་ར་ཚོགས་དོ་ཡོདཔ་ཨིན་རུང་དངོས་ཐོག་གི་དབང་དུ་བཏང་པ་ཅིན་སའི་མཐོ་ཚད་དང་བསྟུན་ཏེ་ཚལ་ལུ་དང་ཨ་ལན་ཇི་གི་ལོ་ཐོག་འདི་ནི་ལེགས་ཤོམ་སྦེ་ཚོགས་དོ་ཡོདཔ་ཨིན་མས། དེ་འབདཝ་ལས་མི་སེར་ཚུ་གིས་ཨ་ལན་ཇི་གི་ལོ་ཐོག་འཛུགས་སྐྱོང་འབད་ནི་འདི་ལུ་སྤྲོ་བ་སྦོམ་སུ་བསྐྱེད་དོ་ཡོདཔ་ཨིན་མས། དཔེར་ན་ཨཔ་རྣམ་རྒྱལ་བཟུམ་ཅིག་འབད་བ་ཅིན་ཁོ་གིས་ས་ཆ་ཨེ་ཀར་2དེ་རེ་ཨ་ལན་ཇི་འཛུགས་སྐྱོང་འབད་དོ་ཡོདཔ་ཨིན་མས། ཏེ་ཨ་ནེ་སྦེ་མི་སེར་ཚུ་གིས་ལོ་ཐོག་འདི་ལུ་སྤྲོ་བ་བསྐྱེད་དོ་ཡོདཔ་བཞིན་དུ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཡང་ཨ་ལན་ཇི་གི་ལྕངམ་འདི་ཚུ་མི་སེར་ཚུ་ལུ་བཀྲམ་སྤེལ་འབད་ནི་གི་དོན་ལུ་འཛུགས་སྐྱོང་འབད་དེ་མི་སེར་ཚུ་ལུ་གྲོགས་རམ་འབད་དོ་ཡོདཔ་ཨིན་མས། དེ་བཟུམ་སྦེ་སོ་ནམ་ལས་ཁུངས་ཀྱི་ཁ་ཐུག་ལས་ཡང་གཞན་གྲོགས་རམ་འདི་ཚུ་ག་ཅི་ར་འབད་སྲོལ་ཡོདཔ་ཨིན་ན་གི་སྐོར་ལས་ང་གིས་སོ་ནམ་འགོ་དཔོན་འོགམ་ཀུན་ལེགས་རྣམ་རྒྱལ་དང་གཅིག་ཁར་ལུ་དྲི་བ་དྲིས་ལན་འབད་དེ་ཡོདཔ་ཨིན། ད་ག་ནཱ་རྫོང་ཁག་འདི་ནང་ལུ་མ་པ་དངོས་ཐོག་གི་དེ་ལས་ཚལ་ལུ་དང་ཨ་ལན་ཇི་གི་འདི་མང་སུ་རྒྱ་ཆེ་ཏོག་ཏོ་སྦེ་ལག་ལེན་འཐབ་འདུག་པ་ལགས། ཏེ་དང་པ་ར་ནཱ་གི་ཨ་ལན་ཇི་གི་ལོ་ཐོག་འདི་དང་མི་སེར་ཚུ་གིས་རྒྱ་ཆེ་ཏོག་ཏོ་སྦེ་ལག་ལེན་འཐབ་ད་ལུ་ནཱ་བུ་གིས་གྲོགས་རམ་ག་དེ་སྦེ་ར་མཛད་དོ་ག་དེའི་སྐོར་ལས་ཅིག་གསུང་གནང་མས་ལགས། ད་ཨ་ལན་ཇི་གི་མ་པ་འདི་ནཱ་གིས་ད་ལྟོ་གསུང་དོ་བཟུམ་སྦེ་ཨ་ལན་ཇི་དང་ཚལ་ལུ་གཉིས་ཨིན་ལགས། ཏེ་དེ་འབདཝ་ད་སྔོན་མ་འབདན་ཏེ་ང་བཅས་ཀྱིས་ཏེ་མང་ཤོས་ཅིག་ཨ་ལན་ཇི་འདི་ཤུགས་ཆེ་སུ་སྦེ་ར་ལཱ་འབད་དེ་ཡོདཔ་ཨིན། ལགས། ཏེ་དེ་འབདཝ་ད་ད་ཡུདཔ་ཅིག་ཁ་ལས་ཏེ་ད་ཨ་ལན་ཇི་འདི་ལུ་ཨ་ནི་དང་མ་ཁ་ལུ་ནད་གཞི་ཅིག་ཕོག་འབད་ཞིནམ་ཨ་ལན་ཇི་གི་ཏེ་ལྡུམ་ར་འདི་མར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 ་ཕབ་འགྱོ་འབད་ཞིནམ་ལས་ཏེ་མི་ཚུ་གིས་ཏེ་དེ་ཁ་ལུ་ལག་ལེན་འཐབ་སྟེ་ཡོད། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་ཏེ་རུང་ཞིབ་འཚོལ་ཕར་ལས་ཕྱི་རྒྱལ་ལས་ཏེ་དེ་ཁ་ལུ་ཞིབ་འཚོལ་འབད་དེ་ལས་གནམ་མེད་ས་མེད་དེ་ཁ་ལུ་ཞིབ་འཚོལ་འབད་ད་རུང་ཏེ་ཨ་ནི་ནད་གཞི་འདི་ལུ་བཀག་ཐབས་ཅིག་གནམ་མེད་ས་མེད་མེདཔ་ལས་བརྟེན་ཏེ་ཏེ་མང་ཤོས་ཅིག་ར་ཨ་ཙི་མར་མར་བབས་ཏེ་ཡོད། ཏེ་ཨིན་རུང་ཏེ་ང་བཅས་ཀྱིས་ཨ་ནི་ཨ་ཙི་ཙི་ནད་གཞི་འདི་མར་ཕབ་ནི་གི་དོན་ལུ་ཏེ་ཨ་ལན་ཇི་གི་ཧམ་པ་ཏེ་སོན་ཧམ་པ་མ་འདྲཝ་སྦེ་ཡོདཔ་ཨིན། ཏེ་ཨ་ནཱ་ལས་ཏེ་བ་ལང་ཟེར་མི་འདི་ང་བཅས་ཀྱིས་ཏེ་མར་དར་དཀར་དཔལ་ལ་ལས་རུང་མི་ནགཔ་གཅིག་གཉིས་ཅིག་གིས་བཙུགས་ནུག། ཏེ་ཨ་ནཱ་ལས་ང་བཅས་སོན་འཐུ་ཞིནམ་ཏེ་ནཱ་འབག་འོང་སྦེ་ཏེ་ང་བཅས་ཀྱིས་ཨ་ནི་སོན་འདི་ཚུ་ཨ་ནི་ནཱ་སྦེ་བཟོ་སྟེ་ལྕངམ་ཨ་ནི་སྦེ་བཟོ་སྟེ་ཏེ་ར་ཨ་ནི་སྦེ་བཟོ་སྟེ་ཡོདཔ་ཨིན། ཏེ་ར་ཨ་ནི་བཟོ་ཞིནམ་ལས་ད་ང་བཅས་ཀྱིས་ནཱ་ལས་ཕར་གྱི་ལཱ་འདི་ག་དེ་འབད་ནི་སྨོ་ཟེར་བ་ཅིན་ཨ་ནི་བཟོ་ཞིནམ་ད་ནཱ་ལས་ཏེ་རོགས་ཕར་ལས་ཉོ་དགོ་པ་ཅིན་ཏེ་ཕུད་རྡོག་རེ་ལུ་ཏི་རུ་16རེ་སྤྲོད་དགོ་པས་ལགས། ལྕངམ་རེ་རེ། ག་ཏེ་ལས། འབྲུག་སིཌ་ནང་ལས་འབད་བ་ཅིན། ཨིན་ལགས། འབྲུག་སིཌ་ནང་ལས་ལྕངམ་རེ་རེ་ཏི་རུ་16བྱིན་དགོ་པས། ཏེ་ཨ་ནི་འབདཝ་ད་ཏེ་དང་པ་ཅིག་གོང་གནམ་མེད་ས་མེད་མཐོ་ཡི་ལགས། ཏེ་གཉིས་པ་ཅིག་ཕར་ལས་འབག་འོང་ནི་གི་ཏེ་མ་ཏི་རུ་འདི་ཊཱནསི་པོར་ཊེ་ཤཱན་གྱི་གནམ་མེད་ས་མེད་ཏེ་མངམ་འདུག། ཏེ་ཨ་ནི་འབད་ནི་ལས་ཏེ་ཨ་ནི་ཚུ་ག་ར་མར་ཕབ་རྐྱབ་ནི་གི་དོན་ལུ་ང་བཅས་ཀྱིས་ཏེ་ཨ་ནི་ལས་རིམ་ཅིག་ཨ་ནི་བཟོ་བཞག་བཞགཔ་ཨིན། ཏེ་དེ་ལས་ཨ་ནི་བཟོ་ཞིནམ་ལས་ཏེ་མི་སེར་ཚུ་ལུ་ང་བཅས་ཀྱིས་གོང་མར་དམའ་སུ་ཅིག་སྦེ་ད་རེ་རེ་ལུ་ཡང་ཅིན་ཏི་རུ་ཏེ་གསུམ་སྦེ་ལ་ལུ་བཞི་སྦེ་ཏེ་ཨ་ནི་གི་ཏི་རུ་འདི་གིས་དོ་རུང་ང་བཅས་སོན་ཉོ་དོ་རུང་ནཱ་བཙུགས་ཨ་ནི་སྦེ་ཏེ་ང་བཅས་ཨ་ནི་སྦེ་བཟོ་ནི་སྦེ་བཞག་བཞགཔ་ཨིན། ལགས་སོ། ད་ཨ་ནི་ནཱ་བུ་གིས་ད་མི་སེར་ཚུ་གི་དོན་ལས་སོན་བཀྲམ་སྤེལ་འབད་ནི་གི་དོན་ལུ་ལྡུམ་ར་ཅིག་ལོགས་སུ་སྦེ་ར་བཟོ་འདུག་པ་ལགས། སོན་གོང་འཕེལ་བཏང་ནི་དོན་ལུ། ད་ཨ་ནི་གི་ནང་ལུ་ལཱ་ག་དེ་སྦེ་ར་མཛད་ཅི་ག་ཏེ་ནམ་ད་ལོ་ག་དེམ་ཅིག་ད་ཆ་ཟེར་ཨ་ནི་སྐོར་ལས་ཅིག། ད་ང་བཅས་ཀྱིས་ཨ་ནི་ད་ཡུདཔ་ཅིག་ལོ་དུས་ཅི་གི་ལོ་གཉིས་དེ་ཆ་ཟེར་ལགས། ལགས། ཏེ་ལོ་གཉིས་དེ་ཅིག་སྔོན་མ་ར་ཨ་ནི་གི་ཏེ་ང་བཅས་སོན་འདི་མར་ལས་ཏེ་ཨ་ནི་འབདཝ་ད་ཏེ་ཨ་ནི་ཁོང་འབད་བ་ཅིན་ཀ་ལམ་ཟེར་སླབ་མས་པ་ལགས། ད་ཨ་ནི་ཁ་ལས་ཡར་ལས་གྱལ་ཐེངས་གཉིས་བརྐོ་བཞག། མར་ལས་གྱལ་ཐེངས་གཉིས་བརྐོ་བཞག་ཞིནམ་ལས་ཡར་ལས་ཕར་སྦུག་ལས་ཀྱི་ལེགས་ཤོམ་འདི་བཏོན་ཞིནམ་ལས་ང་བཅས་ཀྱིས་བཏོན་སྦེ་དེ་ལས་ཆུ་ཚར་གཅིག་འཁྱུ་སྦེ་ཞིནམ་ལས་དེ་ལས་ང་བཅས་ཨ་ནི་ཨ་ཙི་ལེགས་ཤོམ་སྦེ་ས་འདི་ལེགས་ཤོམ་སྦེ་བཟོ་སྦེ་ཏེ་ཨ་ནཱ་ཚར་གཅིག་པ་རའི་མ་རི་ནར་སི་རི་ཟེར་ཨ་ནཱ་བཙུགས་པས། ལགས། ཏེ་ཨ་མི་ནང་ལས་བཏོན་ཞིནམ་ལས་དེ་ལས་ད་ཨ་ནི་སེ་ཀེན་ཌ་རི་ནར་སི་རི་ཨིན་ལགས། སེ་ཀེན་ཌ་རི་ནར་སི་རི། ད་ཨ་ནི་སེ་ཀེན་ཌ་རི་ནར་སི་རི་ནང་ལས་ཏེ་དེ་ལས་ད་འགྱོ་བ་ལས་ཏེ་ང་བཅས་མར་པར་མ་ནེནཊ་སྦེ་ཕིལཌ་ནང་འགྱོཝ་མས། ལགས། ཨ་ནི། ཏེ་ཨ་ནི་འདི་ད་མི་སེར་ལུ་བཀྲམ་སྤེལ་འབདཝ་འདྲས་སྨོ་ལགས། ད་མི་སེར་ལུ་ཨ་ནི་ང་བཅས་ཀྱིས་ད་དུས་ཅི་ལས་ད་བཀྲམ་སྤེལ་འབད་ནི་སྦེ་ཨིན་ལགས། ལགས། ཨ་ནི་འདི་ཨ་ནི་བཟུམ་གྱི་ལཱ་འདི་ཧེ་མ་ལས་མཛད་ཅི་ག་ལགས། དེ་བཟུམ་དང་པ་ང་བཅས་ཀྱིས་འདི་ང་བཅས་ཀྱི་ནང་འདི་ད་ལྟོ་འགོ་དང་པ་ཨིན་ལགས། ལགས། ཏེ་ཨ་ནི་ཏེ་ང་བཅས་ཀྱིས་ཏེ་གཞན་འབད་མ་སོང་ལགས། དེ་བ་ར་RNRESP ཟེར་པྲོ་ཇེཀཊ་ཅིག་ཡོད་ལགས། ལགས། ཏེ་ཨ་ནཱ་ལས་ང་བཅས་པྲོ་ཇེཀཊ་ཆུང་ཀུ་ཅིག་བཟོ་སྦེ་དེ་ལས་སོན་གྱི་ཏི་རུ་དེ་ལས་ཨ་ནི་ལྕགས་ཀྱི་རོ་ཚུ་བགོ་ནི་གི་དེ་ལས་ནང་འཁོད་ནང་ལཱ་འབད་ནི་གི་ཏེ་མ་དངུལ་འདི་ཁོང་ལས་ལེན་སྦེ་ཏེ་ང་བཅས་ཀྱིས་ཨ་ནི་སོན་ཚུ་ཉོ་ཨ་ནི་སྦེ་སྦེ་ཨ་ནི་འབདཝ་ཨིན། ལགས་ལགས། ད་ཨ་ནི་སོན་གྱི་འདི་ད་ལྟོ་འགོ་དང་པ་ཨིན་སྨོ་ལགས། ཏེ་ཨ་ནི་ཁ་ལས་ད་ལྟོ་མི་སེར་ལུ་བཀྲམ་སྤེལ་འབད་ག་ལགས། ད་ལྟོ་བཀྲམ་སྤེལ་མ་འབད་ལགས། ཏེ་ལགས། དུས་ཅི་ང་བཅས་འགོ་དང་པ་བཀྲམ་སྤེལ་འབད་ནི་ཨིན་ལགས། ཏེ་ད་བཀྲམ་སྤེལ་འདི་མ་མཛད་སྨོ་ལགས། ཏེ་ཡང་ཅིན་མི་སེར་ཚུ་གིས་ཧེ་མ་ལས་ར་གནམ་མེད་ས་མེད་སྤྲོ་བ་བསྐྱེད་དེ་གིས་སྦེ་ནཱ་མངགས་མི་འདུག་ག་ལགས། ཡང་ཅིན་བཀྲམ་སྤེལ་འབད་ཁོང་གིས་སྤྲོ་བ་ག་དེ་སྦེ་ར་བསྐྱེདཔ་སྨོ་ལགས་ཁོང། ད་ཨ་ནི་ཁ་འདི་ད་ད་ལྟོ་མང་ཤོས་ཅིག་ར་ཁོང་ལུ་ལ་ལུ་གིས་སྟོང་ཕྲག་རེ་དགོ་ནི་ལ་ལུ་གིས་སྟོང་ཕྲག་གཉིས་དགོ་ནི་ཟེར་ཨ་ནི་འོང་དོ་ཡོད། ཏེ་ང་བཅས་ཀྱིས་ད་ད་ལྟོ་ང་བཅས་ཀྱིས་ཏེ་ཨ་ནེམ་ཅིག་བྱིན་ཚུགས་མི་ཚུགས་ང་བཅས་ད་ལྟོ་སླབ་མི་ཤེས་པས། ལགས། ཏེ་ཚར་གཅིག་ད་ཨ་ནི་དཔེ་བལྟ་ཞིནམ་ལས་ཏེ་ག་ཁྱབ་སྦེ་སྤྲོད་གེ། དེ་ལས་ཁྱབ་མ་ཚུགས་མི་ཚུ་དོ་རུང་ཐོ་བཞག་ཞིནམ་ལས་དོ་རུང་ཤུལ་མ་གི་སང་ཕོད་ཀྱི་ནང་དོ་རུང་ང་བཅས་ལྕངམ་ཡར་བཏབ་སྟེ་ཡོད་པ་ལགས། ལགས། པ་རའི་མ་རི་ནར་སི་རི་ཡར་བཟོ་སྟེ་སྦེ། ཏེ་ཨ་ནི་ཁ་ལས་དོ་རུང་ལོག་སྟེ་ང་བཅས་ཀྱིས་ཨ་ནི་ཁ་ལས་ཏེ་ལོག་ཧང་འགྱོ་ནི་མི་ཚུ་ཨ་ནི་ཁར་བཀྲམ་གེ་ཟེར་ཨ་ནི་སྦེ། ལགས། ད་ད་ལྟོ་ནཱ་སོ་ནམ་གྱི་སྡེ་ཚན་ཁ་ཐུག་ལས་སྦེ་མི་སེར་ཚུ་ལུ་སོན་བཀྲམ་སྤེལ་འབད་ནིའི་དོན་ལུ་འདི་གྲོགས་རམ་མཛད་ནི་འབད་དེ་པ་ལགས་ནཱ་ལས། ཨོ། ཏེ་ད་ཅི་ནཱ་གིས་གསུངས་ཏེ་ནད་གཞི་གི་ཨ་ནི་བཟུམ་དཀའ་ངལ་བྱུངམ་མས་ཟེར་ལགས། ཏེ་ཨ་ནི་འདི་ཚུ་ནཱ་བུ་གིས་འདི་ཚུ་གྲོགས་རམ་འདི་ཚུ་ག་དེ་སྦེ་འབད་ནིའི་འཆར་གཞི་ཡོད་ག་ལགས། ཏེ་ཡང་ཅིན་དེ་མེན་པའི་གི་དོ་རུང་གཞན་ཨ་ལན་ཇི་དང་འབྲེལ་བའི་གི་དཀའ་ངལ་གཞན་ག་ཅི་ར་བྱུང་དོ་ཡོདཔ་ཨིན་ན་དེ་ཚུ་ནཱ་བུ་གིས་ག་དེ་སྦེ་ར་མཛད་ཅི་ག་ལགས། ད་ཨ་ནི་འདི་ད་ཅི་ང་གིས་ཞུ་དོ་བཟུམ་ཨ་ནི་ནད་གཞི་འདི་ད་ནད་གཞི་འདི་གཞན་མི་སྨན་དང་འདི་ཚུ་གིས་གནམ་མེད་ས་མེད་བཅོ་ཐབས་ཅིག་མིན་ནུག་ལགས། ཏེ་ཨ་ནི་ས་ཁ་ལས་ཏེ་ས་གིས་སྦེ་ཏེ་སོའིལ་བོརན་ཌི་ཟིས་ཟེར་ཨ་ནི་ས་ཁ་ལས་སྦེ་བྱུངམ་ལས་བརྟེན་ཏེ་ད་བཞག་དགོ་པ་ཅིན་ཡོདཔ་ཅིག་ཁོ་གིས་ལོ་གསུམ་དང་བཞི་ཨ་ནི་སྦེ་བཞག་ཞིནམ་ད་ཤུལ་མ་ལོག་སྤེལ་མི་ཨ་ནི་སྤེལ་བ་ཅིན་རྐྱངམ་ཅིག་ཏེ་སྔོན་མ་སྤེལ་སྤེལཝ་ད་ཨ་ནི་སྦེ་ལོ་ཨ་ཙི་ཡུན་རིངམོ་སྦེ་བཞག་ཞིནམ་ཏེ་ཨ་ནི་ག་ར་ནད་གཞི་འདི་ཡར་སོངམ་ད་སྤེལ་བ་ཅིན་རྐྱངམ་ཅིག་ཕན་ནི་མས་པ་ལགས། ལགས། ཏེ་ཨ་ནི་མེན་པའི་གི་ད་ང་བཅས་ཀྱིས་ད་རོགས་ཀྱིས་སླབ་དོ་ཕར་ལས་ཕར་ཏེ་རོགས་ཕར་སི་ཀིམ་ལས་ཕར་ཨ་ནི་སྦེ་ད་ཨ་ནི་བ་ལང་ཨ་ནི་བེ་རའི་ཊི་ཨ་ནི་གི་ཨ་ཙི་ཨ་ནི་ཁར་ལུ་ནད་གཞི་གནམ་མེད་ས་མེད་འབུ་མི་ཚུགས་པས་ཟེར་འབདཝ་ལས་ཏེ་ང་བཅས་དུས་ཅི་ཨ་ནི་ཡོད་པས་ལགས། ད་ཨ་ནི་གིས་ག་དེ་སྦེ་བཀག་ཐུབ་བཀག་ཚུགས་པས་ན་ཨ་ནི་ད་ཨ་ནི་གི་དོན་ལུ་ང་བཅས་དུས་ཅི་ཨ་ནི་བཀྲམ་སྤེལ་འབད་མི་ད་ཨ་ནི། ལགས་སོ། ད་ནད་གཞི་གི་ཐད་ལུ་དེ་སྦེ་སྨོ་ལགས། ད་དེ་མེན་པའི་གི་ང་བཅས་ར་ལོ་ཐོག་བྱཱ་བཟུམ་ཅིག་འབད་བ་ཅིན་རི་ཕག་གིས་གནོདཔ་བཀལ་ནི་འདུག། གཞན་ག་ཅི་ག་ཅི་གནོདཔ་བཀལ་ནི་འདུག་པ། ཨ་ནི་བཟུམ་སྦེ་དེ་ལུ་མི་སེར་ལུ་དཀའ་ངལ་གཞན་ག་ཅི་ར་བྱུང་དོ་འོང་ག་སྨོ་ལགས། ད་ཨ་ནི་ཁར་ལུ་འདི་གཞན་མི་ད་དཀའ་ངལ་འདི་ཅིག་ཨ་ནི་སྤྱ་གིས་གནོདཔ་བཀལཝ་མས་ལགས། ཨ་ནི་ཆུང་ཀུ་ཅིག་སྦེ་དེ་སྦེ་མེ་ཏོག་ཤརཝ་ད་ང་བཅས་ཨ་ནི་ཨ་ལན་ཇི་མེ་ཏོག་ཤརཝ་ད་ཏེ་མེ་ཏོག་འདི་ཨ་ནི་སྦེ་བཏོན་ཞིནམ་སྤྱ་གིས་ཨ་ཙི་རེ་ཟཝ་མས། དེ་སྔོན་མ་མ་ཟ་ལགས། ད་ཡོདཔ་ཅིག་ལོ་ཨ་ནི་ཐོན་ཅིག་ལོ་གཅིག་གཉིས་དེ་ཅིག་ཟེར། དེ་ལས་ཏེ་བྱི་ཙི་གིས་ཨ་ཙི་རེ་ཟཝ་མས། ཨ་ནེམ་ཅིག་ར་ཨིན་ལགས། ཏེ་གཞན་མི་སེམས་ཅན་ང་བཅས་ཀྱི་བྱཱ་དང་ཨ་ནི་ཚུ་ནང་བཟུམ་མའི་དཀའ་ངལ་གཞན་གནམ་མེད་ས་མེད་ཁོ་ནང་ལུ་སྦོམ་མེད་ལགས། ལགས་སོ། ཏེ་ད་དེ་བཟུམ་སྤྱ་དང་བྱི་ཙི་དེ་ཚུ་གི་དཀའ་ངལ་བྱུང་པ་ཅིན་ད་ང་བཅས་ར་གཞུང་གི་ཁ་ཐུག་ལས་ནགས་ཚལ་གྱི་སེམས་ཅན་དེ་ཚུ་ལུ་གནམ་མེད་ས་མེད་ཏེ་མི་སེར་དེ་ཚུ་གིས་གནོདཔ་བཀལ་མ་ཆོགཔ་སྦེ་ཡོད། ཏེ་ནཱ་བུ་གིས་དེ་དང་བསྟུན་པའི་ཐབས་ཤེས་དེ་ཚུ་ག་དེ་སྦེ་ར་མཛད་དོ་ག་སྨོ་ལགས། ད་ང་བཅས་ཀྱིས་ད་ནགས་ཚལ་གྱི་སེམས་ཅན་ཚུ་ལུ་འདི་ཏེ་མ་པ་ང་བཅས་ཀྱིས་ད་ཨ་ནི་སྦེ་མདེའུ་ཤིང་རིགས་བཀལ། དེ་ལས་ཕྱི་རུ་ཕྱི་རུ་ཏེ་ཨ་ནི་སྤྲིན་དང་ཨ་ནི་ཚུ་དཔྱང་བཞག། ཏེ་ཨ་ནི་སྦེ་དཀྲོག་སྟེ་ར་ཏེ་ལོ་ཐོག་འདི་ཨ་ནི་སྦེ་ར་སྲུང་སྟེ་ཡོད་ལགས། ད་དེ་བཟུམ་སྦེ་ད་སྤྱ་གི་འདི་དེ་སྦེ་སྨོ་ལགས། ད་གཞན་བྱི་ཙི་གི་གནོད་པ་བྱུང་མི་དེ་ཚུ་ནཱ་བུ་གིས་ཐབས་ཤེས་ག་དེ་སྦེ་ར་མཛད་དོ་ག་ལགས། ད་བྱི་ཙི་གི་འདི་ད་གཞན་མི་ནང་གནོདཔ་མ་བཀལ་ལགས། ད་བྱི་ཙི་གི་ནང་ང་བཅས་ཏེ་ཨ་ནི་བྱཱ་གི་ནང་མང་ཤོས་གནོདཔ་བཀལ། ལགས། ཏེ་བྱཱ་གི་ནང་མང་ཤོས་གནོདཔ་བཀལཝ་ད་ཏེ་ད་ང་བཅས་ཀྱིས་དུས་ཅི་ལས་འདི་ཁོང་ལུ་ཨ་ཙི་སྦྱོང་བརྡར་ཅིག་བྱིན་ཞིནམ་ཏེ་ཨ་ནི་དུག་སྨན་བླུགས་ཞིནམ་ཏེ་ཨ་ནི་རང་རང་ས་གི་ཏེ་བྱི་ཙི་ཡོད་ས་གི་ཨ་ནི་དུང་ཡོད་ས་ལས་ཕར་དེ་ལས་ཨ་ནི་ལམ་འགྱོ་སའི་ས་གོ་ནང་ལས་ཕར་ཨ་ནི་བཀལ་སྦེ་ཏེ་མ་པ་ཏེ་འདི་ད་ལོ་ལྟར་བཞིན་དུ་གི་དཀའ་ངལ་མེད་པར་རེས་སྐབས་ཅིག་ཁོང་ཨ་ནི་ཨ་ཙི་མང་སུ་ཅིག་སྦེ་ཐོན་པ་ཨ་ནི་འབདཝ་ད་ཏེ་ཤུགས་སྦེ་ཨ་ནི་ཐོན་འགྱོཝ་མས། ཏེ་ན་ཧིང་རྐྱངམ་ཅིག་ར་ཨིན། ལགས། ཏེ་གཞན་གནམ་མེད་ས་མེད་ཧེ་མ་ཤུགས་མ་ཐོན་ལགས། ལགས། ད་ཨ་ནི་ཅིག་ཞུ་དགོ་པས་ལགས། ང་བཅས་ར་ཐོན་ཁུངས་ཀྱི་སྐོར་ལས་ལགས། ད་མི་སེར་འདི་ཚུ་གིས་འདི་རུང་ཁོང་ཁོང་ར་རང་རང་ས་ས་ཆ་ཆུང་ཀུ་ཅིག་ནང་ལུ་ལཱ་འབད་དེ་དེ་དོ་རུང་ཕར་ བུང་ཆུང་ཅིག་ལས་མེད་ནི་གིས་ཐག་རིང་ས་བཙོང་པར་འགྱོ་མ་ཚུགསཔ་ད་ལུ་ཐོན་ཁུངས་ཁོང་གིས་ཏན་ཏན་ཅིག་ཨ་ནི་སྦེ་ཅིག་ཐོན་མས་ཟེར་ཡང་ཅིན་འབབ་ཁུངས་ཨ་ནེམ་ཅིག་བྱུང་མས་ཟེར་མི་ཤེས་པས་ལགས། ཏེ་ནཱ་སོ་ནམ་ཁ་ཐུག་ལས་འབད་བ་ཅིན་མི་སེར་སྤྱིར་བཏང་ལུ་ཨ་ནི་སྦེ་གཟིགས་པ་ལས་བརྟེན་ཏེ་གིས་སྦེ་ག་དེ་སྦེ་བྱུང་དོ་ཡོདཔ་ནཱ་གིས་མཁྱེན་ནི་མས་པ་ལགས། ཏེ་ད་ནཱ་གིས་འབད་བ་ཅིན་ནཱ་གི་རྫོང་ཁག་འདི་ནང་ལུ་ད་ག་ནཱ་རྫོང་ཁག་གི་འདི་ནང་ལུ་ཨེ་ལར་ཇི་གི་ཐོན་ཁུངས་འདི་ཚུ་ག་དེ་སྦེ་ར་བྱུང་དོ་ག་ལགས། ཏེ་མི་སེར་འདི་ཚུ་ལུ་འབབ་ཁུངས་འདི་ཚུ་ག་དེ་སྦེ་རྒྱ་ཆེ་ཏོག་ཏོ་སྦེ་ར་བྱུང་དོ་ཡོདཔ་ཨིན་ན་མེདཔ་ཨིན་ན་དེའི་སྐོར་ལས་ཅིག་གསུང་པ་ཅིན། ད་ཨེ་ལར་ཇི་འདི་མ་པ་ཏེ་ཁོ་ལཱ་འདི་ཨ་ཙི་ལཱ་ཁག་ཙ་ཅིག་ལགས། ཏེ་ནང་སེམས་ནང་ལུ་ཕར་ཏེ་མ་པ་ཚར་གཉིས་བསལ་དགོ་པས་ལགས། ལོ་གཅིག་ནང་ཚར་གཉིས་བསལ། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཏེ་མ་པ་ངེས་གཞི་འདི་མེད། ཨ་ནི་འབད་བ་ཅིན་འདི་ཁོ་འབབ་ཁུངས་ཨ་ཏོག་ཏོ་འདུག། ཏེ་ཀེ་ཇི་40ལུ་ཏེ་རེས་སྐབས་འདི་སྔོན་མ་ཚར་གཅིག་གནམ་ལོ་98ལུ་འབད་བ་ཅིན་ཏེ་ཀེ་ཇི་40ལུ་ཏེ་ཨ་ནི་ལུ་མན་གཅིག་ཟེར་སླབ་མས། ལགས། ཨ་ནི་མན་གཅིག་ནང་ལུ་ང་བཅས་ཀྱིས་ཏི་རུ་12000ནང་ཟེར་ཅི་ལགས། ཏེ་དུས་ཅི་ན་ཧིང་ལས་ཚུར་ཏི་རུ་4500 ཨ་ནེམ་ཅིག་ཁ་ལས་ལྷོད་ཅི། ཏེ་ཨ་ནི་སྦེ་བལྟཝ་ད་ཏེ་ཁོ་གི་འོང་འབབ་འདི་གནམ་མེད་ས་མེད་ཡོདཔ་ལས་བརྟེན་ཏེ་མི་སེར་གྱིས་ཏེ་ག་དེམ་ཅིག་ར་ཨ་ནི་སྦེ་ལཱ་ཁག་ཡོད་རུང་ཏེ་ག་དེམ་ཅིག་ར་ཤི་རུང་ཏེ་ཁོང་གིས་ཨ་ནི་སྦེ་འབདཝ་འབད་ས་ར་ཡོད་པས་ལགས། The Kingdom of Bhutan lies amidst the scenic beauty of the Greater Himalayas. Farming is the main occupation of the people, with 79% of the population living in rural areas. However, only 8% of the total surface area is suitable for farming because of high mountains and deep and narrow valleys. Added to its fragile geological conditions and more pressure on farmlands, the seasonal floods and landslides keep on depleting the fertility of the soils in farmlands every year. For instance, the floods and landslides in eastern Bhutan in 2004 alone took away a lot of farmlands, destroyed houses, bridges, irrigation canals and other properties and lives, which is a shocking experience for the people. In order to educate our people and address the problem of land degradation, the Ministry of Agriculture will carry out a national campaign on land management in the form of demonstration works in Trashigang, the most affected Dzongkhag. གནམ་མེད་ས་མེད་སྟབས་བདེཝ་མ་བདེཝ་སྦོམ་ར་ཐོན་སོ་ནུག་ཆུ་རུད་ཀྱིས། For this year, eight gewogs in Trashigang have been identified as field demo sites. The ministry will include land management in all its future plans. Given the seriousness of the problem, the ministry requests all concerned to support in the protection of our Phajin. For more details, contact the Information and Communication Service, Ministry of Agriculture, Thimphu, at telephone number 323765 or 321142. ད་ནཱ་བུ་གིས་གཟིགས་པ་ཅིན་ལགས། ཨ་ནི་ད་ག་རྫོང་ཁག་ནང་ལུ་མ་པ་དེ་འབད་བ་ཅིན་ཨེ་ལར་ཇི་གི་ལོ་ཐོག་འདི་མ་པ་ཧ་ལམ་ལེགས་དོ་ཡོད་པའི་ཚུལ་མ་པ་མི་སེར་འདི་ཚུ་གིས་རྒྱ་ཆེ་ཏོག་ཏོ་སྦེ་ལག་ལེན་ག་དེ་སྦེ་ར་འཐབ་དོ་འདུག་གོ་ལགས། མ་པ་འདི་ལོ་ཐོག་སྤྱིར་བཏང་གི་འདི་ག་ར་ཨོ་ཏོ་སྦེ་ཏེ་ཡོད། དེ་འབདཝ་ད་ད་ང་བཅས་ཀྱིས་དུས་ཅི་ང་བཅས་ཨ་ནི་ཨེག་རི་ཀལ་ཅར་སར་ཝེ་ཟེར་ཅིག་རྐྱབ་སྦེ་བལྟཝ་ད་ཏེ་ཨ་ནཱ་ལུ་ང་བཅས་ཀྱིས་དཀའ་ངལ་ཚུ་ཨ་ནི་སྦེ་དྲིས་སྦེ་བལྟཝ་ད་མང་ཤོས་ར་ཏེ་ལགཔ་མེད་པའི་གི་ཨ་ཙི་ཙི་དཀའ་ངལ་འདུག། ལགས། ཏེ་ལགཔ་མེད་པའི་ལས་བརྟེན་ཏེ་ཏེ་ཨ་ཙི་ཁོང་ལ་ལུ་ཅིག་ཤིང་དང་ཨ་ནི་ཚུ་ཏེ་ཨ་ནི་སྦེ་སྤང་སྦེ་བཞག་སྦེ་ཨ་ཙི་འདུག། ལགས། དེ་ལས་ནཱ་བུ་གིས་མི་སེར་ལུ་བསླབ་བྱ་དང་ཏེ་འགྲེམས་སྟོན་ཨ་ནི་ཚུ་མཛད་དོ་ཡོདཔ་ཨིན་ན་ལགས། ད་ང་བཅས་ཁ་ཐུག་ལས་མ་པ་ཨ་ནི་ང་བཅས་ཀྱི་སོ་ནམ་གྱི་ལཱ་ཁོང་ལུ་ཏེ་འབད་བཅུག་ནི་གི་དོན་ལུ་ལགས། ལགས། ལཱ་ལེགས་ཤོམ་སྦེ་འབད་བཅུག་ནི་དོན་ལུ་ང་བཅས་ཀྱིས་ཏེ་མ་པ་ང་བཅས་ཀྱིས་ནཱ་ལས་རིམ་ལས་ཁག་བཞི་དེ་ཅིག་སྦེ་རྐྱབ་སྟེ་ཡོད་ལགས། གཅིག་འདི་ཏེ་སྦྱོང་བརྡར་གྱི་ཐོག་ལས། ལགས། སྦྱོང་བརྡར་བྱིན་ཏེ། ཏེ་གཉིས་པ་འདི་དཔེ་སྟོན་སྟོན་ཏེ་ཏེ་དཔེ་སྟོན་ཨ་ནི་སྦེ་འབད་དགོ་ཟེར་དཔེ་སྟོན་སྟོན། ཏེ་གསུམ་པ་ལྷོདཔ་ད་ཏེ་ཨ་ནི་སྦེ་བརྟག་ཞིབ་ནང་བསྐྱལ། ཏེ་ཨ་ནི་འབདཝ་ད་ཏེ་མ་པ་སྔོན་མ་ཡང་འབད་ནུག་པ་ལགས། ལགས། སོན་ཚུ་ཡང་བཀྲམ་ནུག། ཏེ་སྦྱོང་བརྡར་ཡང་བྱིན་ནུག། ང་བཅས་སྔོན་མ་གི་རོགས་འབད་བོ་གི་ཨ་ནི་ཏེ་ཐོ་ཚུ་བལྟཝ་ད་གནམ་མེད་ས་མེད་འབད་ནུག། ཏེ་དེ་འབདཝ་ད་ལུ་ད་སོན་བཀྲམ་ད་དེ་འབད་རུང་ཁོང་གིས་ལཱ་འབད་ཐངས་འདི་གནམ་མེད་ས་མེད་མི་ཤེས་པས། དེ་ལས་ཨ་ནི་གིས་གནམ་མེད་ས་མེད་ཅིག་སོན་བཀྲམ་སྟེ་ཕན་སྦོམ་ཅིག་ར་གནམ་མེད་ས་མེད་མ་ཐོགས་བཟུམ་མཐོང་མས། ཏེ་སྦྱོང་བརྡར་བྱིན་རུང་ལ་ལུ་ཅིག་གནམ་མེད་ས་མེད་ང་བཅས་ཀྱིས་སྟོན་ས་མི་འདི་ཡར་ལྷོདཔ་ཅིག་ལ་ལུ་ཅིག་བརྗེད་སོང་པས། ཏེ་ལ་ལུ་ཅིག་དཔེ་ཆ་མ་ཤེས་པས། ཐོ་བཞག་མ་ཤེས་པས། ཏེ་ཨ་ནི་མེདཔ་འགྱོ་སྟེ་འདུག། ཏེ་ དེ་ལས་ད་ང་བཅས་ཀྱིས་ད་ན་ཧིང་ཤུལ་ལས་ག་དེ་སྦེ་ཟེར་བ་ཅིན་ཏེ་ང་བཅས་ར་ས་གོ་ཆུང་ཀུ་ཅིག་ལེན། ལགས་སོ། ཏེ་ཨ་ནཱ་ལུ་ཏེ་སོན་འདི་ཚུ་བཟོ་སྟེ་ཨ་ཙི་ནི་ཚུ་ཚང་ཚུ་བཞག། དེ་ལས་སོན་ཨ་ནི་སྦེ་བཀྲམ་སྦེ་ཁོང་ལུ་ཨ་ནི་སྦེ་ཏེ་ཨ་ནི་ཅིག་ཨ་ཙི་མི་དྲག་མནོ་ཅིག་འདུག་ལགས། ཏེ་ལགས་སོ། མང་སུ་ཅིག་ང་བཅས་ན་ཧིང་ཐེངས་མ་གཅིག་པ་ར་ཡོདཔ་ཅིག་ཏེ་ན་ཧིང་དགུན་ཨ་ནི་འབདཝ་ད་མི་མང་སུ་ཅིག་གིས་ར་ཨ་ནི་ཨ་ཙི་སྤྲོ་བ་ལེན་སྦེ་ཨ་ནི་ལུ་འབྲེལ་བ་འཐབ་མང་སུ་ཅིག་འདུག་ལགས། ད་ནཱ་སོ་ནམ་ཁ་ཐུག་ལས་མ་པ་ད་ལྟོ་ཚུན་ཚོད་གྲོགས་རམ་དེ་སྦེ་མཛད་ནུག་མས་ལགས། ད་ནཱ་ལས་ཕར་ནཱ་བུ་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ལགས། ཨེ་ལེན་ཇི་གི་ཐོག་ད་བཏོན་པའི་གི་འཆར་གཞི་འདི་ཚུ་ག་དེ་སྦེ་ར་ཡོད་ག་ལགས། ད་ཨེ་ལེན་ཇི་གི་འདི་ང་བཅས་ཀྱིས་ད་ལྟོ་འབད་བ་ཅིན་ད་ལྟོ་ཚུན་ཚོད་བར་ན་ཁོང་གིས་མང་ཤོས་ར་ནགས་ཚལ་ནང་ལུ་ཏེ་ནགས་ཚལ་གྱི་ཤིང་བཟུམ་ཅིག་སྦེ་ཏེ་ནཱ་ལས་ག་ཐོན་མི་ཅིག་ར་སྤོ། དེ་ལས་ནི་བཙོང་སྦེ་ཏེ་ནི་ལུ་གནམ་མེད་ས་མེད་ཅིག་ར་ཏེ་ལེགས་ཤོམ་ཅིག་ནི་གི་ར་བཙོང་ལས་ཕར་ལཱ་གནམ་མེད་ས་མེད་ཅིག་ར་ལེགས་ཤོམ་ཅིག་འབད་མི་ཚུགས། ཏེ་ཨ་ནི་ཚུ་ཡང་ང་བཅས་ཀྱིས་ཏེ་ད་བཙུགས་པ་ཅིན་ས་གོ་འདི་ཨ་ནེམ་ཅིག་ཁར་བཙུགས་དགོ་ཟེར། དེ་ལས་ཆུ་འབག་པ་ཅིན་ཆུ་ཨ་ནེམ་ཅིག་འབག་དགོ་ཟེར། ལུད་བླུག་པ་ཅིན་ལུད་ཨ་ནེམ་ཅིག་བླུག་དགོ་ཟེར། དེ་ལས་དེ་གི་ས་གོ་ས་འདི་ས་ཆ་ཐང་ཨ་ནེམ་ཅིག་ཁར་ལུ་བཙུགས་དགོ་ཟེར། ཏེ་མཐོ་དམན་ཨ་ནེམ་ཅིག་ཁར་བཙུགས་དགོ་ཟེར་གྱི་ང་བཅས་ཀྱིས་ཏེ་ཨ་ནི་བཟུམ་གྱི་བཟོ་ནི་འབད་དོ་བ། ཏེ་ཨ་ནི་ང་བཅས་ཀྱིས་སོན་དང་ཨ་ནི་ཚུ་ཏེ་ཁོང་ར་བཟོ་བཅུག་ནི་སྦེ་ཨིན། སོན་འདི་ཚུ་ཁོང་ར་བཟོ། ང་བཅས་ཀྱིས་ཨ་ནི་འདི་དཔེ་སྟོན་བཟུམ་ཅིག་འབད་དོ་བ། ཏེ་ཁོང་ར་གིས་སོན་ཁོང་ར་བཟོ་ཁོང་ར་བཙུགས་སྦེ་ཏེ་ད་རོགས་ལུ་རེ་མི་དགོ་པས། ད་ཡོདཔ་ཅིག་ཨེ་ཀར་གཅིག་ཁོང་ར་ལོག་གསརཔ་བཙུགས་དགོ་པ་ཅིན་སོན་ཁོང་ར་བཟོ། དེ་ལས་ཁོང་ར་གིས་ནཱ་བཙུགས། ལྕངམ་འདི་ཚུ་ཁོང་ར་གིས་བཟོ་ཁོང་ར་བཙུགས། ཏེ་ཁོང་ར་ཁོང་ར་ལུ་འབད་ཚུགསཔ་སྦེ་ཨ་ནི་སྦེ་བཟོ་ནི་སྦེ་ཨིན། ལགས་སོ། བསམ་གྲུབ་ལྗོངས་མཁར་རྫོང་ཁག་ལའུ་རི་རྒེད་འོག་ཟངས་ཐིག་ཚོགས་ཐང་ལུ་སྔ་འགྱུར་འགྲོ་འདུལ་ཚངས་ཆེན་བཤད་གྲྭའི་བདག་སྐྱོང་ལས་ཚོགས་དང་གྲུབ་དོན་ཚོགས་པ་གིས་གསལ་བསྒྲགས་འབད་མི་ནང་བུ་ལི་མཆོག་སྤྲུལ་སྐུ་ཕྲེང་11པ་བླ་མ་བསོད་ནམས་བློ་གྲོས་ཀྱི་ཐུགས་ཀྱི་འོད་སྣང་ལས་གྲུབ་པའི་ཀུན་དགའ་འཇིགས་བྲལ་སེང་གེ་ཆོས་གླིང་ཟངས་མདོག་དཔལ་རི་འདི་ལེགས་ཤོམ་སྦེ་གྲུབ་ཡོདཔ་ལས་རང་ཟླ་10པའི་21སྤྱི་ཟླ་11པའི་སྤྱི་ཚེས་21ལུ་སྔ་འགྱུར་བསྟན་པའི་སྲོག་ཤིང་ཨོ་རྒྱན་མ་ཧཱ་གུ་རུའི་རྒྱལ་ཚབ་གདུང་འཛིན་དགའ་རབ་རྡོ་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱིར་འཛམ་གླིང་ཞི་བདེ་དང་རྒྱལ་ཁབ་ནང་ནད་ཡམས་མུ་གེ་དང་དམག་འཁྲུག་ལ་སོགས་པ་བཟློག་ཐབས་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ཐབས་ཀྱི་ཐུགས་སྨོན་དང་བཅས་རབ་གནས་མཛད་གནང་ནི་དང་མི་མང་ལུ་ཚེ་དབང་དང་བཅས་གྲོལ་གནང་ནི་ཟེར་ཨིན་མས། ཉིནམ་འདི་ཁར་རབ་གནས་གནང་སའི་ས་གོ་ནང་ལུ་ཚོང་བཙུགས་ནི་དང་ཞལ་འདེབས་བསྡུ་ལེན་འབད་ནི་ཚུ་རྩ་ལས་ར་མཛད་གནང་མ་ད་ཟེར་ཨིན་མས། ཁ་གསལ་གྱི་དོན་ལུ་1774°དང་1773དང་17684086གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དགེ་འདུན་རྩིས་གཞུང་མཐོ་རིམ་སློབ་གྲྭ་འབྲུག་ཕོ་བྲང་འདི་སྤང་རི་ཟམ་མདོ་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་པདྨ་ལྷུན་གྲུབ་ཆོས་འཁོར་གླིང་རྩིས་གཞུང་འབྲིང་རིམ་སློབ་གྲྭ་ནང་ལུ་སྦེ་དད་ལྡན་མི་མང་ཡོངས་ཀྱིས་ལོ་ལྟར་སྐུ་རིམ་ཞལ་འདེབས་ཕུལ་མི་གི་ཐོག་ལས་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་མངའ་བདག་ཡབ་སྲས་སྐུ་འཁོར་ལྷན་རྒྱས་རྣམས་ཀྱིས་གཙོས་པའི་བློན་འབངས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བསྟན་སྤྱིའི་སྐུ་རིམ་འབྱུང་བའི་སྤྱི་མདོས་ཆེན་མོ་དང་མི་ཁ་དགྲ་བཟློག་ཐུན་གསུམ་བདུན་ཟུར་སྤར་ཁ་དང་སྨེ་བའི་དགུ་མིག་དང་དུར་མིག་རྒྱལ་མདོས་བཙན་མདོས་བདུད་མདོས་ཀླུ་མདོས་སྨན་མདོས་མཚོ་སྨན་དགུ་མདོས་གནམ་སྒོ་ས་སྒོ་ཚུ་དང་བཅས་པའི་གསུང་ཆོག་དེ་ལས་རང་ཟླ་9པའི་ཚེས་26ལས་29ཕྱི་མ་སྤྱི་ཟླ་11པའི་སྤྱི་ཚེས་26ལས་30ཚུན་དགེ་ལེགས་ཕུག་རབ་སྡེ་བླམ་གནས་བརྟན་མཆོག་གི་དབུ་བཞུགས་ཐོག་རྩིས་ཀྱི་སློབ་ཕྲུག་70ལྷག་ཙམ་གྱིས་ཉིན་གྲངས་ལྔའི་རིང་ལུ་གནང་ནི་ཨིནམ་ད་དེ་ཁར་དད་ཅན་ཡོངས་ཀྱིས་རང་སོའི་གཟུགས་ཁ་ལས་གླུད་རེ་ཕྱིས་ཏེ་སྐུ་གླུད་ནང་བཙུགས་གནང་ནི་དང་འབྲུ་སྣ་དང་སྙན་དར་རེ་འབག་འོང་སྟེ་མདོས་ནང་བླུག་ཞིནམ་ལས་ཐུགས་སྨོན་རེ་གནང་སྟེ་འབད་བ་ཅིན་གོང་ལུ་ཞུ་མི་ཚུ་གི་ཉེས་པ་སེལ་བའི་བཟློག་ཐབས་ལུ་སྐུ་རིམ་ལོགས་སུ་སྒྲུབ་མ་དགོ་པའི་ཁར་གཞན་ཡང་སྲོག་ལུས་དབང་ལུས་དགོ་མི་ཚུ་ཡང་དེ་གིས་ཕན་ཐོགས་ནི་ཨིནམ་ལས་ག་ར་གིས་དེ་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17634092དང་17766743གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་གསལ་བསྒྲགས་འབད་མི་ནང་ཇའི་པྲ་ཀཱཤ་ཨེ་སོ་སི་ཨེཊསི་ལི་མི་ཊེཌ་གིས་སྦེ་སྤྱི་ཟླ་11པའི་སྤྱི་ཚེས་19ལས་ས་གནས་ཚེར་སྒོམ་ལུ་ཉིན་མ་ཆུ་ཚོད་12དང་སྐར་མ་30ལས་ཉིན་མ་ཆུ་ཚོད་1དང་སྐར་མ་30ཚུན་དེ་ལས་ཕྱི་རུ་ཆུ་ཚོད་5ལས་6ཚུན་ཉིནམ་རེའི་ནང་ལུ་རྫས་བམ་གྱི་ལཱ་ཚར་གཉིས་རེ་འབད་ནི་ཟེར་ཨིན་མས། ལཱ་འདི་འབད་བའི་སྐབས་ལུ་སྣུམ་འཁོར་དང་འགྲུལ་པ་ཚུ་རྒྱུན་འགྲུལ་འཐབ་ནི་ལས་བཀག་བཞག་ནི་དང་དེ་ཡང་ཟླ་ངོ་བཞི་དང་ཡང་ན་ལཱ་ག་འགྱོ་མི་འདི་ལུ་རག་ལས་འོང་ཟེར་ཨིན་མས། འཁོར་ལོ་ཆུ་གློག་མེ་ཚད་འཛིན་གྱིས་འབྲེལ་ཡོད་ཡོངས་ཀྱིས་རྒྱབ་སྐྱོར་དང་མཉམ་འབྲེལ་མཛད་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་ཨིན་མས། རྣམ་རྒྱལ་གནས་སྐོར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་21དང་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོའི་རི་དེ་ལས་གཞན་མི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1777252གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིན་གྲངས་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ཉིནམ་13གྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མ་རུ་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་ཡང་འཁྱིད་ནི་གི་ལས་རིམ་ཡོདཔ་ལས་འབྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་ཤོས་ཚུ་ག་ར་ཅོག་ར་མི་འཐད། དེ་ཡང་པེ་སོའི་འཇམ་ཤོས་འདི་འབད་བ་ཅིན་འཇམ་ཤོས་གཞན་མི་ཚུ་དང་ཕྱདཔ་ད་སྤུས་ཚད་ལེགས་ཤོམ་ཡོད་པའི་ཁར་དེ་ནང་ལུ་རྫས་སྦྱོར་ཚུ་ག་ནི་ཡང་མེདཔ་ལས་གཙང་སྦྲ་དང་ལྡནམ་སྦེ་ཡོདཔ་ཨིན། འཇམ་ཤོས་འདི་ཤིང་དང་སྐྱིབས་ཀྱིས་བཟོ་ཡོདཔ་ལས་འཇམ་ཅུག་ཅིག་ཡོདཔ་མ་ཚད་འཇམ་ཏོག་ཏོ་སྦེ་པགས་མ་འཇུ་ནིའི་དོན་སྲུང་ཐག་རྐྱབ་སྟེ་ཡོདཔ་ཨིན། ཏེ་འཇམ་ཤོས་འདི་གིས་བཞེས་སྒོ་ཚུ་ལས་ཧུམ་བཙག་ནི་དང་ཆུ་ཡང་ཧིང་སངས་ས་སྦེ་བཙག་ཚུགསཔ་ཨིན། པེ་སོ་འདི་གསར་ཐོན་གྱི་དངོས་རྣམ་ཅིག་ཨིནམ་ལས་དེ་ལག་ལེན་འཐབ་མི་ཚུ་གི་དོན་ལུ་སྤུས་ཚད་ཡར་དྲག་བཏང་ནི་ལུ་གཙོ་བོ་བཏོནམ་ཨིན་མས། ཏེ་པེ་སོ་འདི་འཛམ་གླིང་ནང་ཡོངས་གྲགས་ཡོད་པའི་ཤོག་གུ་གི་ཚོང་འབྲེལ་འཐབ་མི་ཅིག་ཨིནམ་ལས་འཇམ་ཤོས་ཉོ་མི་ཚུ་གི་དོན་ལུ་གདམ་ཁ་དང་པ་ཅིག་ཨིན། པེ་སོའི་འཇམ་ཤོས་འདི་བཞེས་ནི་དང་འདོད་ཡོད་པ་ཅིན་པདྨ་སེ་ཀེ་ཊི་རི་ཨེཊ་ཀྱི་དོང་ཆུ་ལུ་ཡོད་པའི་བི་ད་ཚོང་ལས་སྡེ་ཚན་ལས་ཐོབ་ཚུགས། ག་ར་གིས་བཞེས་གནང་། འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་མི་ཁ་པར་གྱི་ལཱ་འབད་ནི་གི་དང་འདོད་ཡོད་མི་ཚུ་གི་དོན་ལུ་སྤྱི་ཟླ་12པའི་སྤྱི་ཚེས་9དང་10ཉིན་གྲངས་གཉིས་ཀྱི་རིང་ལུ་ངོ་སྤྲོད་སློབ་སྦྱོང་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.bcta.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེརེཀསི་གིས་སྤྱི་ཟླ་12པའི་སྤྱི་ཚེས་26ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་13གྱི་རིང་ནེ་པཱལ་དེ་ལས་སྤྱི་ཟླ་དང་པའི་སྤྱི་ཚེས་21ལས་ཉིན་གྲངས་18ཀྱི་རིང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་12པའི་སྤྱི་ཚེས་24ལས་གནས་སྐོར་འཁྱིད་ནི་དང་གནས་སྐོར་དེའི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་174441དང་7771600177ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་རྒྱས་དབང་ཕྱུག། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའི་བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱེད་ཀྱིས་ང་ལས་མ་ཐོབ་པས་ཏེ། ཡ་ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལས་ད་རྩིགཔ་ཟ་སྨོ་ད་ལྟོ། ག་ཅི་སྦེ་རྩིགཔ་ཟ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ལས་བཏོན་བྱིན་གེ་ཟེར་དོན་རྐྱངམ་ཅིག་ལས་མི་བཏོན། མ་དགའ། མ་དགའ་མ་དགའ། ཁྱེད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲངས། སྡོད། ལེགས་སྐྱིད་དབང་མོ། 52ལོ། མིན་འདུག་མེན་ཅི། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་ 98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་གནས་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའི། ཁྱོད་ལུ་གསང་བ་ཅིག་ཡོདཔ་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཁྱོད་གསང་བ་འདི། གསང་བ་ཟེར་ག་ནི་ཡང་མེད་ལགས། དང་པ་ར་སློབ་དཔོན་ཁྱོད་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིཔ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རེས་ང་གིས་རྫོང་ཁ་ཡི་གུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀ་རའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་གུ་འདི་80འདི་ཐོབ་ར་ཐོབ་མས། Kuzuzangpo, I'm Chuni Zukselden with the news in English in the headlines. ACC imposes 7 million ngultrum as penalty for late and non-asset declarants last year. Dorokha residents of Samtse facing persistent fuel and LPG shortages. And countries at COP29 adopt 300 billion US dollars per year climate fund to help developing nations cope with impact of climate change. The Anti-Corruption Commission imposed over 7 million ngultrum as penalty for individuals who have not declared their assets and those who declared after the deadline for the declaration year 2023. This is an increase of around 5 million ngultrum compared to fine imposed in the previous year. In 2023, more than 25,800 individuals were required to declare their assets. Of it, around 930 submitted their declarations late, while a little over 600 failed to declare their assets. From the total of over 1,530 late and non-declarants, penalties were imposed on 905 individuals. Close to 630 had their penalties waived based on the justification submitted. The commission imposed a total penalty of around 7.5 million ngultrum. Of it, a little over a million ngultrum were imposed on late declarants and more than 6 million ngultrum on non-declarants. The commission collected over 5.5 million ngultrum in total, nearly a million ngultrum from late declarants and more than 4.6 million ngultrum from non-declarants. According to the report, 61 individuals failed to pay the penalty. The list was forwarded to the Royal Audit Authority for further action and recorded in the Integrity Vetting System for deterrence. The Integrity Vetting System is a web-based system designed to generate integrity vetting reports by consolidating fact-based information from the ACC's Complaint and Investigation Management System and Asset Declaration System. According to the Commission, there is a need for greater awareness and stricter compliance to uphold the integrity and objectives of the asset declaration system. The objective of the asset declaration is to detect and prevent illicit enrichment and promote public trust through accountability, among others. With camera person Pemba Wangchuk, this is Tashi Dekar for BBS News. Prime Minister Tshering Tobgay will be attending the official launch of the UN International Year of Cooperatives in India. The Prime Minister left for India today. The event, which will be held tomorrow, is being hosted by the Indian Farmers Fertilizers Cooperative. The United Nations General Assembly in June this year declared 2025 as the International Year of Cooperatives. It will be celebrated under the theme, Cooperatives Build a Better World, highlighting the significant role cooperatives play in advancing the implementation of Sustainable Development Goals by 2030. During the visit, the Prime Minister is expected to meet with senior leaders of the Government of India and other officials to discuss matters of mutual interest. Gangte and Phobji Gewogs in Wangdue Phodrang are not just home to residents, but have also become popular tourist destinations. Visitors from within the country and abroad are drawn to the valleys for their scenic beauty and the black-necked cranes. However, poor road conditions have become a major concern for both locals and tourists, posing risks to the vehicles and travelers. The road condition near Gangte and Phobji Gewog centers remain a concern. The 6-kilometer stretch from Pelela Junction to Gangte Gewog Center is riddled with potholes in several areas, making travel difficult. According to the Gup, the road was blacktopped in 2019, but due to budget constraints, it has not been properly maintained since. The potholes not only make driving bumpy and uncomfortable, but also create dust in winter and waterlogging in summer. Road users complain that the dust affects their health. Likewise, drivers say that waterlogging deteriorates the road condition, often damaging vehicles. In addition, the narrow road width increases the risk of accidents. གངས་ཏེ་ཕོབ་ཇི་གི་ས་གོ་ནང་ལུ་ཏེ་སོ་ནམ་གྱི་ཐོན་སྐྱེད་སྐྱེ་བ་འདི་གནམ་མེད་ས་མེད་འབོར་ཆེ་ཏོག་ཏོ། Gangte and Phobji Gewogs are known for producing potatoes. This year, FCB's new potato trade facilitation center was established in the area. However, the narrow road poses a significant risk of transportation challenges for goods. ལས་བརྟེན་ཏེ་གིས་སྦེ་ཏེ་མ་འོངས་པ་ནང་ལུ་དཀའ་ངལ་སྦོམ་སྦེ་ཐོན་ནི་ཉེན་ཁ་འདུག་ཟེར་ལགས། ལམ་མེདཔ་ཐལ་ཏེ་གིས་སྦེ་སྣུམ་འཁོར་འགྲོ་འགྲུལ་ལེགས་ཤོམ། Poor road conditions make it difficult for vehicles to ply through. The narrow, steep slopes along the route become dangerous, especially during winter, with ice and snow worsening the situation. About a year ago, a jumbo truck carrying potatoes skidded off the road and the goods had to be retrieved from the forest. Similarly, last year, a taxi veered off the road at a junction, with the incident captured on video by witnesses. ཏེ་འདི་ཚུ་ག་ར་མི་སེར་འདི་ཚུ་གིས་མཐོང་སྣང་ཡང་བཟོ་སྟེ་འདུག་ལགས། The Gangte Gewog administration raised this issue in the Dzongkhag Tshogdu earlier this year. According to an official from the Department of Surface Transport, the current single-lane road is approximately 3.5 meters wide. ད་རེས་ཏེ་གནམ་དགུན་ཁྱེགས་ཆགས་ཏེ་མར་ལས་མར་འགྱོ་ནི་གི་དེ་ལས་During this time of year, there is risk of vehicles skidding on icy roads. The heavy traffic on the narrow road also increases the likelihood of accidents and collisions. Having worked in the tour industry for over 20 years, I know we have to be extra cautious when traveling to this area. ཚ་གྱང་འདི་ཐེབས་སྦེ་འབག་དགོ་པས་ཟེར་ཞུ་ནི་ལགས། ཕོབ་ཇི་དང་གངས་ཏེ་འདི་ད་སྐྱེ་བ་ལགས། The people of Phobji and Gangte rely heavily on potato farming and transport their produce using trucks. Additionally, the area attracts many tourists. However, the narrow route makes it extremely challenging for vehicles to pass each other, often leading to minor damages. These incidents are rarely reported to authorities, as drivers tend to resolve them informally among themselves. According to the Department of Surface Transport's regional office in Lobesa, the road improvement plan was not included in the 13th five-year plan because the road was recently taken over from the district administration. However, an official says the department may include road improvement works in the future plans as part of the Gewog-wise road upgrade project in the district. Until the road is widened and resurfaced, road users will need to remain cautious and continue managing risks while driving. For Chenga Dorji in Wangdue Phodrang, Phub Khyem, BBS News. Residents of Dorokha Dungkhag in Samtse have been facing persistent fuel and LPG shortages, forcing many to travel over 30 kilometers to refuel vehicles or restock cooking gas. The lone fuel station in Basanthe village is struggling to meet the demands of the Dungkhag's growing population of over 11,000. The residents of Dorokha, Denchukha and Dumte are facing challenges due to the unreliable supply of fuel and LPG cylinders. While the Dungkhag's lone fuel station in Basanthe is meant to serve the area, frequent shortages of petrol, diesel and cooking gas have left many residents frustrated. Gas सिलिन्डरको विचारमा। Sometimes we receive LPG cylinders, but other times we don't. Without electricity or cooking gas, we are forced to go hungry on some days. भोकै बस्नु पर्दैछ। हर बखत हुँदैन। Dorokha is growing, but the fuel station is not able to keep up with our needs. We end up keeping empty LPG cylinders at home, hoping it will eventually be refilled. यो चाहिँ कसरी पाएन, किन पाएन? The fuel station in Basanthe is often unreliable for us in Denchukha. Most of the time, it runs out of fuel or LPG cylinders, leaving us struggling to meet our needs. चाहिँ त्यही छ। According to the Druk Petroleum Corporation Limited's fuel depot in Dorokha, delays in the RTGS payment system often hinder the timely delivery of LPG and fuel supplies. Additionally, the recent festival season in India has further disrupted the supply chain. According to the depot, they have reported the issue to their head office and requested an increased supply quota to address the growing demands of the Dungkhag. Dorokha Dungkhag currently gets 4,000 litres of petrol, 8,000 litres of diesel and 270 LPG cylinders each month. However, residents say that this is not enough to meet the needs of the growing population in Dorokha. For Pasang Dorji in Samtse, Sonam Pem for BBS News. The issue of stray animals in Paro has started improving after the Dzongkhag Tshogdu passed a resolution last year. Municipal workers collect stray cattle and horses and house them in a 17-acre shelter at Dobshari Gewog. Owners are traced through social media platforms to reclaim their animals. However, older animals or those deemed of little value often remain unclaimed, posing challenges to the Gewog to manage them. This cow, now no longer used to her owner, was left to roam freely in the streets to survive on food scraps and wastes. However, for commuters and the municipal authorities, her presence is an eyesore, often creating traffic disruptions and pedestrian safety risks. Today, she is one of the 25 cattle housed at this 17-acre shelter in Dobshari Gewog, where she has been living for months. According to Gewog officials, at least 10 stray animals were brought to the shelter, with some owners releasing them after paying 500 ngultrum penalty. དང་པ་འདི་འབད་བ་ཅིན་ང་བཅས་ར་གི་ལོ་ཐོག་ལུ་གནོད་པ། We decided to collect the stray animals on three reasons. Firstly, the animals attack farms and fields of other farmers. Secondly, they obstruct the ever-growing traffic. And finally, the animal attack pedestrians. In one severe case, a stray animal attacked a person. ག་རི་གི་རླུང་འཁོར་གྱི་ལམ་བདའ་འཐེན་སྦེ་ཨ་ནི་སྦེ་སྡོད་ནི་དེ་གིས་སྦེ་ཏེ་དེ་གིས་དཀའ་ངལ་ཐོནམ་མས་ཟེར། ར་གི་གཡུས་ཚན་ནང་ལུ་ཏེ་ནོར་བཞག་ས་འདི་བཙུགས་འབད་ཞིནམ་ད་ཨ་ནཱ་ལས་དཀའ་ངལ་འདི། After we started catching the stray animals and put them in the shelter, a lot of the issues have been solved. We organized a meeting to raise awareness about the shelter's purpose and informed owners about the penalties. Since then, stray animals issues have significantly decreased. ཕའིན་འདི་ཚུ་ཨ་ནི་སྦེ་ཕོག་པས་ཨ་ནི་སྦེ་ཕོག་པས་ཟེར་ཁོང་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤྲོད་ཅི་ལགས། The Gewog recently hired a caretaker to manage the animals at the shelter. However, the Gewog is urging owners to reclaim their animals as the number of stray animals is continuing to grow. Currently, the Gewog relies on in-kind donations from the public to feed the animals. ད་ང་ནཱ་འཛུལ་ཏེ་སྦེ་ང་གིས་ད་ལྟོ་ནོར། Since I joined here as a caretaker, I released five cattle. The municipal brought six cattle at a time earlier this week, and three were released the same night and two were taken the next morning. But no one came to claim the ox from that group. So there are 28 cattle in the shelter today. ཧེ་མ་ལས་ར་ང་རྩིས་ལེན་མི་འོ་27ཡོད་པས་ལགས། ཏེ་མ་པ་ང་བཅས་ཀྱི་ཚུལ་ཁྲིམས་དང་འཁྲིལ་བ་ཅིན། According to the law, if the owner doesn't come to claim the animal within 2 weeks, we are mandated to auction it. Options are slaughterhouses, animal welfare groups, and other interested farmers who wish to keep the animal. However, we use our Gewog's Facebook page calling for the owners to take their animal. Our last option is to auction them because it is becoming a challenge for us to manage them. ད་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མི་ཨ་ནི་ལགས། ནོར་སེམས་ཅན་འདི་ཚུ་ཏེ་མང་ཤོས་ཅིག་ར་སྦྱིན་བདག་མི་ཐོན་མས་ལགས། Most of the animals that we have in the shelter here weren't claimed by any owners. Few of the owners come to us complaining that it is time to let animals graze in the field after the paddy harvest, but we have no choice than to follow the bylaw or regulations. དུས་ཚོད་ཨ་ནེམ་ཅིག་ནང་ལུ་སེམས་ཅན་ཕྱི་ཁ་ལས་ཕར་གཏང་བཞག་ནི་གི་དུས་ཚོད་ཨིནམ་ཨ་ནི་བཟུམ་གྱི་ཉུང་ཤས་སྐྱེ། Authorities are also calling on livestock owners to take responsibility for their animals to reduce stray issues and maintain the beauty of Paro town and its surrounding areas. For Namgay Wangchuk in Paro, Sonam Pem for BBS News. Countries at the COP29 summit in Azerbaijan adopted a $300 billion a year global finance target to help developing nations cope with impacts of climate change. However, many poorer nations have dismissed the agreement as insufficient. The agreement was meant to provide momentum for international efforts to curb global warming in a year destined to be the hottest on record. Decision contained in document CMA/2024L.22. Some delegates gave the deal a standing ovation in the COP29 plenary hall. Others criticized wealthy nations for not doing more. The agreement would provide 300 billion US dollars annually by 2035, boosting rich countries' previous commitment to provide 100 billion US dollars per year in climate finance by 2020. That earlier goal was met 2 years late in 2022 and expires in 2025. According to Reuters, the deal also lays the groundwork for next year's climate summit to be held in the Amazon rainforest of Brazil, where countries are meant to map out the next decade of climate action. Negotiations had been due to finish on Friday, but ran into overtime as representatives from nearly 200 countries struggled to reach consensus. Talks were interrupted on Saturday as some developing countries and island nations walked away in frustration. Nations have been seeking financing to deliver on the Paris Agreement goal of limiting global temperature rise to 1.5 degrees Celsius above pre-industrial levels, beyond which catastrophic climate impacts could occur. The agreement includes a broader goal of raising 1.3 trillion US dollars in climate finance annually by 2035, which would include funding from all public and private sources. The showdown over financing for developing countries comes in a year scientists predict will be the hottest on record. Climate woes are stacking up, with widespread flooding killing thousands across Africa, deadly landslides burying villages in Asia, and drought in South America shrinking rivers. Samten Dolker, BBS News. A reminder of the headlines now. ACC imposes 7 million ngultrum as penalty for late and non-asset declarants last year. Dorokha residents of Samtse facing persistent fuel and LPG shortages. And countries at COP29 adopt 300 billion US dollars per year climate fund to help developing nations cope with impacts of climate change. In the weather forecast from the NCHM, partly to mostly cloudy weather is expected over the country, with light rain over a few places in southwest parts of the country during the next 3 days. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. ཨོ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་དབྱངས་མཚོ། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའེ་བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ་ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལུ་ད་རྩུབ་བཏང་མོ་ད་ལྟོ། ག་ཅི་སྦེ་རྩུབ་བཏང་མོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ལས་བཏོན་ཅི་གེ་ཟེར་གདོང་ཙམ་ཅིག་ལས་མི་ཐོན། མ་དགའ། མ་དགའ་མ་དགའ། ཁྱོད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲངས། སྡོད། ལེགས་སྐྱིད་དབང་མོ། 52 ལོ། མིན་འདུག་མས་ཁྱོད། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའེ། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཁྱོད་གསང་བ་འདི། གསང་བ་ཟེར་ག་ནི་ཡང་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིཔ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རིས་ང་གིས་རྫོང་ཁའི་སྐུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀ་རའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་སྐུ་འདི་80འདི་ཐོབ་ར་ཐོབ་མས། Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Passio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Passio is dedicated to enhancing the daily experiences and personal well-being of our consumers. It is one of the world's leading paper brands. Passio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzang Pola parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty graces opening of the second session of the fourth Parliament. Cabinet approves extension of service period required for lump sum pension withdrawal from 20 to 23 years. And nationwide NCD screening program begins across the country. His Majesty the King graced the opening of the second session of the fourth Parliament on 14th November. Members of the royal family accompanied His Majesty the King. His Majesty the King was received in a traditional Chibdre procession by the Prime Minister, the National Assembly Speaker, the National Council Chairperson, the Opposition Leader, and members of the Parliament. On behalf of the parliamentarians, the Speaker expressed his gratitude to His Majesty the King for gracing the Bhutan Innovation Forum, granting royal audiences to the Bhutanese communities in Australia, and launching the Gyalsung program. དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་འདི་དམིགས་ཡུལ་དང་དམིགས་དོན་ཚུ་མཐའ་འཁོར་གནས་སྟངས་ཉེན་སྲུང་འབད་ནི་དང་ཚོང་འབྲེལ་དཔལ་འབྱོར་ཡུན་བརྟན་གྱི་དོན་ལུ། His Majesty's vision for the Gelephu Mindfulness City project has been internationally applauded for championing environmental protection alongside business and economic sustainability. For this, His Majesty has been named one of Time's 100 Climate Leaders for 2024. The Parliament of Bhutan extends its heartfelt congratulations. དགའ་བདེ་དང་སྤྲོ་གསུམ་གྱི་སྒོ་ལས་བཀྲ་ཤིས་བདེ་ལེགས་བརྒྱུད་དེ་ཕུལ་ཡི་ཟེར་ཞུ་ནི། The Speaker also thanked the Prime Minister for his foreign visits and engagements with international development partners to strengthen existing collaborations and explore new opportunities. He also expressed gratitude to His Holiness the Je Khenpo and religious communities for conducting rituals for the peace, harmony, and prosperity of the country. In this session, the National Assembly will discuss three bills and several review reports. Relevant ministers will also report on the motions and resolutions that were adopted during the previous session. In a joint sitting, the Public Accounts Committee will present its performance audit report on State Mining Corporation Limited. The session will conclude on the 11th of December. With camera person Kinga Jurmi, this is Deki Lhazom for BBS News. His Majesty the King graced the groundbreaking ceremony of the Gelephu Chöde, which will be a significant spiritual and cultural landmark in the Gelephu Mindfulness City. The ceremony, held on 17th November, was presided over by the Düedjig Lopen of the Zhung Dratshang. Constructed as a royal project, the Chöde will be a centerpiece of the Gelephu Mindfulness City. Built on 108 acres of land at Dawathang in Chusegang, the design of the structure, measuring 108 meters by 108 meters with a height of 45 meters, is based on the Jarong Khashor Stupa. The original Jarong Khashor Stupa, believed to be the Boudhanath Stupa in Kathmandu, is linked to Guru Padmasambhava and holds immense spiritual significance. In Buddhist tradition, the construction of such a stupa is regarded as an act of unparalleled merit, with the structure described in scriptures as a gathering place of Buddhas and Bodhisattvas of the 10 directions. The construction will involve local masons and craftsmen, with stone as the primary material to ensure that traditional Bhutanese craftsmanship is preserved. The project is led by Kaja Design Associates. In addition to the groundbreaking ceremony of the Chöde, His Majesty also graced the installation of Tsachu Pumte for two key projects in Gelephu. Gelephu Dzong, to be constructed at Phulari in Samtheling, draws inspiration from the historic Rinpung Dzong. It is intended to be among the iconic structures in the landscape of the Gelephu Mindfulness City, embodying Bhutan's cultural and architectural heritage. The Gelephu School, located in the core town, will be a day school catering to students from pre-primary to class 6. It will follow the Bhutan Baccalaureate curriculum licensed by the Druk Gyalpo's Institute, to be built under a foreign direct investment. While in Gelephu, His Majesty granted an audience to representatives of the local community. This is Kipchu for BBS News. His Majesty the King visited the Gyalsung Academies at Kebejing in Mongar and Pemathang in Samdrup Jongkhar on 16th November and met with the Gyalsups undergoing the training at these two academies. The inaugural Gyalsung training program began on 5th September and will conclude on December 3. It is being held concurrently at Kebejing in Mongar, Pemathang in Samdrup Jongkhar, Jamtsoling in Samtse and Kotoka in Wangdue Phodrang. The historic first cohort of Gyalsups are pioneers of a transformative journey as Bhutan establishes its national service and pave the way for generations to come. And on 18th November, His Majesty the King visited the Gyalsung Academies at Jamtsoling in Samtse and Kotoka in Wangdue Phodrang, where His Majesty met with the Gyalsups of the inaugural Gyalsung training program. Announced on the 112th National Day of Bhutan in 2019, Gyalsung, Bhutan's National Service, is a visionary initiative to empower Bhutanese youth and engage them in nation building. The program aims to enhance the security, peace, unity, harmony, and sovereignty of the nation by enabling youth to realize their potential and become productive citizens. dedicated to the service of the Tsa Wa Sum. Her Majesty Queen Mother Dorji Wangmo Wangchuck graced the Salang Tendre, or the groundbreaking ceremony of the renovation of the Druk Thrilegang Lhakhang at Tobesa Gewog in Punakha on 17th November. His Serene Highness Berotsana Rinpoche Ngawang Jigme Jigten Wangchuck presided over the ceremony. Her Royal Highness Princess Sonam Dechen Wangchuck was also present at the ceremony. The monastery is believed to have been founded by Lam Ngawang Chogyal in the 15th century and was later upgraded. However, it was damaged by fire and was renovated by the residents. The Lam of the monastery says that during Zhabdrung's time, the central monastic body spent a night at the Lhakhang during the annual Tsultap. Even today, the central monastic body holds a night at the Lhakhang before proceeding to its winter residence in Punakha. Renovation works of the monastery will be carried out in the second financial year of the 13th five-year plan, spending around 20 million ngultrum. This monastery may look new from the outside, but its structures have developed cracks from an earthquake a few years ago. I have already informed the district administration about this. Additionally, accommodating the central monastic body has been extremely difficult due to limited space. The monastery will now be expanded to provide enough room for the entire central monastic body and to support its traditional practices. An official from the central monastic body said that a guest house will be renovated in the same financial year. There are also plans to construct a drasha or hostel for monks in the third financial year. For Changa Dorji in Punakha, this is Namgay Dem, BBS News. The Cabinet has approved an extension of the required service period for government employees to qualify for lump sum pension withdrawals, raising it from 20 to 23 years. The Finance Ministry has been instructed to implement this change immediately and conduct a comprehensive review of existing pension rules and regulations. The Royal Civil Service Commission proposed a revision to the pension rules in August this year. Under the current system, government employees become eligible for a pension after 20 years of service, provided they retire as per civil service rules. The National Pension and Provident Fund offers two types of benefits, pension and provident fund. A pension provides monthly income to qualified members who have contributed for at least 10 years and have retired at the designated retirement age. In contrast, the Provident Fund is a one-time lump sum payment that includes total Provident Fund contributions and accumulated earnings. At present, employees who exceed 20 years of service are only eligible for the Provident Fund upon retirement, and they receive the pension as a monthly payment. However, those who retire before reaching 20 years of service are entitled to both pension and Provident Fund amounts. With the new extension from 20 to 23 years, civil servants will now have an additional 3 years to contribute to their pension fund, which could result in a larger accumulation in their retirement accounts. This change could also encourage employees to remain in service for a longer period. The National Pension and Provident Fund has yet to comment on the policy change, as they have not received official correspondence from the Finance Ministry. Samten Dolkar, BBS News. The Druk Green Power Corporation and Tata Power Company, one of India's largest integrated power companies, comes together to develop 4,500 megawatt of hydropower and 500 megawatt of solar power on 19th November. The hydropower projects include Dorjilung, Kongri Reservoir, Jeri Pumped Storage and Chamkharchhu 4, along with 500 megawatt of solar power projects. Of the estimated 500 billion ngultrum for the project, Tata Company is expected to contribute around 50 billion ngultrum in equity, while DGPC is projected to contribute around 80 billion ngultrum. The remaining amount will be financed through loans. The agreement also included advancing the 600 megawatt Kholongchhu hydropower project. A power sale agreement for the 32 megawatt Yonggichu project was also finalized. The project aims to transform Bhutan's renewable energy landscape. The partnership also marked the ceremonial first blast at Kholongchhu, symbolizing the commencement of construction activities. Khorlochhu is the first project that we take up, 600 megawatts. We will start this year itself. Today we took the first blast. Next year we will start the 1125 megawatt Dorjilung project, which is between Autsho and Kurizampa. Then we are also doing the DPR for the Jeri Gongri pump storage and also the 364 megawatt Chamkharchhu project next to Bumthang. So total 4600 megawatt we will do together with Tata Power. The opposition leader has urged the Royal Civil Service Commission to urgently address the shortage of experienced civil servants due to high attrition. In a letter, the OL raised concerns over slow progress in implementing planned initiatives and delays in public service delivery across all sectors. He recommended faster recruitment, a stronger civil service, and refining the performance assessment system to promote professional commitment with humane values at its core. According to the opposition leader, during his field visits to constituencies and districts, local government leaders have expressed concerns about staff shortages across all local government agencies. He also said that high attrition rate and retirement of experienced professionals at the central level could derail the ambitious goals of the 13th Five-Year Plan. In the letter, the opposition leader highlighted other emerging issues in the civil service, such as unclear leadership for national planning, poor coordination of planning and budgeting, and confusion in reporting and monitoring national plans and progress. According to the opposition leader, these issues might have resulted from the recent agency consolidation reforms, which were meant to improve governance and service delivery, but have not yet achieved the intended results. Furthermore, the OL stated issues related to forced ranking system in the performance assessment system, saying that the parliament submitted it to be removed owing to the risk of harming work ambience and professional relationships among colleagues. According to the OL, the parliament also recommended and endorsed doubling budget allocation to 4.9 billion ngultrum to enhance human resource development in the 13th Five-Year Plan. According to the RCSC's consolidated report 2019 to 2024, over 11,500 civil servants left the civil service between 2019 and 2023. The report states that the most of the civil servants left their jobs through voluntary resignation, superannuation, and due to contract completion, among others. Currently, there are over 29,000 civil servants in the country. Kinzang Lhaden, BBS News. The country imported more than 200 vehicles in September alone after lifting the vehicle import moratorium in August this year. Of this, 130 were passenger cars, including electric vehicles. According to the Finance Ministry, this is a significant rebound. From January to August this year, during the vehicle moratorium, more than 730 vehicles were imported, averaging 92 vehicles per month. Of these, more than 500 were buses, utility vehicles, special purpose vehicles and trucks, which were exempted from the moratorium. The remaining were passenger vehicles, including electric vehicles, where the numbers remained relatively low. The Finance Ministry said this increase in passenger vehicle imports following the lifting of moratorium suggests a rising consumer confidence and renewed enthusiasm in the market, signaling a promising recovery and growth potential. However, the ministry added monitoring trends in the subsequent months will be crucial. Earlier, when the vehicle moratorium was lifted, the government announced the plans to increase registration fees, with potentially higher fees for vehicles registered in Thimphu Thromde. Vehicles from other districts travelling to Thimphu were also subjected to toll fees beyond a certain point. The Finance Ministry said it is awaiting response to these changes from the Cabinet Secretariat. Meanwhile, the Bhutan Construction and Transport Authority, who is leading policy changes regarding the registration fees, told BBS that it is expected to get ready by the end of December. Despite the increase in vehicle import in September this year, the country's foreign currency reserve for the same month is reported to have increased to around 606 million US dollars, up from a little over 547 million US dollars in August. For Samten Dolkar, this is Kipchu for BBS News. The nationwide non-communicable diseases or NCD screening program began across the country on 14th November. The 3-week program will operate from more than 1,500 screening stations. According to the National Health Survey 2023, 70% of the deaths in the country are due to NCDs. Therefore, screening and early detection are crucial to saving lives and reducing the burden of these diseases. In Thimphu, the program begins from Tashichho Dzong, where monks were screened. They underwent blood pressure checks, blood glucose test for diabetes, and screenings for overweight and obesity. Health officials say monks, despite their disciplined lifestyle, are increasingly at risk of non-communicable diseases. They include conditions like cardiovascular diseases, diabetes, chronic respiratory diseases, and cancers. NCDs are often linked to lifestyle factors such as poor diet, lack of physical activity, smoking, and excessive alcohol use. སྨན་ཁང་ནང་འགྱོ་སྦེ་བརྟག་དཔྱད་འབད་བ་ཅིན་ཆ་ཚང་ཐོབ་མི་ཚུགས་པས་ལགས། If we go to the hospital, we are unable to receive all necessary services. This is because we need to check for different types of diseases and we cannot access all the services like we did today. The screening program has benefited us greatly. Monks living in the Dratsa have many religious duties, so they do not have time for regular checkups. འབད་ད་རེས་ཨ་ནི་བཟུམ་གྱི་གོ་སྐབས་གནང་སྦེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར། Through this program, the people will understand, people will know that whether they have this type of disease or not. And through that, they will be able to understand what type of medication they have to do, how they have to undergo their physical exercises, and what type of diet they have to consume. ནད་གཞི་འདི་བརྟག་དཔྱད་འབད་བ་ལུ། If we go to the hospital for such medical checkups on our own, it takes time and adds extra expenses. So I found it very convenient that they provided these checkup services near our Punakha Dzong. The health minister said the increasing rates of high blood pressure and elevated blood sugar among adults is a serious national concern. ཁྲག་ཤུགས་ཀྱི་ནད་གཞི་ཡོད་མི་བརྒྱ་ཆ་62་དེ་ཅིག་གིས་ཁོང་ར་ལུ་ཉེན་ཁ་དེ་ཏོག་ཏོ། Putting it into a numbers perspective, most alarmingly, 62% of adults with high blood pressure and nearly 60% with elevated blood glucose levels are unaware of their conditions, putting them at significant risk of complications. ཤེསཔ་བཟོ་ཞིནམ་ལས་དེ་ལས་སྨན་བཅོས་དེ་ཚུ་ཕུལ་ཨ་ནི་འབད་དགོཔ་དེ་ཁག་ཆེ་ཟེར། The minister and Tshoki Lopen also launched the Dratshang Health Coordinator's Guidebook. The book talks about NCDs prevention and control methods. This book is mainly for the health coordinators, mainly to give an advocacy and to educate and to build a capacity among themselves. And even when they have a knowledge on the non-communicable disease, so maybe in the communities also they can reach. The ministry aims to screen nearly 300,000 people who are over 18 years of age. Testing for non-communicable diseases is vital for early detection, effective treatment, and better quality of life. For Karma Wangdi, this is Tanden Phuntsho for BBS News. Well, that's all we have for this week. Until next time, take care and thank you for joining us. བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་རྒྱས་དབང་ཕྱུག། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའེ། བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ། ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལས་ད་བཙུགས་དོ་སྨོ་ད་ལྟོ། ག་ཅི་སྦེ་བཙུགས་དོ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ལས་བཏོན་ཅི་གེ་ཟེར་གདོང་ཅམ་ཅིག་ལས་མི་སྟོན། མ་དགའ། མ་དགའ་མ་དགའ། ཁྱེད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲངས། སྡོད། ལེགས་སྐྱིད་དབང་མོ། 52 ལོ། མིན་འདུག་མེན་ཅི། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའེ། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་ཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཁྱོད་གསང་བ་འདི། གསང་བ་ཟེར་ག་ནི་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིབ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རིས་ང་གིས་རྫོང་ཁའི་སྐུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དུས་ཚོད་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀ་རའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་སྐུ་འདི་80འདི་ཐོབ་ར་ཐོབ་མས། Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Pasio is dedicated to enhancing the daily experiences and personal well-being of our consumers. It is one of the world's leading paper brands. Pasio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. ཨོ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་རྒྱས་དབང་ཕྱུག། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའེ་བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ་ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལས་ད་རྩུབ་དོ་སྨོ་ད་ལྟོ། ག་ཅི་སྦེ་རྩུབ་དོ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ལས་བཏོན་ཅི་གེ་ཟེར་དོ་མ་ཙམ་ཅིག་ལས་མི་བཏོན། མ་དགའ། མ་དགའ་མ་དགའ། ཁྱོད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲངས། སྡོད། ལེགས་སྐྱིད་དབང་མོ། 52 ལོ། མིན་འདུག་མེན་ཅི། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའེ། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཁྱོད་གསང་བ་འདི། གསང་བ་ཟེར་ག་ནི་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིཔ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རིས་ང་གིས་རྫོང་ཁའི་སྐུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀ་རའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་སྐུ་འདི་80འདི་ཐོབ་ར་ཐོབ་མས། Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Pasio is dedicated to enhancing the daily experiences and personal well-being of our consumers. It is one of the world's leading paper brands. Pasio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. Kuzuzangpo, I'm Chuni Zukselden with the news in English in the headlines. ACC imposes 7 million ngultrum as penalty for late and non-asset declarants last year. Dorokha residents of Samtse facing persistent fuel and LPG shortages. And countries at COP29 adopt 300 billion US dollars per year climate fund to help developing nations cope with impact of climate change. The Anti-Corruption Commission imposed over 7 million ngultrum as penalty for individuals who have not declared their assets and those who declared after the deadline for the declaration year 2023. This is an increase of around 5 million ngultrum compared to fine imposed in the previous year. In 2023, more than 25,800 individuals were required to declare their assets. Of it, around 930 submitted their declarations late, while a little over 600 failed to declare their assets. From the total of over 1,530 late and non-declarants, penalties were imposed on 905 individuals. Close to 630 had their penalties waived based on the justification submitted. The commission imposed a total penalty of around 7.5 million ngultrum. Of it, a little over a million ngultrum were imposed on late declarants and more than 6 million ngultrum on non-declarants. The commission collected over 5.5 million ngultrum in total, nearly a million ngultrum from late declarants and more than 4.6 million ngultrum from non-declarants. According to the report, 61 individuals failed to pay the penalty. The list was forwarded to the Royal Audit Authority for further action and recorded in the Integrity Vetting System for deterrence. The Integrity Vetting System is a web-based system designed to generate integrity vetting reports by consolidating fact-based information from the ECC's Complaint and Investigation Management System and Asset Declaration System. According to the Commission, there is a need for greater awareness and stricter compliance to uphold the integrity and objectives of the asset declaration system. The objective of the asset declaration is to detect and prevent illicit enrichment and promote public trust through accountability, among others. With camera person Pemba Wangchuk, this is Tashi Dekar for BBS News. Prime Minister Tshering Tobgay will be attending the official launch of the UN International Year of Cooperatives in India. The Prime Minister left for India today. The event, which will be held tomorrow, is being hosted by the Indian Farmers Fertilizers Cooperative. The United Nations General Assembly in June this year declared 2025 as the International Year of Cooperatives. It will be celebrated under the theme, Cooperatives Build a Better World, highlighting the significant role cooperatives play in advancing the implementation of Sustainable Development Goals by 2030. During the visit, the Prime Minister is expected to meet with senior leaders of the Government of India and other officials to discuss matters of mutual interest. Gangte and Phobji Gewogs in Wangdue Phodrang are not just home to residents, but have also become popular tourist destinations. Visitors from within the country and abroad are drawn to the valleys for their scenic beauty and the black-necked cranes. However, poor road conditions have become a major concern for both locals and tourists, posing risks to the vehicles and travelers. The road condition near Gangte and Phobji Gewog centers remain a concern. The 6-kilometer stretch from Pelela Junction to Gangte Gewog Center is riddled with potholes in several areas, making travel difficult. According to the GUB, the road was blacktopped in 2019, but due to budget constraints, it has not been properly maintained since. The potholes not only make driving bumpy and uncomfortable, but also create dust in winter and waterlogging in summer. Road users complain that the dust affects their health. Likewise, drivers say that waterlogging deteriorates the road condition, often damaging vehicles. In addition, the narrow road width increases the risk of accidents. གངས་ཏི་ཕོབ་ཇི་གི་ས་གོ་ནང་ལུ་ཏེ་སོ་ནམ་གྱི་ཐོན་སྐྱེད་ཀེ་བ་འདི་གནམ་མེད་ས་མེད་འབོར་ཆེ་ཏོག་ཏོ། Gangte and Phobji Gewogs are known for producing potatoes. This year, FCB's new potato trade facilitation center was established in the area. However, the narrow road poses a significant risk of transportation challenges for goods. ལས་བརྟེན་ཏེ་གིས་སྦེ་ཏེ་མ་འོངས་པ་ནང་ལུ་དཀའ་ངལ་སྦོམ་སྦེ་ཐོན་ནི་ཉེན་ཁ་འདུག་ཟེར་ལགས། ལམ་གནསཔ་ཐལ་ཏེ་གིས་སྦེ་སྣུམ་འཁོར་འགྲོ་འགྲུལ་ལེགས་ཤོམ། Poor road conditions make it difficult for vehicles to ply through. The narrow, steep slopes along the route become dangerous, especially during winter, with ice and snow worsening the situation. About a year ago, a jumbo truck carrying potatoes skid off the road and the goods had to be retrieved from the forest. Similarly, last year, a taxi veered off the road at a junction, with the incident captured on video by witnesses. ཏེ་འདི་ཚུ་ག་ར་རོགས་མི་སེར་འདི་ཚུ་གིས་མཐོང་སྣང་ཡང་བཟོ་སྟེ་འདུག་ལགས། The Gangte Gewog administration raised this issue in the Dzongkhag Tshogdu earlier this year. According to an official from the Department of Surface Transport, the current single-lane road is approximately 3.5 meters wide. ད་རེས་ཏེ་གནམ་དགུན་ཁྱེགས་ཆགས་ཏེ་མར་ལས་མར་འགྱོ་ནི་གི་དེ་ལས། During this time of year, there is risk of vehicles skidding on icy roads. The heavy traffic on the narrow road also increases the likelihood of accidents and collisions. Having worked in the tour industry for over 20 years, I know we have to be extra cautious when traveling to this area. ཚ་གྱང་འདི་ཐེབས་སྦེ་འབག་དགོ་པས་ཟེར་ཞུ་ནི་ལགས། ཕོབ་ཇི་དང་གངས་ཏི་འདི་ད་ཀེ་བ་ལགས། The people of Phobji and Gangte rely heavily on potato farming and transport their produce using trucks. Additionally, the area attracts many tourists. However, the narrow road makes it extremely challenging for vehicles to pass each other, often leading to minor damages. These incidents are rarely reported to authorities, as drivers tend to resolve them informally among themselves. According to the Department of Surface Transport's regional office in Lobesa, the road improvement plan was not included in the 13th five-year plan because the road was recently taken over from the district administration. However, an official says the department may include road improvement works in the future plans as part of the Gewog-wise road upgrade project in the district. Until the road is widened and resurfaced, road users will need to remain cautious and continue managing risks while driving. For Chenga Dorji in Wangdue Phodrang, Pupkhiim, BBS News. Residents of Dorokha Dungkhag in Samtse have been facing persistent fuel and LPG shortages, forcing many to travel over 30 kilometers to refuel vehicles or restock cooking gas. The lone fuel station in Basanthe village is struggling to meet the demands of the Dungkhag's growing population of over 11,000. The residents of Dorokha, Denchukha and Dumte are facing challenges due to the unreliable supply of fuel and LPG cylinders. While the Dungkhag's lone fuel station in Basanthe is meant to serve the area, frequent shortages of petrol, diesel and cooking gas have left many residents frustrated. Gas सिलिन्डरको विचारमा। Sometimes we receive LPG cylinders, but other times we don't. Without electricity or cooking gas, we are forced to go hungry on some days. भोकै बस्नु पर्दैछ। हर बखत हुँदैन। Dorokha is growing, but the fuel station is not able to keep up with our needs. We end up keeping empty LPG cylinders at home, hoping it will eventually be refilled. यो चाहिँ कसरी पाएन, किन पाएन? The fuel station in Basanthe is often unreliable for us in Denchukha. Most of the time, it runs out of fuel or LPG cylinders, leaving us struggling to meet our needs. चाहिँ त्यही छ। According to the Druk Petroleum Corporation Limited's fuel depot in Dorokha, delays in the RTGS payment system often hinder the timely delivery of LPG and fuel supplies. Additionally, the recent festival season in India has further disrupted the supply chain. According to the depot, they have reported the issue to their head office and requested an increased supply quota to address the growing demands of the Dungkhag. Dorokha Dungkhag currently gets 4,000 litres of petrol, 8,000 litres of diesel and 270 LPG cylinders each month. However, residents say that this is not enough to meet the needs of the growing population in Dorokha. For Pasang Dorji in Samtse, Sonam Pem for BBS News. The issue of stray animals in Paro has started improving after the Dzongkhag Tshogdu passed a resolution last year. Municipal workers collect stray cattle and horses and house them in a 17-acre shelter at Dobshari Gewog. Owners are traced through social media platforms to reclaim their animals. However, older animals or those deemed of little value often remain unclaimed, posing challenges to the Gewog to manage them. This cow, now no longer used to her owner, was left to roam freely in the streets to survive on food scraps and wastes. However, for commuters and the municipal authorities, her presence is an eyesore, often creating traffic disruptions and pedestrian safety risks. Today, she is one of the 25 cattle housed at this 17-acre shelter in Dobshari Gewog, where she has been living for months. According to Gewog officials, at least 10 stray animals were brought to the shelter, with some owners releasing them after paying 500 ngultrum penalty. དང་པ་འདི་འབད་བ་ཅིན་ང་བཅས་ར་གི་ལོ་ཐོག་ལུ་གནོད་པ། We decided to collect the stray animals on three reasons. Firstly, the animals attack farms and fields of other farmers. Secondly, they obstruct the ever-growing traffic. And finally, the animal attack pedestrians. In one severe case, a stray animal attacked a person. ག་རི་གི་རླུང་འཁོར་གྱི་ལམ་བདའ་འཐེན་སྦེ་ཨ་ནི་སྦེ་སྡོད་ནི་དེ་གིས་སྦེ་ཏེ་དེ་གི་དཀའ་ངལ་ཐོནམ་མས་ཟེར། ར་གི་གཡུས་ཚན་ནང་ལུ་ཏེ་ནོར་བཞག་ས་འདི་བཙུགས་འབད་ཞིནམ་ད་ཨ་ནཱ་ལས་དཀའ་ངལ་འདི། After we started catching the stray animals and put them in the shelter, a lot of the issues have been solved. We organized a meeting to raise awareness about the shelter's purpose and informed owners about the penalties. Since then, stray animals issues have significantly decreased. ཕའིན་འདི་ཚུ་ཨ་ནི་སྦེ་ཕོག་པས་ཨ་ནི་སྦེ་ཕོག་པས་ཟེར་ཁོང་ལུ་གོ་བ་བརྡ་སྤྲོད་འདི་ཚུ་མ་བཏུབ་བཏུབ་སྦེ་སྤྲོད་ཅི་ལགས། The Gewog recently hired a caretaker to manage the animals at the shelter. However, the Gewog is urging owners to reclaim their animals as the number of stray animals is continuing to grow. Currently, the Gewog relies on in-kind donations from the public to feed the animals. Since I joined here as a caretaker, I released five cattle. The municipal brought six cattle at a time earlier this week, and three were released the same night and two were taken the next morning. But no one came to claim the ox from that group. So there are 28 cattle in the shelter today. ཏེ་མ་པ་ང་བཅས་ར་གི་ཚུལ་ཁྲིམས་དང་འཁྲིལ་བ་ཅིན། According to the law, if the owner doesn't come to claim the animal within 2 weeks, we are mandated to auction it. Options are slaughterhouses, animal welfare groups, and other interested farmers who wish to keep the animal. However, we use our Gewog's Facebook page calling for the owners to take their animal. Our last option is to auction them because it is becoming a challenge for us to manage them. ད་གོང་ཚད་འགྲན་བསྡུར་གྱི་ཐོག་ལས་བཙོང་ནི་ཟེར་མི་ཨ་ནི་ལགས། ནོར་སེམས་ཅན་འདི་ཚུ་ཏེ་མང་ཤོས་ཅིག་ར་སྦྱིན་བདག་མི་ཐོན་མས་ལགས། Most of the animals that we have in the shelter here weren't claimed by any owners. Few of the owners come to us complaining that it is time to let animals graze in the fields after the paddy harvest, but we have no choice than to follow the by-law all regulations. དུས་ཚོད་ཨ་ནེམ་ཅིག་ནང་ལུ་སེམས་ཅན་གཅིག་ཁར་ལས་ཕར་གཏོང་བཞག་ནི་གི་དུས་ཚོད་ཨིནམ་ཨ་ནི་བཟུམ་གྱི་ཉུང་ཤས་ཀྱིས། Authorities are also calling on livestock owners to take responsibility for their animals, to reduce stray issues and maintain the beauty of Paro town and its surrounding areas. For Namgay Wangchuk in Paro, Sonam Pem for BBS News. Countries at the COP29 summit in Azerbaijan adopted a $300 billion a year global finance target to help developing nations cope with impacts of climate change. However, many poorer nations have dismissed the agreement as insufficient. The agreement was meant to provide momentum for international efforts to curb global warming in a year destined to be the hottest on record. Decision contained in document CMA/2024L.22. Some delegates gave the deal a standing ovation in the COP29 plenary hall. Others criticized wealthy nations for not doing more. The agreement would provide 300 billion US dollars annually by 2035, boosting rich countries' previous commitment to provide 100 billion US dollars per year in climate finance by 2020. That earlier goal was met 2 years late in 2022 and expires in 2025. According to Reuters, the deal also lays the groundwork for next year's climate summit to be held in the Amazon rainforest of Brazil, where countries are meant to map out the next decade of climate action. Negotiations had been due to finish on Friday, but ran into overtime as representatives from nearly 200 countries struggled to reach consensus. Talks were interrupted on Saturday as some developing countries and island nations walked away in frustration. Nations have been seeking financing to deliver on the Paris Agreement goal of limiting global temperature rise to 1.5 degrees Celsius above pre-industrial levels, beyond which catastrophic climate impacts could occur. The agreement includes a broader goal of raising 1.3 trillion US dollars in climate finance annually by 2035, which would include funding from all public and private sources. The showdown over financing for developing countries comes in a year scientists predict will be the hottest on record. Climate woes are stacking up, with widespread flooding killing thousands across Africa, deadly landslides burying villages in Asia, and drought in South America shrinking rivers. Samten Dolkar, BBS News. A reminder of the headlines now. ACC imposes 7 million ngultrum as penalty for late and non-asset declarants last year. Dorokha residents of Samtse facing persistent fuel and LPG shortages. And countries at COP29 adopt 300 billion US dollars per year climate fund to help developing nations cope with impacts of climate change. In the weather forecast from the NCHM, partly to mostly cloudy weather is expected over the country, with light rain over a few places in southwest parts of the country during the next 3 days. That is all from the newsroom. For more details and updates, visit bbs.bt and our social media pages. Thank you for joining us. Take care and bye-bye. སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་ཡོངས་ཕྱུག། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའི་བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ་ཁྱོད་ར་ཚར་ཅིག་ལྟ་ཤིག། བསོད་ནམས་ཡེ་ཤེས། ཁྱོད་ག་ལས་ད་རྩིགཔ་ཟ་སྨོ་ད་ལྟོ། ག་ཅི་སྦེ་རྩིགཔ་ཟ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ལས་བཏོན་ཅི་གེ་ཟེར་གདོང་ཙམ་ཅིག་ལས་མི་ཐོན། མ་དགའ། མ་དགའ་མ་དགའ། ཁྱེད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲངས། སྡོད། ལེགས་སྐྱིད་དབང་མོ། 52 ལོ། མིན་འདུག་མས་ཁྱོད། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའི། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཤིག་གསང་བ་འདི། གསང་བ་ཟེར་ག་ནི་ཡང་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིཔ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རིས་ང་གིས་རྫོང་ཁའི་སྐུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་ བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀརའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་སྐུགས་འདི་80་འདི་ཐོབ་ར་ཐོབ་མས། Not all tissues are same. One brand offers complete luxury and great value. It's the Paseo, free from optical brightening agents and further treated with high temperature. Paseo's tissues are truly hygienic and suitable for all skin types. Made with 100% pure pulp and certified fibers, Paseo's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious, and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo la parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. Welcome to Bhutan This Week, our weekly news magazine program with me, Karma Samten Wangda. Our top stories this week. His Majesty graces opening of the second session of the fourth Parliament. Cabinet approves extension of service period required for lump sum pension withdrawal from 20 to 23 years. And nationwide NCD screening program begins across the country. His Majesty the King graced the opening of the second session of the fourth Parliament on 14th November. Members of the royal family accompanied His Majesty the King. His Majesty the King was received in a traditional Chibdre procession by the Prime Minister, the National Assembly Speaker, the National Council Chairperson, the opposition leader, and members of the parliament. On behalf of the parliamentarians, the Speaker expressed his gratitude to His Majesty the King for gracing the Bhutan Innovation Forum, granting royal audiences to the Bhutanese communities in Australia, and launching the Gyalsung program. དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ལས་འགུལ་འདི་དམིགས་ཡུལ་དང་དམིགས་དོན་ཚུ་མཐའ་འཁོར་གནས་སྟངས་ཉེན་སྲུང་འབད་ནི་དང་ཚོང་འབྲེལ་དཔལ་འབྱོར་ཡུན་བརྟན་གྱི་དོན་ལུ། His Majesty's vision for the Gelephu Mindfulness City project has been internationally applauded for championing environmental protection alongside business and economic sustainability. For this, His Majesty has been named one of Time's 100 Climate Leaders for 2024. The Parliament of Bhutan extends its heartfelt congratulations. དགའ་བདེ་དང་སྤྲོ་གསུམ་གྱི་སྒོ་ལས་བཀྲ་ཤིས་བདེ་ལེགས་བརྒྱུད་དེ་ཕུལ་ཡི་ཟེར་ཞུ་ནི། The Speaker also thanked the Prime Minister for his foreign visits and engagements with international development partners to strengthen existing collaborations and explore new opportunities. He also expressed gratitude to His Holiness the Je Khenpo and religious communities for conducting rituals for the peace, harmony, and prosperity of the country. In this session, the National Assembly will discuss three bills and several review reports. Relevant ministers will also report on the motions and resolutions that were adopted during the previous session. In a joint sitting, the Public Accounts Committee will present its performance audit report on State Mining Corporation Limited. The session will conclude on the 11th of December. With camera person Kinga Jurmi, this is Deki Lhazom for BBS News. His Majesty the King graced the groundbreaking ceremony of the Gelephu Chöde, which will be a significant spiritual and cultural landmark in the Gelephu Mindfulness City. The ceremony, held on 17th November, was presided over by the Düedjig Lopen of the Zhung Dratshang. Constructed as a royal project, the Chöde will be a centerpiece of the Gelephu Mindfulness City. Built on 108 acres of land at Dawathang in Chusegang, the design of the structure, measuring 108 meters by 108 meters with a height of 45 meters, is based on the Jarong Khashor Stupa. The original Jarong Khashor Stupa, believed to be the Boudhanath Stupa in Kathmandu, is linked to Guru Padmasambhava and holds immense spiritual significance. In Buddhist tradition, the construction of such a stupa is regarded as an act of unparalleled merit, with its structure described in scriptures as a gathering place of Buddhas and Bodhisattvas of the 10 directions. The construction will involve local masons and craftsmen, with stone as the primary material to ensure that traditional Bhutanese craftsmanship is preserved. The project is led by Kaja Design Associates. In addition to the groundbreaking ceremony of the Chöde, His Majesty also graced the installation of Tsachu Pumte for two key projects in Gelephu. Gelephu Dzong, to be constructed at Phulari in Samtheling, draws inspiration from the historic Rinpung Dzong. It is intended to be among the iconic structures in the landscape of the Gelephu Mindfulness City, embodying Bhutan's cultural and architectural heritage. The Gelephu School, located in the core town, will be a day school catering to students from pre-primary to class 6. It will follow the Bhutan Baccalaureate curriculum licensed by the Druk Gyalpo's Institute, to be built under a foreign direct investment. While in Gelephu, His Majesty granted an audience to representatives of the local community. This is Kipchu for BBS News. His Majesty the King visited the Gyalsung Academies at Gebejing in Mongar and Pemathang in Samdrup Jongkhar on 16th November and met with the Gyalsups undergoing the training at these two academies. The inaugural Gyalsung training program began on 5th September and will conclude on December 3. It is being held concurrently at Gebejing in Mongar, Pemathang in Samdrup Jongkhar, Jamtsoling in Samtse and Khotokha in Wangdue Phodrang. The historic first cohort of Gyalsups are pioneers of a transformative journey, as Bhutan establishes its national service and pave the way for generations to come. And on 18th November, His Majesty the King visited the Gyalsung Academies at Jamsuling in Samtse and Khotokha in Wangdue Phodrang, where His Majesty met with the Gyalsups of the inaugural Gyalsung training program. Announced on the 112th National Day of Bhutan in 2019, Gyalsung, Bhutan's national service, is a visionary initiative to empower Bhutanese youth and engage them in nation building. The program aims to enhance the security, peace, unity, harmony, and sovereignty of the nation by enabling youth to realize their potential and become productive citizens dedicated to the service of the Tsawa Sum. Her Majesty Queen Mother Dorji Wangmo Wangchuck graced the Salang Tendre, or the groundbreaking ceremony of the renovation of the Druk Thinley Gang Lhakhang at Tobesa Gewog in Punakha on 17th November. His Serene Highness Berotsana Rinpoche Ngawang Jigme Jigten Wangchuck presided over the ceremony. Her Royal Highness Princess Sonam Dechen Wangchuck was also present at the ceremony. The monastery is believed to have been founded by Lam Ngawang Chogyal in the 15th century and was later upgraded. However, it was damaged by fire and was renovated by the residents. The Lam of the monastery says that during Zhabdrung's time, the central monastic body spent a night at the Lhakhang during the annual Tsultap. Even today, the central monastic body holds a night at the Lhakhang before proceeding to its winter residence in Punakha. Renovation works of the monastery will be carried out in the second financial year of the 13th five-year plan, spending around 20 million ngultrum. This monastery may look new from the outside, but its structures have developed cracks from an earthquake a few years ago. I have already informed the district administration about this. Additionally, accommodating the central monastic body has been extremely difficult due to limited space. The monastery will now be expanded to provide enough room for the entire central monastic body and to support its traditional practices. An official from the central monastic body said that a guest house will be renovated in the same financial year. There are also plans to construct a drasha or hostel for monks in the third financial year. For Changa Dorji in Punakha, this is Namgay Dem, BBS News. The Cabinet has approved an extension of the required service period for government employees to qualify for lump sum pension withdrawals, raising it from 20 to 23 years. The Finance Ministry has been instructed to implement this change immediately and conduct a comprehensive review of existing pension rules and regulations. The Royal Civil Service Commission proposed a revision to the pension rules in August this year. Under the current system, government employees become eligible for a pension after 20 years of service, provided they retire as per civil service rules. The National Pension and Provident Fund offers two types of benefits, pension and provident fund. A pension provides monthly income to qualified members who have contributed for at least 10 years and have retired at the designated retirement age. In contrast, the Provident Fund is a one-time lump sum payment that includes total Provident Fund contributions and accumulated earnings. At present, employees who exceed 20 years of service are only eligible for the Provident Fund upon retirement, and they receive the pension as a monthly payment. However, those who retire before reaching 20 years of service are entitled to both pension and Provident Fund amounts. With the new extension from 20 to 23 years, civil servants will now have an additional 3 years to contribute to their pension fund, which could result in a larger accumulation in their retirement accounts. This change could also encourage employees to remain in service for a longer period. The National Pension and Provident Fund has yet to comment on the policy change, as they have not received official correspondence from the Finance Ministry. Samten Dolkar, BBS News. The Druk Green Power Corporation and Tata Power Company, one of India's largest integrated power companies, comes together to develop 4,500 megawatt of hydropower and 500 megawatt of solar power on 19th November. The hydropower projects include Dorjilung, Kongri Reservoir, Jeri Pumped Storage and Chamkharchhu 4, along with 500 megawatt of solar power projects. Of the estimated 500 billion ngultrum for the project, Tata Company is expected to contribute around 50 billion ngultrum in equity, while DGPC is projected to contribute around 80 billion ngultrum. The remaining amount will be financed through loans. The agreement also included advancing the 600 megawatt Kholongchhu hydropower project. A power sale agreement for the 32 megawatt Yonggichhu project was also finalized. The project aims to transform Bhutan's renewable energy landscape. The partnership also marked the ceremonial first blast at Kholongchhu, symbolizing the commencement of construction activities. Kholongchhu is the first project that we'll take up, 600 megawatts. We'll start this year itself. Today we took the first blast. Next year we will start the 1,125 megawatt Dorjilung project, which is between Autsho and Kurizampa. Then we are also doing the DPR for the Jeri Gongri pump storage and also the 364 megawatt Chamkharchhu project next to Bumthang. So total 4,600 megawatt we will do together with Tata Power. The opposition leader has urged the Royal Civil Service Commission to urgently address the shortage of experienced civil servants due to high attrition. In a letter, the OL raised concerns over slow progress in implementing planned initiatives and delays in public service delivery across all sectors. He recommended faster recruitment, a stronger civil service, and refining the performance assessment system to promote professional commitment with humane values at its core. According to the opposition leader, during his field visits to constituencies and districts, local government leaders have expressed concerns about staff shortages across all local government agencies. He also said that high attrition rate and retirement of experienced professionals at the central level could derail the ambitious goals of the 13th Five-Year Plan. In the letter, the opposition leader highlighted other emerging issues in the civil service, such as unclear leadership for national planning, poor coordination of planning and budgeting, and confusion in reporting and monitoring national plans and progress. According to the opposition leader, these issues might have resulted from the recent agency consolidation reforms, which were meant to improve governance and service delivery but have not yet achieved the intended results. Furthermore, the OL stated issues related to forced ranking system in the performance assessment system, saying that the parliament submitted it to be removed owing to the risk of harming work ambience and professional relationships among colleagues. According to the OL, the parliament also recommended and endorsed doubling budget allocation to 4.9 billion ngultrum to enhance human resource development in the 13th Five-Year Plan. According to the RCSC's consolidated report 2019 to 2024, over 11,500 civil servants left the civil service between 2019 and 2023. The report states that the most of the civil servants left their jobs through voluntary resignation, superannuation, and due to contract completion, among others. Currently, there are over 29,000 civil servants in the country. Kinzang Lhaden, BBS News. The country imported more than 200 vehicles in September alone after lifting the vehicle import moratorium in August this year. Of this, 130 were passenger cars, including electric vehicles. According to the Finance Ministry, this is a significant rebound. From January to August this year, during the vehicle moratorium, more than 730 vehicles were imported, averaging 92 vehicles per month. Of these, more than 500 were buses, utility vehicles, special purpose vehicles and trucks, which were exempted from the moratorium. The remaining were passenger vehicles, including electric vehicles, where the numbers remained relatively low. The Finance Ministry said This increase in passenger vehicle imports following the lifting of moratorium suggests a rising consumer confidence and renewed enthusiasm in the market, signaling a promising recovery and growth potential. However, the ministry added monitoring trends in the subsequent months will be crucial. Earlier, when the vehicle moratorium was lifted, the government announced the plans to increase registration fees, with potentially higher fees for vehicles registered in Thimphu Thromde. Vehicles from other districts traveling to Thimphu were also subjected to toll fees beyond a certain point. The Finance Ministry said it is awaiting response to these changes from the Cabinet Secretariat. Meanwhile, the Bhutan Construction and Transport Authority, who is leading policy changes regarding the registration fees, told BBS that it is expected to get ready by the end of December. Despite the increase in vehicle import in September this year, the country's foreign currency reserve for the same month is reported to have increased to around 606 million US dollars, up from a little over 547 million US dollars in August. For Samten Dolkar, this is Kipchu for BBS News. The nationwide non-communicable diseases or NCD screening program began across the country on 14th November. The 3-week program will operate from more than 1,500 screening stations. According to the National Health Survey 2023, 70% of the deaths in the country are due to NCDs. Therefore, screening and early detection are crucial to saving lives and reducing the burden of these diseases. In Thimphu, the program begins from Tashichhodzong, where monks were screened. They underwent blood pressure checks, blood glucose test for diabetes, and screenings for overweight and obesity. Health officials say monks, despite their disciplined lifestyle, are increasingly at risk of non-communicable diseases. They include conditions like cardiovascular diseases, diabetes, chronic respiratory diseases, and cancers. NCDs are often linked to lifestyle factors such as poor diet, lack of physical activity, smoking, and excessive alcohol use. སྨན་ཁང་ནང་འགྱོ་སྦེ་བརྟག་དཔྱད་འབད་བ་ཅིན་ཆ་ཚང་ཐོབ་མི་ཚུགས་པས་ལགས། If we go to the hospital, we are unable to receive all necessary services. This is because we need to check for different types of diseases and we cannot access all the services like we did today. The screening program has benefited us greatly. Monks living in the Datsa have many religious duties, so they do not have time for regular checkups. འབད་ད་རེས་ཨ་ནི་བཟུམ་གྱི་གོ་སྐབས་གནང་སྦེ་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་བྱུང་ཡི་ཟེར། Through this program, the people will understand, people will know that whether they have this type of disease or not. And through that, they will be able to understand what type of medication they have to do, how they have to undergo their physical exercises, and what type of diet they have to consume. ནད་གཞི་འདི་བརྟག་དཔྱད་འབད་བ་ལུ། If we go to the hospital for such medical checkups on our own, it takes time and adds extra expenses. So I found it very convenient that they provided these checkup services near our Punakha Dzong. The health minister said the increasing rates of high blood pressure and elevated blood sugar among adults is a serious national concern. ཁྲག་ཤུགས་ཀྱི་ནད་གཞི་ཡོད་མི་བརྒྱ་ཆ་62་དེ་ཅིག་གིས་ཁོང་ར་ལུ་ཉེན་ཁ་དེ་ཏོག་ཏོ། Putting it into a numbers perspective, most alarmingly, 62% of adults with high blood pressure and nearly 60% with elevated blood glucose levels are unaware of their conditions, putting them at significant risk of complications. ཤེསཔ་འགྱོ་ཞིནམ་དེ་ལས་སྨན་བཅོས་དེ་ཚུ་ཕུལ་ཨ་ནི་འབད་དགོཔ་དེ་ཁག་ཆེ་ཟེར། The minister and Tshoki Lopen also launched the Dratshang Health Coordinator's Guidebook. The book talks about NCDs prevention and control methods. This book is mainly for the health coordinators, mainly to give an advocacy and to educate and to build a capacity among themselves. And even when they have a knowledge on the non-communicable disease, so maybe in the communities also, they can reach. The ministry aims to screen nearly 300,000 people who are over 18 years of age. Testing for non-communicable diseases is vital for early detection, effective treatment, and better quality of life. For Karma Wangdi, this is Tanden Phuntsho for BBS News. Well, that's all we have for this week. Until next time, take care and thank you for joining us. སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་ཡོངས་ཕྱུག། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའེ། བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ། ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལས་ད་རྩིགཔ་ཟ་སྨོ་ད་ལྟོ། ག་ཅི་སྦེ་རྩིགཔ་ཟ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ལས་བཏོན་ཅི་གེ་ཟེར་གདོང་པ་རྐྱངམ་ཅིག་ལས་མི་སྟོན། མ་དགའ། མ་དགའ་མ་དགའ། ཁྱེད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲང་སྡོད། ལེགས་སྐྱིད་དབང་མོ། 52 ལོ། མིན་འདུག་མས་ཁྱོད། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའེ། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཁྱོད་གསང་བ་འདི། གསང་བ་ཟེར་ག་ནི་ཡང་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིཔ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རིས་ང་གིས་རྫོང་ཁའི་སྐུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀརའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་སྐུ་འདི་80འདི་ཐོབ་ར་ཐོབ་མས། Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Pasio is dedicated to enhancing the daily experiences and personal well-being of our consumers. It is one of the world's leading paper brands, Pasio is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. ཨོ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཙོག་སྡོད་ཤིག། ཡ། ད་ལྟོ་ངེའི་ལག་པར་ཡོད་མི་འདི་ག་ཅི་ཨིན་ན་ཁྱེད་ཀྱིས་ཤེས་ག། མ་ཤེས་པ་ཅིན་ཊ་རའི་ཡལ་ཨེག་ཛམ་གྱི་གྲུབ་འབྲས་འདི་ད་རིས་ང་ཁྱེད་ཚུ་ལུ་བྱིན་གེ་སྨ་རེ། བཏུབ་གོ་ཤིག། ཡ་ཡ། དེ་སྦེ་ཨིན་པ་ཅིན་དང་པ་ར་སངས་ཡོངས་ཕྱུག། 65། བདེ་སྐྱིད། 72། བསོད་ནམས་ཡེ་ཤེས། ཝའི་བསོད་ནམས་ཡེ་ཤེས། ག་དེ་སྦེ་སྨོ་ཏེ་ཁྱོད་ཀྱི་འདི། དཔེ་ཆ་ལྟ་ནི་ར་མེདཔ་ཅིག་མེན་ན། ཨ་ནཱ་སྐུ་ཁྱོད་ཀྱིས་ང་ལས་མ་ཐོབ་པས་ཏེ། ཡ་ཁྱོད་ར་ཚར་ཅིག་ལྟ། བསོད་ནམས་ཡེ་ཤེས། ཁྱོད་ག་ལས་ལྟ་བཙུགས་དོ་སྨོ་ད་ལྟོ། ག་ཅི་སྦེ་བཙུགས་དོ་སྨོ་ཟེར་ཁྱོད། དཔེ་ཆ་རང་གིས་ལྟ་དོ་མེན། སྐུ་ག་དེ་སྦེ་ལེགས་ཤོམ་ཐོན་ནི། ངེའི་ཧེམ་ཅུང་ནང་ལས་བཏོན་ཅི་གེ་ཟེར་གདོང་པ་ཙམ་ཅིག་ལས་མི་སྟོན། མ་དགའ། མ་དགའ་མ་དགའ། ཁྱོད་ཚུ་མ་དགའ། དེ་བ་འདི་གཞུང་གི་ཆོས་རྒྱུགས་ཀྱི་དོན་ལས་བཅའ་སྒྲིག་རྐྱབ་ཤིག། དཔེ་ཆ་རྩ་འགེངས་ཏེ་ལྟཝ་དྲང་སྡོད། ལེགས་སྐྱིད་དབང་མོ། 52 ལོ། མིན་འདུག་མས་ཁྱོད། དཔེ་ཆ་རྩ་འགེངས་ལྟ་དགོ་གོ། ད་འབདན་ང་བཅས་སློབ་ཁང་ནང་ལས་ཨང་དང་པ་ག་གིས་ཐོབ་ནུག་གོ་ཟེར་བ་ཅིན་ནིང་རྒྱལ་གྱིས་ཐོབ་ནུག། ནིང་རྒྱལ་གྱིས་སྐུ་ག་དེམ་ཅིག་ཐོབ་ནུག་གོ་ཟེར་བ་ཅིན་98། བཀྲ་ཤིས་བདེ་ལེགས་ཡོད་སྨ་རེ། བཀའ་དྲིན་ཆེ་ལགས། ཏེ་ལྟོ་ཡ་མ་པ་ནིང་རྒྱལ། ཁྱོད་ར་གནམ་མེད་ས་མེད་རྫོང་ཁ་ལུ་ལཱ་ཁག་རྐྱབ་མི་ཅིག་ཨིན་ཏེ། ཁོང་འདི་ཚུ་ར་འབད་རུང་རྫོང་ཁ་འདི་ལཱ་ཁག་འདུག་མི་ཤེས་པས་ཟེར་ར་སྡོདཔ་མས། ཝའི། ཁྱོད་ལུ་གསང་བ་ཅིག་ཡོདཔ་ཅིག་མེན་ན། ཚར་གཅིག་ཨ་ནཱ་ཆ་རོགས་ཚུ་གི་གདོང་ཁར་སླབ་ད་ཁྱོད་གསང་བ་འདི། གསང་བ་ཟེར་ག་ནི་མེད་ལགས། དང་པ་ར་སློབ་དཔོན་མཆོག་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན། གཉིས་པ་ངེའི་ཕམ་གཉིས་ཀྱིས་ཨེ་ཌུ་ཀེར་སི་ཀིལ་མེམ་བར་ཤིཔ་འདི་ཉོ་མ་གནངམ་འདྲཝ་ཅིག་འབད་བ་ཅིན་ད་རིས་ང་གིས་རྫོང་ཁའི་སྐུ་98འདི་ཐོབ་མ་ཚུགས་ཚུགས་འོང་ཟེར་ཞུ་ནི་ཨིན་ལགས། དེ་ཚེ་ཨ་ནེམ་ཅིག་ཁར་ང་ལུ་ཕན་ཐོགས་ཤོས་འདི་ར་ཨེ་ཌུ་ཀེར་སི་ཀིལ་འདི་ཨིན། ག་ཅི་སྦེ་ཟེར་བ་ཅིན་ཨེ་ཌུ་ཀེར་སི་ཀིལ་འདི་ནང་ང་བཅས་སློབ་རིམ་དྲུག་པའི་སློབ་ཕྲུག་ཚུ་གི་དོན་ལུ་རྫོང་ཁ་ཆོས་ཚན་དང་འབྲེལ་བའི་དྲི་བ་དང་ལན་ཚུ་ཧ་གོ་འཇམ་ཏོང་ཏོ་སྦེ་བཟོ་སྟེ་འདུག་ཟེར་ཞུ་ནི་ཨིན་ལགས། ཁྱེད་ཆ་རོགས་ཚུ་གིས་ཨེ་ཌུ་ཀེར་སི་ཀིལ་འདི་ཕབ་ལེན་འབད་དེ་ལག་ལེན་འཐབ་གནང་ཟེར་ཞུ་ནི་ཨིན་ལགས། ཨ་པ། ང་ད་རིས་པི་ཛ་དང་བར་གར་མི་དགོ། དེ་འབདཝ་ད་ཨེ་ཌུ་ཀེར་སི་ཀིལ་ཨེཔ་འདི་སབ་སི་ཀརའིབ་འབད་གནང་མས། དེ་ནང་ང་བཅས་སློབ་རིམ་དྲུག་པའི་རྫོང་ཁ་གི་དྲི་བ་དང་ལན་ཚུ་འཇམ་ཏོང་ཏོ་སྦེ་རྐྱབ་སྟེ་འདུག་ལོ། དེ་ལས་འབདན་དུས་ཅི་ང་གིས་རྫོང་ཁ་གི་སྐུ་འདི་80འདི་ཐོབ་ར་ཐོབ་མས། Not all tissues are same. One brand offers complete luxury and great value. It's the Pasio, free from optical brightening agents and further treated with high temperature. Pasio's tissues are truly hygienic and suitable for all skin types. Made with 100% pure pulp and certified fibers, Pasio's tissues are naturally soft and pure. Layered and edge embossed for extra strength without compromising softness. Comprising the three piles tissues and dermatologically tested layers, this tissue offers gentle, luxurious and fragrance-free usage experience, ensuring the utmost satisfaction in quality and performance. Effective in absorbing oil from foods or cleaning up spills with its waterlock technology for superb absorbency. As an innovative brand, Paseo is dedicated to enhancing the daily experiences and personal well-being of our consumers. It is one of the world's leading paper brands. Paseo is always the first choice of consumers. You can really feel the quality, and now you can get that from Bida Enterprise, located just opposite to Pema Secretariat's office. Grab yours for luxury experience and healthy lifestyle from Bida Enterprise. The Bhutan Construction and Transport Authority will be conducting 2 days induction program on 9th and 10th of December 2024 for Bhutanese who aspire to be a construction contractor. For more details, please visit www.bcta.gov.bt. Kuzuzangpo parents and school students, Yangma Winter Coaching is conducting an intensive winter academic coaching for classes 8, 10 and 12 from December 23rd, 2024 till January 25th, 2025. Our coaching program has reasonable fee structure in subjects of your choice. Also, we allocate only small class size numbers of 30 in each class to cater one-to-one support by teachers, making learning as key goals of our students. We will conduct progress tests and quizzes. We have best coaching location in the heart of Thimphu at Fiti, opposite to YDF, with well-facilitated facilities such as free Wi-Fi, heating systems, and everything a classroom needs. Come and join this well-designed winter coaching conducted by Yangma Consultancy Services. To register and secure your seats now, contact them at following numbers or visit their Facebook page at Yangma Consultancy Services. ཡུལ་ས་ཆུ་ལུ་ལོག་དགོ་པས། ལོག་མཇལ་བའི་སྨོན་ལམ་བཏབ་སྨ་རེ། ལོ་དུ་ཅིག་ག་ན་སང་ཕོད་ཀྱི་ཞེ་ཕོད་ང་ད་གོང་ལས་ཡང་ཞེ་ཧ་ཡང་མཇལ་ཆེན་དོ་རུང་མཇལ་ཞེ་ཡང་ཡང་མཇལ་བའི་སྨོན་ལམ་ཞུ་ཟེར་ད་ཨ་ནེམ་ཅིག་སྦེ་མཇུག་བསྡུ་དགོ་པས། སྨོན་ཚིག་དང་བཅས་པ་སྦེ། ལགས་སོ། ད་ད་ཅི་